རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལོག་སྟེ་ར་ཏེ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རིས་ཀྱི་རྒྱང་མཐོང་གི་ལས་རིམ་འགོ་བཙུགསཔ་དང་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ་ཟེར་ཞུ་ནི། འཕྲོ་མཐུད་དེ་གིས་སྦེ་གནམ་བཟང་ངན་དང་དེ་བཟུམ་སྦེ་ཏེ་གཟའ་སྐར་བཟང་ངན་གྱི་སྐོར་ལས་གཞན་མི་རྒྱང་མཐོང་གི་ཏེ་ལས་རིམ་འདི་ཚུ་འཕྲོ་མཐུད་དེ་གིས་སྦེ་དངོས་གསལ་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་ལགས། ད་ལྟོ་གི་གནས་ཚུལ་རྒྱང་བསྒྲགས་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་ར་དངུལ་འབྲེལ་གྱི་གཡོ་སྒྱུ་160་མ་ལངམ་ཅིག་སྙན་ཞུ་འབད་ཡོདཔ་ད་དུས་ཅི་ཟླཝ་5་གི་ནང་འཁོད་ར་སྙན་ཞུ་80་འབད་ཡོདཔ་ལས་དབང་འཛིན་ཚུ་གིས་ཏེ་གནད་དོན་འདི་གི་སྐོར་ལས་ཚ་གྱང་ཡོདཔ་སྦེ་བཤདཔ་ཨིན་མས། ན་ཧིང་ཐིམ་ཕུག་གི་འགག་སྡེ་ལུ་དངུལ་འབྲེལ་གཡོ་སྒྱུ་བསྡོམས་ཀྱིས་དངུལ་ཀྲམ་ས་ཡ་22་ལྷགཔ་ཅིག་འབད་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ད་འགག་སྡེ་གིས་དངུལ་ཀྲམ་ས་ཡ་10་ལྷགཔ་ཅིག་ལོག་ཐོབ་ནུག། ཏེ་དུས་ཅི་ད་ལྟོ་ཚུན་གྱི་ནང་འཁོད་དངུལ་ཀྲམ་ས་ཡ་4་ལྷགཔ་ཅིག་དངུལ་འབྲེལ་གྱི་གཡོ་སྒྱུ་ནང་ཤོར་ཡོདཔ་སྦེ་སྙན་ཞུ་འབད་ས་ལས་དབང་འཛིན་ཚུ་གིས་དངུལ་ཀྲམ་ས་ཡ་82་དེ་ཅིག་ལོག་ཐོབ་ཚུགས་ཏེ་ཡོདཔ་སྦེ་བཤད་ཅི། དངུལ་འབྲེལ་གྱི་གཡོ་སྒྱུ་མང་ཤོས་ཅིག་ཁྱིམ་སྟོངམ་ཡོད་པའི་ཤོབ་རྐྱབ་སྟེ་མི་སྡེ་བརྡ་བརྒྱུད་ནང་ལས་ཕར་བཙུགས་མི་དང་མ་དངུལ་བརྗེ་སོར་གྱི་ཚོང་ལཱ་འབད་མི་དེ་ལས་མ་རྩ་བཙུགས་ནིའི་གོ་སྐབས་ཡོད་པའི་སྐོར་ལས་དང་རྒྱན་ཤོག་རྒྱལ་ཡོད་པའི་སྐོར་ལས་མགུ་སྐོར་རྐྱབ་མི་ཚུ་ཐོན་དོ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་དངུལ་འབྲེལ་གྱི་གཡོ་སྒྱུ་མང་སུ་ཅིག་པི་ར་མིཌ་སི་ཀིམ་ཟེར་མི་འདི་ཐོན་དོ་ཡོདཔ་ཨིན་མས། ཀིའུ་ནེཊ་ཟེར་མི་དངུལ་འབྲེལ་གཡོ་སྒྱུ་གི་ལཱ་འདི་ནང་མི་ཚུ་འཐུས་མི་སྦེ་འཛུལ་ནིའི་དོན་ལས་ད་རེས་ནངས་པ་འཐུས་ཉུང་ཤོས་ར་དངུལ་ཀྲམ་འབུམ་ཕྱེད་དང་བདུན་བཙུགས་བཅུག་དོ་ཡོདཔ་ཨིན་མས། ཏེ་བི་བི་སི་གནས་ཚུལ་ལས་ཁང་གི་རྩོམ་སྒྲིག་ཅིག་དང་འཁྲིལཝ་ད་རྒྱལ་ཁབ་ཧ་ལམ་ཅིག་ནང་ར་ཀིའུ་ནེཊ་ཟེར་མི་གི་ལཱ་འདི་གཡོ་སྒྱུ་ཨིནམ་སྦེ་ཉེས་འཛུགས་བཀོད་མི་ཐོན་ཡི་ཟེར་བཀོད་ནུག། མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་འདི་ཚུ་ནང་ལུ་ཏེ་མ་དངུལ་འབུམ་དྲུག་དང་50་དེ་ཅིག་བཙུགས་པ་ཅིན་ཏེ་ད་ཤུལ་ལས་འབུམ་ཁལ་སྦེ་ཐོབ་ཟེར་མི་ཚུ་འདི་ཏེ་གནམ་མེད་ས་མེད་ཀྱི་ཏེ་རྫུན་པ་ཨིནམ་བློ་ཏེ་བདེན་འཛིན་མེད་པའི་གི་བློ་ཨིནམ་འདི་ཏེ་འགོ་དང་འགོ་ལས་ར་ཧ་གོ་ཡི། ཨ་ནི་འབད་ནི་འདི་གིས་ཏེ་དེ་བཟུམ་གྱི་ཏེ་ལས་སྣ་འདི་ཚུ་ནང་ལུ་ཏེ་མ་དང་སྤུ་ལས་ར་བཅའ་མར་གཏོགས་མ་ད་ཟེར་ཞུ་ནི་ལགས། ཀིའུ་ནེཊ་འདི་རྒྱལ་ཁབ་ནང་སྤྱི་ལོ་2022་ལུ་ཉོ་སྤྱོད་ཉེན་སྲུང་ཡིག་ཚང་ཟེར་ད་རེས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀག་དམ་འབད་ཡོདཔ་ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཤད་མི་ནང་གནད་དོན་འདི་དང་འབྲེལ་བའི་གཡོ་སྒྱུ་ཚུ་ལོག་ཐོན་ཏེ་ཟེར་ཨིན་མས། ད་ང་བཅས་ར་མི་སེར་གྱི་ཁ་ཐུག་ལས་དེ་ནང་ལུ་བཅའ་མར་མ་གཏོགས་པ་ཅིན་ཏེ་ནི་གཡོ་སྒྱུ་གི་ལས་སྣ་ཚུ་ག་ར་ཉམས་རང་བཞིན་ཤུགས་ཀྱིས་སྦེ་ར་ཁོ་སྒོ་བསྡམས་ཏེ་སྦེ་ཡར་འགྱོ་ལགས། ཏེ་ང་བཅས་བཅའ་མར་གཏོགས་མི་ཡོདཔ་ད་ར་ཏེ་ཁོང་ཤུགས་ལངམ་མས་པ་ལགས། ཏེ་ད་རེས་ནངས་པ་ང་བཅས་ར་ཏི་རུ་ག་ར་ཏེ་འཇམ་ཏོང་ཏོ་སྦེ་མི་ཐོབ་པས་ཏེ་ལགས། འབྲུག་གི་ཉེས་འགེལ་ཁྲིམས་དེབ་ནང་གཡོ་སྒྱུ་དང་འབྲེལ་བའི་ལཱ་ཚུ་ལུ་ཉེས་ཁྲིམས་འདི་ཉེས་པ་ཡང་ཕྲ་ལས་འགོ་བཙུགས་རིན་གོང་དང་བསྟུན་པའི་བཙོན་ཁྲིམས་ཕོག་ཟེར་བཀོད་དེ་འདུག། བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་དངུལ་འབྲེལ་གཡོ་སྒྱུ་གི་ལཱ་འདི་ཚུ་བཀག་ཆ་འབད་ནིའི་དོན་ལས་འབྲེལ་ཡོད་དབང་འཛིན་ཚུ་གིས་ལཱ་ཚུ་འབད་དོ་ཟེར་བཤད་ཅི། ཏེ་མི་ག་ར་ཨིན་རུང་དངུལ་འབྲེལ་མགུ་སྐོར་ནང་མ་ཚུད་ནི་གི་དོན་ལས་མ་དངུལ་ཚུ་རོགས་ལུ་མ་བཏང་པའི་ཧེ་མ་དབྱེ་ཞིབ་ཚུ་འབད་དེ་གཟབ་གཟབ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་རྫོང་ཁག་བདག་སྐྱོང་གིས་ལོ་གཉིས་ཀྱི་ཧེ་མ་ལས་ནོར་ཕུང་ཁྲོམ་ཁ་ལུ་ཁྱིམ་ཚུ་རྐྱབ་ནི་གི་གནང་བ་བྱིན་ཏེ་ཡོད་རུང་མི་ཚུ་གིས་བཟོ་སྐྲུན་གྱི་ལཱ་ཚུ་སང་ཕོད་ལས་རྐྱངམ་ཅིག་འགོ་བཙུགས་ནི་ཨིན་མས། ཚོང་པ་ཚུ་གིས་བཟོ་སྐྲུན་གྱི་ལཱ་ཚུ་ཡང་དངུལ་འབྲེལ་གྱི་སྟབས་མ་བདེཝ་དང་ལམ་སྲོལ་གྱི་ཡིད་ཆེས་དང་བདེན་འཛིན་ཚུ་ལས་བརྟེན་ཏེ་སྦེ་ཕར་འགྱངས་རྐྱབ་བཞག་ནུག། ནོར་ཕུང་ཁྲོམ་འདི་ཆགས་ཏེ་ལོ་50་ལྷགཔ་ཅིག་ཡར་སོང་རུང་ད་རེས་ནངས་པ་ཡང་ཚོང་ཚུ་གནས་སྐབས་ཀྱི་ཁྱིམ་ནང་ལས་སྦེ་བཙོངམ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཁྱིམ་གསརཔ་རྐྱབ་ནིའི་གནང་བ་འདི་སྤྱི་ལོ་2022་ལས་གནང་ནུག། ས་ཡི་ཇོ་བདག་15་དེ་ཅིག་གིས་ཁྱིམ་ཚུ་དུས་ཅི་ལོ་མཇུག་བསྡུ་ཁམས་ལུ་གྲུབ་ཚུགས་པའི་རེ་བ་བསྐྱེད་དེ་ཡོདཔ་ཨིན་མས། མི་ག་ར་གིས་ནཱ་གི་ཁྱིམ་ཚུ་རྙིངམ་ཐལ་ཡོདཔ་ལས་བཅོ་ཁ་རྐྱབ་དགོ་པས་ཟེར་སླབ་མས། ང་བཅས་ཁྱིམ་ཚུ་སང་ཕོད་རྐྱབ་ནི་གི་རྩིས་ཨིན། མ་གཞི་ཁྱིམ་ཚུ་ཧ་སུ་ཅིག་སྦེ་རྐྱབ་དགོ་པས་ཨིན་རུང་ལོ་གཉིས་ཀྱི་རིང་ལོ་ན་ཕོག་ཆུ་ལས་འགོ་བཙུགས་མ་ཚུགས། ཁྱིམ་འདི་ག་ར་འདི་ག་ར་བ་ཀུ་ལེན་ཅིག་འབད་འབདཝ་ད་ལུ་ཏེ་ག་དེམ་ཅིག་སྦེ་སྟབས་མ་བདེཝ་འདི་མེད་ཁྱིམ་འདི་ཤུལ་བ་ནུག་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨ་ནི་ཚུ་འདི་ག་གིས་མ་ཐུབ་ཅིག་མེན་རུང་ད་འདི་མི་ངན་ཁ་འདི་གནམ་མེད་ས་མེད་སྦོམ་སྦེ་འདུག། བཅའ་དགོཔ་འདི་ངེས་གཏན་འདུག། ཁྱིམ་ཚུ་རྐྱབ་ནིའི་གནང་བ་ཐོབ་སྟེ་ཡོད། ཨིན་རུང་ལོ་ན་འབདཝ་ལས་ཁྱིམ་ལཱ་འགོ་བཙུགས་མ་ཚུགས། དེ་གུ་འགྲོ་འགྲུལ་བཀག་དམ་ཚུ་མཇུག་བསྡུ་བའི་ཤུལ་མི་ཚུ་ཡང་ཁྲོམ་ཁ་ལས་ཕར་ཡར་སོ་ཡི། རྩིས་ཀྱི་ཧོངས་ལས་ལོ་ན་འདི་ལེགས་ཤོམ་མེན་པའི་རྩིཝ་ལས་མི་ཚུ་གིས་ཡང་དེ་ལུ་ཡིད་ཆེས་དང་བདེན་འཛིན་བསྐྱེད་དེ་ཁྱིམ་ལཱ་ཚུ་འགོ་མ་བཙུགསཔ་ཨིན་མས། དེ་འབདཝ་ལས་ས་ཡི་ཇོ་བདག་ཚུ་ལུ་ཁྱིམ་ལཱ་ཚུ་སང་ཕོད་འགོ་བཙུགས་ནི་སྦེ་ཞག་དུས་ཕར་འཕུལ་ཐོབ་ནུག། ཏེ་ཁྲོམ་སྡེ་ཁག་གོང་འཕེལ་གྱི་ལས་རིམ་དང་འབྲེལ་སྒོམ་དར་རྒེད་འོག་བདག་སྐྱོང་གིས་ཆུ་བཀྲམ་སྤེལ་གྱི་ལས་འགུལ་གསརཔ་ཅིག་གྲུབ་ཡོདཔ་ཨིན་མས། ནོར་ཕུང་ཁྲོམ་འདི་རྙིངམ་ཅིག་ཨིན་རུང་གཞུང་ལམ་ཁར་ར་འབདཝ་ལས་ད་རེས་གོང་འཕེལ་འགྱོ་མི་དང་བསྟུན་ཧེང་སྐལ་ར་ཡར་རྒྱས་འགྱོ་ནིའི་འོས་འབབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཁང་དམར་སྟོད་ཀྱི་མི་སེར་ཚུ་ཁོང་གི་གཡུས་ཁ་ལུ་མཚོ་ཅིག་ཡོད་མི་འདི་སོར་ཆུད་འབད་ནི་གི་དོན་ལུ་ཡུན་རིངམོ་སྦེ་ར་སྒུག་པའི་གི་མཐའ་མ་དུས་ཅི་ཁོང་གི་རེ་བ་འདི་དངོས་སུ་སྦེ་གྲུབ་དོ་ཡོདཔ་ཨིན་མས། ཏེ་ད་རེས་མཚོ་སོར་ཆུད་འབད་ནི་གི་ལཱ་ཚུ་ཤུགས་ལང་དོ་ཡོདཔ་ལས་ཤུལ་མའི་གི་ཟླཝ་ནང་ལུ་མཇུག་བསྡུ་བའི་གི་རྩིས་རྐྱབ་ཨིན་མས། མི་སེར་ཚུ་གིས་འབད་བ་ཅིན་མཚོ་སོར་ཆུད་འབད་མི་དེ་གིས་ཁོང་གི་ཆུའི་རྐ་ལོག་ཐོབ་ནི་ཨིནམ་མ་ཚད་ཤུལ་ལས་ཆུ་ལངམ་སྦེ་འོང་ནི་གི་དོན་ལུ་ཡུན་བརྟན་གྱི་ཐབས་ལམ་བཟུམ་ཅིག་ཡང་འོང་ནི་མས་ཟེར་བཤད་ཅི། ཨ་ནི་འདི་ཁང་དམར་གཡུས་ཀྱི་ལྟག་ལུ་མཚོ་སོར་ཆུད་ཀྱི་ལས་འགུལ་འགོ་འདྲེན་འཐབ་ནིའི་དོན་ལུ་ས་ཆ་བསལ་ཡོད་མི་སྒོམ་ཆུ་ཕྱི་ལུ་ཟེར་ས་ཨིན། ཏེ་སྦོམ་ཆུང་རྐང་རྩེད་ཐང་བཟུམ་ཅིག་ཡོད་མི་མཚོ་དེ་ནང་ད་རེས་ཆརཔ་གི་ཆུ་འཁྱིལ་ནི་འགོ་བཙུགས་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་ལཱ་ཆོད་ལུ་བལྟ་སྟེ་གཡུས་ཁའི་མི་ཚུ་ཡང་མཚོ་སོར་ཆུད་འབད་ནི་གི་ལཱ་འདི་གྲུབ་འབྲས་ལེགས་ཤོམ་ཐོན་ནི་མས་ཟེར་བློ་བདེ་སྟེ་འདུག། མཚོ་ཨུ་ཐུ་ལྟ་བུ་ནི་བཟང་ཐུར་གེ་རང་། ར་རོ་ཚུ་བསལ་བའི་ཤུལ་ཉིནམ་དག་པ་ཅིག་ནང་ར་ཆརཔ་གི་ཆུ་འཁྱིལ་ནི་འགོ་བཙུགས་ཅི། དེ་གིས་ང་བཅས་ལུ་ལས་འགུལ་འདི་ཕན་ཐོགས་ཅན་ཅིག་སྦེ་འོང་ནི་ཨིན་པའི་བློ་སྟོབས་ཐོབ་ཅི། ང་བཅས་ཀྱིས་འབད་བ་ཅིན་གཞུང་གི་ལས་འགུལ་འདི་ནང་འགྲོ་སོང་བཏང་མི་འདི་བར་སྟོང་མི་འགྱོ་ཟེར་མནོཝ་མས། གནམ་མེད་ས་མེད་ཚོར་སྣང་བྱུང་མ་ལགས། མཚོ་ཆགས་པ་ཡིག་ཆུ་བ་ལ་ཡིག། ཧེ་མ་མཚོ་འདི་གི་སྐོར་ལས་གསུང་དང་ལོ་རྒྱུས་ཚུ་རྐྱངམ་ཅིག་གོཝ་མ་གཏོགས་མིག་གིས་མ་མཐོང་། ཏེ་ད་རེས་ས་གོ་འདི་བསལ་བའི་ཤུལ་ཆུ་འཁྱིལ་ས་མཐོང་ཅི། ཏེ་འདི་གིས་ང་བཅས་ཆ་ཁྱབ་མཚོ་འདི་སོར་ཆུད་འབད་དེ་ཆུ་མ་ཆག་པར་འོང་ནི་མས་ཟེར་བློ་བདེ། ནི་མུ་ཁའི་པག་ཏུ་གེ་ཏེ་ཆོ་དུ་ཨ་རང་མི་ན་ལ། ད་རེས་མཚོ་ནང་ཆུ་སྤར་ནི་གི་དོན་ལུ་མི་ཚུ་གིས་ས་གནས་དེ་ཁར་ཆུ་མཛོད་ཅིག་རྐྱབ་པའི་བསྒང་ཨིན་མས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་གནས་པའི་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་དེ་རྒྱ་གར་གཞུང་གིས་གནང་ནུག། མཚོ་དེ་སོར་ཆུད་འབད་ཚར་ཞིནམ་ལས་ཆུ་མཛོད་ནང་གི་ཆུ་དེ་ཞིང་ཆུ་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་50་དེ་ཅིག་ལུ་ཕན་ཐོགས་ནི་ཨིན་མས། ཨའི་ག་མི་གིལ་སུ་གཙོ་རང་ཧང་ཏེ་ཅ་ཡིག་ཐན་ཏེ་ནེ་ལ། ང་བཅས་ཀྱི་དམིགས་ཡུལ་གཙོ་བོ་ར་མཚོ་དེ་སོར་ཆུད་འབད་ནི་སྦེ་ཨིན། ཏེ་མགྱོགས་པ་ར་ང་བཅས་ཀྱི་གཡུས་ཁར་ཆུའི་རྐ་གཉིས་དེ་ཅིག་སོར་ཆུད་འབད་ཚུགས་པའི་ནུས་པ་འདུག། ཆུ་ལས་ཀ་གོ་སྐབས་ཐོབ་པ་ཅ་ཨ་ཞིམ་ཅ་ལ། གཡུས་ཁའི་མི་ཚུ་གིས་ཧེ་མ་ཡོད་མི་མཚོ་དེ་སྐམ་སོང་ནུག་ཟེར་བཤདཔ་ཨིན་རུང་ད་རེས་ཡོད་མི་མི་ག་གིས་ཡང་མཚོ་དེ་མ་མཐོངམ་ཨིན་མས། ཨིན་རུང་ས་ཆའི་གནས་སྟངས་ལུ་བལྟ་བ་ཅིན་ཧེ་མ་མཚོ་ཡོད་པའི་ཤུལ་བཟུམ་སྦེ་མཐོངམ་ཨིན་མས། ཏེ་ཆུ་མ་ལང་པའི་དཀའ་ངལ་མང་སུ་སྦེ་ཐོན་མི་དང་བསྟུན་མི་སེར་ཚུ་གིས་མཚོ་དེ་སོར་ཆུད་འབད་ནི་གི་རེ་བ་བསྐྱེདཔ་བསྐྱེད་ས་སྡོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལུ་འབད་བ་ཅིན་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་ཏེ་29་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལས་འབད་བརྩོན་འགྲུས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་9:36་ལས་འབད་བ་ཅིན་དུས་དབྱངས་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནག་རྩིས་རང་ཟླ་གསུམ་པའི་གི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་དོན་འགྲུབ་འབད་ནི་གཡང་ཁ་ཡོདཔ་ལས་བརྟེན་ས་གཞི་ཚུ་ཕྱི་ཁར་བཙོང་ནི་དང་རླུང་རྟ་འཕྱར་ནི་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། འབྲུག་གི་སྤྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་10་དང་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956་ལུ་European Broadcasting Union གིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18་ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་4་པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028་ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་4་པའི་ཚེས་1་ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་འདི་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནིའི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456་དང་77623456་དེ་ལས་771*800*1་དང་77227715་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་3་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒང་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12་སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྤྲེལ་ལོ་རང་ཟླ་3པའི་གི་གནམ་གང་སྤྱི་ཟླ་5པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་4པའི་ཚེས་1་སྤྱི་ཟླ་5པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་གྲལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་འགན་ཁུར་བའི་ཁྱད་ཚད་དང་ཁྱེར་གྱི་ཁ་གསལ་ཚུ་བཀོད་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་5པའི་སྤྱི་ཚེས་30་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་འགན་ཁུར་བའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲཤིས་དཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་nsomo@moit.gov.bt དེ་ལས་*2338620ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་171233700དེ་ལས་ཐད་ཀར་ཨང་5003གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡུད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02323111དང་ཐད་ཀར་ཨང་102126ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡིག་ཚང་ལས་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནིའི་ས་ཁོངས་ནང་ཚུད་མི་མི་སེར་དང་ཚོང་པ་ཚུ་དང་གཅིག་ཁར་ཕྱད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ཆོས་ཕྱོགས་ཀྱི་ལས་འགུལ་བརྒྱད་ལུ་བཀའ་ཤོག་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་ནང་ཏཱ་ར་ཡ་ན་གཞིས་ཚོགས་ཀྱིས་རྒྱབ་སྐྱོར་འབད་མི་ལཱ་ཚུ་གཟིགས་ཞིབ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་ས་ཁོངས་ནང་ཚུད་མི་མི་སེར་དང་ཚོང་པ་ཚུ་དང་གཅིག་ཁར་ཕྱད་གནང་ནི་གི་དོན་ལས་དགེ་ལེགས་ཕུག་ལུ་གཟིགས་ཞིབ་གནང་ནུག། ཏེ་མི་དབང་མཆོག་གིས་ཕྱག་ཞུ་སྟེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགོ་དཔོན་ཚུ་ཡང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱབ་སྐྱོར་བརྒྱུད་དེ་གནས་སྤོ་འགྱོ་མི་བཟའ་ཚང་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ཡོད་པའི་སྐོར་ལས་དང་གནས་སྤོ་འགྱོ་བའི་སྐབས་དཀའ་ངལ་དང་གདོང་ལེན་ཚུ་ག་ནི་ཡང་མེདཔ་སྦེ་བཟོ་ནི་གི་དོན་ལས་མི་སེར་ཚུ་དང་ཕྱད་གནང་ནུག། ད་རུང་མི་དབང་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ངོས་འཛིན་འབད་དེ་ཡོད་པའི་ས་ཁོངས་ལེ་ཤ་ཅིག་ནང་གཟིགས་ཞིབ་གནང་ཡོདཔ་ད་དེ་ཡང་དགེ་ལེགས་ཕུག་མཆོད་རྟེན་དང་དགེ་བསྙེན་ལྷ་ཁང་དེ་ལས་ཟ་ཁང་དང་གོལཕ་རྩེད་ཐང་རྐྱབ་ནི་གི་ས་གོ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་གཟའ་མིག་དམར་གྱི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཚུད་མི་ཆོས་ཕྱོགས་ཀྱི་ལས་འགུལ་བརྒྱད་ཀྱི་དོན་ལས་བཀའ་ཤོག་ཚུ་གནང་ཡོདཔ་ཨིན་མས། ཏེ་བཀའ་ཤོག་ཚུ་ཡང་ད་རིས་སེམས་རྟོགས་ཁ་རྫོང་ནང་སྦེ་རང་ལུགས་ཀྱི་རྟེན་འབྲེལ་བརྩིས་ཏེ་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་རྣམ་རྒྱལ་གྱིས་གཞུང་འབྲེལ་དུ་ཆོས་སྡེའི་འགོ་ཁྲིདཔ་ཚུ་ལུ་རྩིས་སྤྲོད་གནང་ནུག། རྒྱལ་པོའི་བཀའ་ཤོག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དང་ལམ་སྲོལ་དེ་ལས་ཆོས་དང་འབྲེལ་བའི་ལས་རིམ་སྦོམ་ཚུ་ལུ་ངོས་ལེན་གནང་ནི་གི་དོན་ལས་གཞུང་འབྲེལ་གྱི་བཀའ་རྒྱ་གནང་མི་ལུ་གོཝ་ཨིན། ཏེ་ད་རེས་ཀྱི་བཀའ་ཤོག་འདི་ཆོས་ཕྱོགས་ཀྱི་ལས་འགུལ་ཚུ་ངོས་འཛིན་དང་དབང་ཚད་གནང་མི་བཀའ་རྒྱ་རྩ་ཅན་ཅིག་ཨིན་མས། བཀའ་ཤོག་གནང་མི་ལས་འགུལ་ཁག་བརྒྱད་ཚུ་ཡང་དགེ་ལེགས་ཕུག་རྫོང་དང་བཀྲ་ཤིས་སྒོ་མང་མཆོད་རྟེན་བར་ཆད་ཀུན་སེལ་མཆོད་རྟེན་དང་གསང་སྔགས་རྡོ་རྗེ་ཕུར་པའི་ཞིབ་འཚོལ་ལྟེ་བ་ཀུར་ཀུ་ལེ་ལྟེ་བ་དང་སྐལ་བཟང་མདོ་སྔགས་བཤད་སྒྲུབ་གླིང་དེ་ལས་བཀའ་འགྱུར་དང་དགེ་བསྙེན་གནས་ཁང་བཞེངས་ནི་ཚུ་ཨིན་མས། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གིས་ཐུགས་ཀྱི་དགོངས་བཞེད་གནང་མི་དགེ་ལེགས་ཕུག་མཆོད་རྟེན་དང་གུ་རུ་སྣང་སྲིད་ཟིལ་གནོན་ལྷ་ཁང་བཞེངས་ནི་གི་ལས་འགུལ་གཉིསཔོ་འདི་མགྱོགས་པ་ར་འགོ་བཙུགས་ནི་ཨིན་མས། ད་རེས་ལས་འགུལ་རྩ་ཅན་10འདི་འགོ་བཙུགས་ནི་སྦེ་ཡོད་མི་དང་བསྟུན་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆོས་དང་ལམ་སྲོལ་དེ་ལས་དེང་སང་གི་རིག་གནས་དང་གནས་སྟངས་ཚུ་མཉམ་འབྲེལ་སྦེ་གནས་ཚུགས་པའི་ས་ཁོངས་ཅིག་ལུ་འགྱུར་དོ་ཡོདཔ་ཨིན་མས། དེ་བཟུམ་སྦེ་ལས་འགུལ་15ལྷགཔ་ཅིག་གྲ་སྒྲིག་འབད་བའི་བསྒང་ཡོདཔ་མ་ཚད་ད་རུང་གཞན་མི་འཆར་གཞི་ལེ་ཤ་ཅིག་མཐའ་དཔྱད་བཟོ་ཚར་བའི་ཤུལ་མ་ཁྲོམ་སྡེའི་དམིགས་ཡུལ་དང་འཁྲིལ་ཏེ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་ཧེ་མའི་ལོ་ཁལ་ལྷགཔ་ཅིག་གི་རིང་གྲོང་གསེབ་ཀྱི་མི་སྡེ་ཁག་ཚུ་ནང་འབྲུག་མི་འབུམ་གསུམ་ལྷགཔ་ཅིག་གི་མི་ཚེའི་གནས་སྟངས་འདི་བསྒྱུར་བཅོས་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་ག་ར་རང་གིས་རང་ལངམ་སྦེ་བཟོ་ནི་གི་དམིགས་ཡུལ་བསྐྱེད་དེ་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་དབུ་ཁྲིད་འོག་ལུ་གཞི་ཚོགས་འདི་གིས་མི་སྡེའི་གནས་ཚད་ཁར་ལཱ་ཚུ་འཕྲོ་མཐུད་མཐུད་ས་འབད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་གི་སྨད་རྟ་ཁ་དང་ལོག་ཅི་ན་ཟེར་མི་མཐའ་ཟུར་གྱི་རྒེད་འོག་ཚུ་ནང་གཞི་ཚོགས་ཀྱི་ལཱ་ཚུ་གཟིགས་ཞིབ་གནང་ཡོདཔ་ཨིན། ཁ་ཙ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྨད་རྟ་ཁ་རྒེད་འོག་དགོན་པ་སྟོད་གཡུས་ཚན་ནང་ཆུ་ལི་ཊར་25000་ཤོང་པའི་ཆུ་མཛོད་ཅིག་གསརཔ་གྲུབ་སྟེ་ཡོད་མི་དེ་སྒོ་འབྱེད་གནང་ཡི། ཏེ་ཆུ་མཛོད་ཁང་དེ་ལས་བརྟེན་མི་སྡེའི་ནང་ཆུའི་ཉེན་སྲུང་ཡར་དྲག་བཏང་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། སྨད་རྟ་ཁ་རྒེད་འོག་ནང་མི་སེར་ཚུའི་གནས་སྟངས་ཡར་དྲག་བཏང་ནི་རྩིས་རྐྱབ་སྟེ་ཏཱ་ར་ཡ་ན་གཞི་ཚོགས་ཀྱིས་ལས་རིམ་ལེ་ཤ་འགོ་འདྲེན་འཐབ་མི་ཚུ་གི་གྲས་ལས་གཅིག་ཆུ་མཛོད་ཁང་དེ་ཨིན་མས། ཏེ་ཆུ་མཛོད་ཁང་དེ་སྒོ་འབྱེད་གནང་བའི་ཤུལ་མི་དབང་རྒྱལ་ཡུམ་མཆོག་གིས་སྨད་རྟ་ཁའི་མི་སེར་ཚུ་ལུ་མཇལ་འཕྲད་གནང་ཡོདཔ་ད་དེ་སྒང་ལོ་19་གི་ཧེ་མ་མི་དབང་རྒྱལ་ཡུམ་མཆོག་ཞབས་སྟོང་སྦེ་གཡུས་དུད་ཁར་བྱོན་ཏེ་མི་སེར་ཚུ་དང་འབྲེལ་བ་མཛད་གནང་མི་གི་ཚོར་བ་ཡང་ཤར་ནུག། ཏེ་ཏཱ་ར་ཡ་ན་གི་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་ཏེ་ད་དགོཔ་མིན་ནུག། ཏེ་ད་ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་ལས་ཏེ་ཏཱ་ར་ཡ་ན་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་ལུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། མི་སེར་ཚུ་གིས་ཡང་དེ་སྒང་མི་དབང་རྒྱལ་ཡུམ་མཆོག་ཁོང་གི་གཡུས་ཁར་བྱོན་མི་དེ་མི་སྡེའི་དོན་ལུ་ལེགས་སྒྱུར་གྱི་དུས་ཚོད་ཅིག་ཨིནམ་སྦེ་སེམས་ཁར་དྲན་ནུག། དེ་ལས་ཚུར་མི་དབང་རྒྱལ་ཡུམ་མཆོག་གི་བཀའ་སློབ་ལམ་སྟོན་གྱི་འོག་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལས་རིམ་ཚུ་ལས་བརྟེན་སྨད་རྟ་ཁ་རྒེད་འོག་ནང་ཁྱིམ་རྐྱབ་ནི་ལས་འགོ་བཙུགས་ཆུ་བཀྲམ་སྤེལ་དང་ཤེས་རིག་དེ་ལས་སོ་ནམ་གྱི་ལཱ་ཚུ་རིམ་གྱིས་སྦེ་གོང་འཕེལ་སོང་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་འདས་པའི་ལོ་ཚུ་ནང་ཁོང་གི་མི་ཚེ་བསྒྱུར་བཅོས་བཏང་ནི་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་ཡོད་མི་ལུ་དགའ་ཚོར་ཕུལ་ཡོདཔ་ཨིན། བསྒྱུར་བཅོས་འགྱུར་ར་མ་འགྱུར་ལགས་ཁག་ཅིག་ཡོད་དེ། ད་རུང་ཨ་ཞེ་བྱོན་པའི་དབང་ལས་བརྟེན། ཨ་ལས་ཨ་ཞེ་པ་ཚར་གཅིག་བྱོན། ཨ་ནཱ་ལས་གནམ་མེད་ས་མེད་སློབ་གྲྭ་དང་ཁོ་ར་བསྒྱུར་བཅོས་ཡར་སོ་ཡི། བཀའ་དྲིན་དགའ་ཚོར་ཡོད་མནོ་སྟེ་སྦེ་ཁ་ཁ་ཐུག་འདུག་མནོ་ང་། ང་ར་ང་མ་ཤི་ཡང་ད་རུང་ང་ འོ་འདི་བཞེས་ཚུགས་མེན་ནོ་སེམས་དགའ་ཡ་པ་ཏེ། ད་རེས་ནང་གི་ཁ་ཐུག་ལས་ཏེ་དང་པ་ར་ང་བཅས་ར་གི་གུང་འབབ་གསུམ་སོ་ཨིན་རུང་ཏེ་ད་སྡོད་ཁྱིམ་གྱི་དཀའ་ངལ་ལས་བརྟེན་ཏེ་སྦེ་སྡོད་ཁྱིམ་གྱི་རྐྱབ་གནང་ཡི་ཟེར་ཅིག་ཨ་ནི་ལགས། ཏེ་འདི་གིས་སྦེ་ང་བཅས་ར་མི་སེར་ག་ར་ལུ་ཕན་ཐོགས་ཅི་ཟེར་ལགས། གཉིས་པ་ལུ་འབད་བ་ཅིན་ཏེ་ང་བཅས་ར་གི་འཐུང་ཆུ་གི་ཏེ་ད་ང་བཅས་ར་གི་རྒེད་འོག་གི་འཆར་གཞི་ལས་སྣ་གི་སྐབས་མ་ཚུད་མི་འདི་ཏེ་ད་རེས་ནཱ་ལས་འགུལ་གྱི་ཁ་ཐུག་ལས་སྦེ་སྤྱི་འོག་ལྔ་ཆ་ར་ནང་རྒྱབ་སྐྱོར་མཛད་གནང་ཡི་ཟེར། ད་འདི་དང་ཅོག་ཁར་འཐདཔ་སྦེ་ད་ད་རུང་ཡང་ང་བཅས་ར་གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ཡང་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་བསམ་མི་དང་འབྲེལ་མི་སྡེའི་འགོ་ཁྲིདཔ་ཚུ་མི་སེར་ཚུ་གི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་ལཱ་ཚུ་ཧེང་སྐལ་ར་རྩ་འགེངས་ཏེ་འབད་ནི་གི་ཁས་ལེན་ཕུལ་ཡོདཔ་ཨིན། གཟིགས་སྐོར་གྱི་སྐབས་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཁ་སློབ་གྲྭ་ཆུང་བའི་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་མི་ཡ་རབས་འགན་ཁུར་ཅན་ཅིག་འབད་དགོ་པའི་བཀའ་སློབ་བཟངམ་ཚུ་གནང་ཡི། དེ་གི་ཤུལ་ལས་མི་དབང་རྒྱལ་ཡུམ་མཆོག་གིས་གཞི་ཚོགས་ལས་སྡོད་ཁྱིམ་གྱི་རྒྱབ་སྐྱོར་ཐོབ་མི་ཅིག་གི་ཁྱིམ་ནང་བྱོན་ཡོདཔ་ཨིན། ཏེ་མེ་ཏོག་ཁ་བྱོན་པའི་ལམ་ཁར་མི་དབང་རྒྱལ་ཡུམ་མཆོག་གིས་རྒྱལ་དུ་ཚོང་རིག་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དང་ཨ་རི་ཁ་འབྲིང་རིམ་སློབ་གྲྭ་བར་མའི་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་དགེ་གླིང་རྒེད་འོག་གི་མི་སེར་ཚུ་དང་ཕྱད་གནང་ཡོདཔ་ཨིན། དེ་ལས་མེ་ཏོག་ཁ་ལས་ཕུན་ཚོགས་གླིང་ལུ་བྱོན་པའི་ལམ་ཁར་མི་དབང་རྒྱལ་ཡུམ་མཆོག་གིས་གདོང་སྣ་དང་ལོག་ཅི་ན་རྒེད་འོག་གི་མི་སེར་ཚུ་དང་ཕྱད་གནང་ཡི། མི་དབང་རྒྱལ་ཡུམ་མཆོག་གི་གཟིགས་སྐོར་ལས་རིམ་འདི་ཡང་ད་རེས་རྐང་རྗེས་སློབ་གྲྭ་ལྟེ་བའི་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་མཇུག་བསྡུ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་གཟའ་སྤེནམ་གི་ཚེ་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་གུ་ལུ་མི་མང་སྙན་གསན་ཅིག་འགོ་འདྲེན་འཐབ་པའི་སྐབས་གནད་དོན་གཙོ་བོ་ར་མ་དངུལ་བགོ་བཀྲམ་ཕྱེ་མི་དང་མི་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་གཅིག་ལས་བརྒལ་མེད་པའི་སྐོར་ལས་ཐོན་ནུག། ཏེ་རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འགོ་འདྲེན་འཐབ་མི་མི་མང་སྙན་གསན་འདི་གིས་ལས་རིམ་འདི་གི་ཁེ་ཕན་དང་འདྲ་མཉམ་དེ་ལས་དམིགས་གཏད་ཚུ་གི་སྐོར་ལས་ཁག་ཆེ་བའི་དྲི་བ་ཚུ་བཀོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཚུ་ཡང་ནད་གཞི་ཀོ་ཝིཌ་19གི་བྱེམ་ཕོག་མི་ཚོང་ལཱ་ཚུ་ལུ་དུས་ཐུང་གི་སྐྱིན་འགྲུལ་དང་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། དེ་ཡང་དངུལ་ཀྲམ་ཐེར་འབུམ་5ལྷགཔ་ཅིག་དེ་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་དང་དངུལ་ཀྲམ་ཐེར་འབུམ་10་མ་ལངམ་ཅིག་ལྟ་བཤལ་གོང་འཕེལ་དང་སྒྱུ་རྩལ་ཚུ་བརྩིས་ཏེ་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་ནུག། ཨིན་རུང་མོང་སྒར་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་ཡུན་རིང་གི་རྒྱབ་སྐྱོར་མ་དངུལ་དེ་ལོ་ལྔའི་འཆར་གཞི་13པའི་དཔལ་འབྱོར་ལས་རིམ་གྱིས་འགབ་མི་ཚུགས་ག་ཟེར་བའི་དྲི་བ་བཀོད་ཡོདཔ་ཨིན། ཁྱེད་ར་རྫོང་ཁག་20ནང་འགྱོ་བལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན་གཞུང་གི་ལས་རིམ་འཆར་གཞི་13པའི་གི་ལས་རིམ་གྱི་རྒྱབ་སྐྱོར་གྱི་དོན་ལས་ཐེར་འབུམ་9དང་ཚག་7ཨ་ནེམ་ཅིག་བཞག་ནུག་ཟེར། ཨ་ནི་དེ་འཆར་གཞི་13པ་ཨ་རྟག་འཆར་གཞི་13པའི་གི་ལས་རིམ་གྱི་ནང་ལས་རྒྱབ་སྐྱོར་འབད་ཚུགས་པས་ཟེར། ག་ཅི་ལོ་ཐེར་འབུམ་80དེ་ཅིག་འདུག་པ་ལགས། ཏེ་ཨ་ནི་ནང་ལས་བཏང་སྦེ་ད་ཨ་ནི་ཐེར་འབུམ་9དེ་ཏེ་ཚུར་ཧོང་ཏོ་དང་སྐྱིན་འགྲུལ་སྦེ་བྱིན་པ་ཅིན་ཏེ་ང་བཅས་ར་མི་སེར་མང་ཤོས་ལུ་ཕན་ཐོགས་ནི་མས་ཟེར། ཆབ་སྲིད་ལས་འབད་རུང་དེ་གིས་ཕན་སྦོམ་སྦེ་ར་ཐོབ་ནི་མས་ཟེར། ཆབ་སྲིད་ལས་འབད་རུང་སྡིག་ཆེ་ནི་མས་ཟེར། ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། དེ་ལུ་བློན་ཆེན་ཡིག་ཚང་གི་མདོ་ཆེན་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་དངུལ་ཀྲམ་ཐེར་འབུམ་9དང་ས་ཡ་700བཞག་མི་དེ་དཔལ་འབྱོར་སྒྲིང་སྒྲིང་བཟོ་ཐབས་ལུ་ཡུན་རིང་གི་ལས་རིམ་ཚུ་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དམིགས་གཏད་དེ་ཐད་ཀར་དུ་སྐྱིན་འགྲུལ་བྱིན་ནི་མེན་པར་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་ཚོང་ལཱ་ཚུ་གོང་འཕེལ་གཏང་ནི་གི་དོན་ལུ་ཨིན་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ལས་རིམ་གྱིས་སོ་ནམ་དང་ཐོན་སྐྱེད་བཟོ་སྐྲུན་དེ་ལས་བཟོ་གྲྭ་འཕྲུལ་ཁང་ཚུ་ལུ་གཙོ་རིམ་བཟུང་དོ་ཡོད་རུང་འབྲུག་ཚོང་དང་བཟོ་གྲྭ་གཙུག་སྡེ་བརྩིས་ཏེ་ལས་སྡེ་ལེ་ཤ་ཅིག་གིས་བཤད་མིའི་ནང་ནད་ཡམས་དེ་གིས་བཟོ་གྲྭ་ལས་སྡེ་ག་ར་དང་དེའི་ནང་ལས་ཡང་ཚོང་འབྲེལ་ལས་སྡེ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལས་རིམ་དེ་གི་ཁྱབ་ཚད་དེ་ཡར་དྲག་གཏང་དགོཔ་འདུག་ཟེར་ཨིན་མས། དེ་ལུ་དངུལ་རྩིས་ལྷན་ཁག་གིས་བཀོད་མིའི་ནང་ལས་སྡེ་དེ་ཚུ་ལུ་གཙོ་རིམ་བཟུང་དགོ་མི་དེ་ཡང་ལཱ་གཡོག་གི་གོ་སྐབས་དང་ཐོན་སྐྱེད་བཟོ་སྐྲུན་ལུ་གཙོ་བོ་བཏོན་ནི་དེ་གིས་ཨིན་ཟེར་བཤད་ཅི། It's a stimulus plan, not a bailout plan ལགས། Second དེ་ཊེ་ཌིང་སེཀ་ཊར་དེ་ག་ཅི་སྦེ་མ་ཚུདཔ་སྨོ་ཟེར་བ་ཅིན་ལགས། ཊེ་ཌིང་སེཀ་ཊར་དེ་དེ་མ་པ་ད་ཅི་ཨ་ནི་ལེ་ཤ་བྱུང་ཡི་ལགས། གཅིག་དེ་ ཊེ་ཌིང་སེཀ་ཊར་ནང་ལས་འདི་ང་བཅས་ཁོང་ཁག་མི་ཆེ་ཟེར་སླབ་མེན་ལགས། ཁོང་they have their own merit in the economy, but ང་བཅས་ཨོ་ཝར་ཨོལ་ཨི་ཀོ་ནོ་མི་ནང་ལས་བལྟ་བ་ཅིན་very low value addition to the ང་བཅས་ཀྱི་ཨིན་ཊར་ནཱལ་ཨི་ཀོ་ནོ་མི་པོ་རོ་ཌག་ཊི་བི་ཊི་ནང་ལུ་low value addition ཨིན་ལགས། དེ་ལས་གཅིག་འདི་ཨེམ་པོལོའི་མེནཊ་ཇེ་ནེ་རེ་ཤཱན་གྱི་ཐོག་ཁ་ལས་བལྟ་རུང་ར་ཨེམ་པོལོའི་མེནཊ་ཇེ་ནེ་རེ་ཤཱན་ཁེ་ཕན་འདི་ཊེ་ཌིང་སེཀ་ཊར་ནང་ལུ་ལི་མི་ཊེཌ་ཡོད་ལགས། ད་རུང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་མི་མང་གོ་བརྡ་དང་དངུལ་འབྲེལ་གྱི་གོ་བ་བརྡ་སྤྲོད་ཚུ་མེད་མི་ལུ་བརྟེན་སྐྱིན་འགྲུལ་ལེན་ནི་དང་བཏབ་ནི་ནང་སྟབས་མ་བདེཝ་ཡོད་པའི་སྐོར་ལས་ཡང་ལོ་རྒྱུས་ཚུ་ཐོན་ནུག། དེ་ཡང་ར་དྷི་སག་སྟེང་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་གཞུང་གི་ཧོངས་ལས་ཡོངས་འབྲེལ་བརྒྱུད་དེ་གོ་བརྡ་ཚུ་སྤེལ་ནི་དང་རྒེད་འོག་གི་འགོ་དཔོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོད་རུང་སོ་ནམ་པ་26000་དེ་ཅིག་སྐྱིན་འགྲུལ་ལོག་བཏབ་ནི་ནང་ལཱ་ཁག་བཏང་སྟེ་འདུག་ཟེར་ཨིན་མས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་གྱིས་གསུངས་མི་ནང་ཚོང་ལཱ་འབད་མི་ཚུ་གི་གནས་སྟངས་དང་གདོང་ལེན་ཚུ་བྱུང་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལུ་དངུལ་ཁང་ལྟེ་བ་གིས་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་ལོ་རྒྱུས་སླབ་པའི་བསྒང་ར་ཡོད་ཟེར་ཨིན་མས། དངུལ་ལས་ཀྱི་ཡོན་ཏན་མེད། འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གིས་ར་ལག་བཙུགས་ཏེ་རྫོང་ཁག་20 རྒེད་འོག་205་བཤད་ཡི་ཞུ་ནི་མེད། འདི་རུ་ཕུལ་ཕུལ་ས་རེ་དེ་སྦེ་ར་ཕུལ་དགོ་ཞུ་ནི་མེད། ནི་བ་འདི་དང་གཅིག་ཁར་རྒྱབ་སྐྱོར་སྦེ་གཞུང་ལས་ཨ་ནི་སྦེ་མེད་པ་ཅིན་མི་སེར་རྐྱངམ་གཅིག་གིས་དངུལ་འབྲེལ་གྱི་ཡོན་ཏན་བཞེསཔ་རྐྱངམ་གཅིག་གིས་ང་ད་ནི་ཁོང་ནེམ་ཕར་མཐར་ཕྱིན་སྦེ་འགྱོ་མི་བཏུབ་ཞུ་ནི་མེད། སོ་ཡོན་ཏན་ཅིག་དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་ཐེངས་གཉིས་པ་བྱིན་ནི་གི་ཐད་ཁར་ལས་བྱེད་ཚོགས་ཆུང་གིས་བཀོད་མི་ནང་ད་རེས་ཀྱི་སྐྱིན་འགྲུལ་ཚུ་ལོག་བཏབ་ཚར་བའི་ཤུལ་མ་བྱིན་ནི་གི་འོས་འབབ་འོང་ཟེར་ཨིན་མས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྙན་ཞུ་ཁ་གསལ་དང་རྒྱབ་སྣེ་ཚུ་བསྡུ་སྒྲིག་འབད་དེ་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཟའ་ཕུརཔ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ནང་ཞུ་ཡིག་བཙུགས་མི་12800་ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ས་ཡ་800་ལྷགཔ་ཅིག་བྱིན་ཡོདཔ་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་ནང་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་4000་དེ་ཅིག་ལྷོད་ས་ལས་ཞུ་ཡིག་1200་དེ་ཅིག་ཆ་མེད་དང་ཞུ་ཡིག་1500་དེ་ཅིག་ཆ་འཇོག་འབད་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་ལས་སྐྱིན་འགྲུལ་གྱི་ཞུ་ཡིག་བཙུགས་མི་མཐོ་ཤོས་ར་ཆུ་ཁ་དང་ཐིམ་ཕུ་དེ་ལས་བསམ་རྩེ་རྫོང་ཁག་ཚུ་ནང་ལས་ཨིན་མས། དེ་བཟུམ་སྦེ་ཆུ་ཁ་ལུ་སྐྱིན་འགྲུལ་གྱི་ཞུ་ཡིག་བཙུགས་མི་520་དེ་ཅིག་ཐོན་ས་ལས་ཞུ་ཡིག་180་དེ་ཅིག་ཆ་འཇོག་འབད་མི་དེ་མཐོ་ཤོས་ཅིག་ཨིན་མས། དེ་ལས་བཀྲ་ཤིས་སྒང་ལུ་ཡང་སྐྱིན་འགྲུལ་གྱི་ཞུ་ཡིག་བཙུགས་མི་300་དེ་ཅིག་ཡོད་ས་ལས་ཞུ་ཡིག་150་ལྷགཔ་ཅིག་ཆ་འཇོག་འབད་མི་དེ་མཐོ་ཤོས་གཉིས་པ་ཨིནམ་ད་རྫོང་ཁག་དེ་ནང་ལས་སྐྱིན་འགྲུལ་དངུལ་ཀྲམ་ས་ཡ་50་དེ་ཅིག་བྱིན་ནུག། ཏེ་བཀྲ་ཤིས་སྒང་གི་འབྲུག་གོང་འཕེལ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་སྐྱིན་འགྲུལ་བཙུགས་མི་ལ་ལུ་ཅིག་ལོག་ཅི་ར་སྐྱིན་འགྲུལ་དགོཔ་སྦེ་ཞུ་ཡིག་བཙུགས་མི་དང་ལས་འགུལ་གྱི་ཁ་གསལ་གསལ་ཏོག་ཏོ་སྦེ་མེད་མི་དེ་བཟུམ་སྦེ་ཡིག་ཆ་མ་ཚང་མི་ལ་ལུ་ཅིག་ཆ་མེད་བཏང་ཡི་ཟེར་བཤད་ཅི། གི་ཐོག་སྔོན་མ་གི་ཀེ་རེ་ཌིཊ་ཧིས་ཊི་རི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ་ནི་ལས་བརྟེན་ཏེ་ཕྱིར་འབུལ་འབད་དགོ་པས། ཏེ་གཉིས་པ་ཐད་ཁར་ལྷོདཔ་ད་ད་འབྲུག་གོང་འཕེལ་དངུལ་ཁང་ནང་ལས་གཡུས་སྒོ་གི་མི་ཚུ་སྐྱིན་འགྲུལ་མ་ཞུ་ག་ཡང་མིན་འདུག་ལགས། དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཕབ་ཆ་སྐྱིན་འགྲུལ་ནང་ཡང་བཅའ་མར་གཏོགས་དགོ་པས་ཟེར་ཁོང་ཚུ་གིས་ཞུ་ཡིག་བཙུགས་འབདཝ་ད་ལུ་ད་སྔོན་མ་གི་གནད་དོན་དང་ད་ལྟོ་གི་གནད་དོན་འདི་གཅིག་སྦེ་ཡར་སོངམ་ད་ད་ཨ་ཙི་ཅིག་མཱལ་ཊི་པལ་ལོནསི་སྦེ་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་གཉིས་པ་ཐད་ཁར་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། ཏེ་སྐྱིན་འགྲུལ་གྱི་ཞུ་ཡིག་མཐོ་ཤོས་ར་སོ་ནམ་དང་སྒོ་ནོར་ལས་སྡེ་ནང་ཨིནམ་ད་དེ་ཡང་ལས་སྡེ་དེ་ནང་ཞུ་ཡིག་བཙུགས་མི་3200་ལྷགཔ་ཅིག་ཐོན་ས་ལས་ཞུ་ཡིག་1200་ལྷགཔ་ཅིག་ཆ་འཇོག་འབད་ནུག། དཔལ་འབྱོར་ལྷན་ཐབས་ལས་རིམ་འདི་གི་འོག་ལུ་ལས་སྡེ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བསྡོམས་ས་ཡ་500་བགོ་བཀྲམ་འབད་ཡོདཔ་ཨིན་མས། ཏེ་མ་དངུལ་གྱི་ཐད་ཁར་མཐོ་ཤོས་ར་བཟོ་སྐྲུན་དང་བཟོ་གྲྭ་ལས་སྡེ་གིས་ཚོང་འབྲེལ་བར་མ་ཚུ་གི་དོན་ལུ་ཆ་འཇོག་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་རྩིས་ཨིན་མས། དེ་བཟུམ་སྦེ་ལས་སྡེ་དེ་གིས་མ་དངུལ་བགོ་བཀྲམ་ཡང་དངུལ་ཀྲམ་ཐེར་འབུམ་གཉིས་མ་ལམ་ཅིག་ཐོབ་མི་དེ་མཐོ་ཤོས་ཅིག་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་དང་འཁྲིལ་བ་ཅིན་ཁོང་གིས་སྐྱིན་འགྲུལ་ལོག་སྤྱོད་མི་འབད་ནིའི་དོན་ལུ་འབྲུག་གོང་འཕེལ་དངུལ་ཁང་གཅིག་ཁར་ལྟ་རྟོག་དང་དབྱེ་ཞིབ་ཚུ་འབད་དོ་ཟེར་ཨིན་མས། ཏེ་ཡིག་ཆ་འདི་ཚུ་ལེན་བསྡུ་ལེན་འབད། དེ་ལས་ཕའི་ནན་ཤལ་ཝའི་བི་ལི་ཊི་ཨེ་སེསི་མེནཊ་འདི་ཚུ་མཛད། ཏེ་མར་ས་འོག་ནང་ལུ་ལགས། ཏེ་ལཱ་གི་ཁོང་གིས་ད་མ་དངུལ་སྐྱིན་འགྲུལ་ལེན་མི་འདི་ཚུ་གི་གྲུབ་འབྲས་ག་དེ་སྦེ་འདུག་ག་བལྟ་སྟེ་གིས་སྦེ་ཏེ་མ་དངུལ་འདི་ཚུ་ཡང་དུས་ཐེངས་ལས་མ་བྱིན་པར་ལགས། ཏེ་ཁོང་གི་གྲུབ་འབྲས་དང་འཁྲིལ་འཁྲིལ་ཅིག་སྦེ་ཕེསི་ཝའིསི་སྦེ་ལགས་ཊེ་རེནཆ་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། ཏེ་དཔལ་འབྱོར་ལྷན་ཐབས་ལས་རིམ་འདི་སྤྱི་ལོ་2024་ཟླཝ་ལྔ་པའི་ནང་རྒྱ་གར་གཞུང་གིས་མ་དངུལ་ཐེར་འབུམ་15་རྒྱབ་སྐྱོར་ཐོག་ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་ནད་ཡམས་ཀྱི་གནོད་པ་བྱུང་མི་ཚུ་ལུ་དཔལ་འབྱོར་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པ་ནང་ལུ་འགྱོ་ནི་གི་སྐུ་གི་ཚད་གཞི་བཟོ་ནི་སྦེ་ཡོད་མི་དེ་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། དེ་ཡང་སློབ་ཕྲུག་ཚུ་ལུ་ཧེ་མ་ལས་ར་མཐར་འཁྱོལཝ་དང་མ་འཁྱོལཝ་གི་ལམ་ལུགས་ཡོདཔ་ལས་ད་རུང་སྐུ་གི་ཚད་གཞི་བཟོ་མི་དེ་གིས་ཨ་ལུ་མང་ཤོས་ཅིག་ར་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་ནི་མས་ཟེར་ཨིན་མས། ད་རུང་ཚོགས་པ་གིས་གཞུང་གི་སློབ་གྲྭ་ཚུ་ནང་སློབ་རིམ་11པའི་སློབ་ཕྲུག་8000ལྷགཔ་ཅིག་ཤོང་པའི་ས་གོ་ཡོད་རུང་ད་རེས་སློབ་ཕྲུག་6000ལྷགཔ་ཅིག་ལས་བརྒལ་བཙུགས་མ་ཚུགས་པས་ཟེར་བཀོད་ནུག། དེ་བཟུམ་སྦེ་ལྷན་ཁག་དང་འཁྲིལ་བ་ཅིན་ཤུལ་ལས་གྱངས་ཁ་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་སྐུ་གི་ཚད་གཞི་འདི་ཡོདཔ་སྦེ་བཟོ་ད་པ་ཅིན་དེ་གིས་རྒྱལ་ཡོངས་རྒྱལ་སྲུང་ཞབས་ཏོག་ལས་རིམ་དེ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། ག་དེམ་ཅིག་སྦེ་ཀཊ་ཨོཕ་འདི་ལོག་བཙུགས་ད་པ་ཅིན་དེ་ལས་རྒྱུ་དཔེ་ཤ་མེད་མི་འདི་ཚུ་ཨ་ཙི་ཅིག་སྟབས་མ་བདེཝ་ཐོན་ནི་མས། ཏེ་ཨ་ནི་རྐྱངམ་ཅིག་མེན། ད་ཅིག་ཅིག་འབད་བ་ཅིན་ནེ་ཤ་ནཱལ་སར་བིསི་རྒྱལ་སྲུང་གི་ལོ་རྒྱུས་ཨིན་མས་ལགས། ད་རྒྱལ་སྲུང་འདི་འགོ་བཙུགསཔ་ད་ལུ་ལོ་18འགྱོ་དགོ་ཟེར་མས། ལོ་18འགྱོ་དགོ། དེ་ལས་སློབ་རིམ་12པ་མཐར་འཁྱོལ་དགོ་ཟེར་མས། ཏེ་སློབ་རིམ་12པ་མཐར་མ་འཁྱོལ་ཀི་ལཱསི་10ནང་ལས་ཀཊ་ཨོཕ་ནང་ལུ་ལུས། སོ་སོ་འདི་ཆ་རོགས་འདི་ཚུ་ཀི་ལཱསི་11་12བལྟ་སྦེ་དེ་ལས་རོགས་ཕར་རྒྱལ་སྲུང་རྐྱབ་པར་འོངམ་ད་ལུ་ད་རུང་ཨ་ནི་ད་ལྟོ་ཀཊ་ཨོཕ་ནང་ལུ་ཟག་ལུས་ལུས་མི་འདི་ཚུ་གིས་ཐད་རི་བ་རི་ཁོང་རྒྱལ་སྲུང་ནང་ལས་ཕར་ཡང་འོང་ག་མི་འོང་ག་ད་ཨ་ནི་བཟུམ་གྱི་སྟབས་མ་བདེཝ་ཡང་ཐོན་ནི་མས་ཟེར། འབྲུག་བརྡ་བརྒྱུད་མཐུན་ཚོགས་ཀྱིས་དུས་ཅི་སྤྱི་ཟླ་བཞི་པའི་ནང་ཐོ་བཀོད་མི་བརྡ་བརྒྱུདཔ་80%ལུ་བརྟག་ཞིབ་འབད་བའི་སྐབས་90%དེ་ཅིག་གིས་བརྡ་བརྒྱུད་ཀྱི་གནས་སྟངས་འདི་སྐྱོ་དྲགས་ཅིག་ཡོདཔ་སྦེ་བཀོད་ནུག། དེ་ཡང་མ་དངུལ་གྱི་སྟབས་མ་བདེཝ་དང་ཁྲིམས་ལུགས་མེད་མི་དེ་ལས་འདྲོག་བྱེལ་དང་འཚེར་སྣང་ཚུ་ལུ་བརྟེན་རྒྱལ་ཡོངས་ཀྱི་གནས་ཚད་ཁར་གནས་ཚུལ་དང་སྙན་ཞུ་ཚུ་རང་དབང་སྦེ་བསྡུ་ལེན་འབད་ནི་ནང་ཐོ་ཕོག་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཁྱབ་བསྒྲགས་དང་གསལ་བསྒྲགས་ཚུ་ལས་ཐོབ་པའི་འོང་འབབ་མར་ཕབ་འགྱོ་མི་དང་གཞུང་གི་མཁོ་སྒྲུབ་ལམ་ལུགས་ཚུ་དམ་དམ་བཟོ་མི་དེ་གིས་མ་དངུལ་མར་ཕབ་སོང་ཡོདཔ་ལས་ཐབས་ར་མེད་པར་གཞུང་གིས་དབང་བའི་བརྡ་བརྒྱུད་ལས་ཁང་ཚུ་གིས་ལུང་ཕྱོགས་ཁག་གི་ཡིག་ཚང་ཕྱེད་ཀ་ལྷགཔ་ཅིག་ར་སྒོ་བསྡམ་དགོཔ་ཐོན་ཏེ་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་གནས་ཚུལ་བསྡུ་ལེན་པ་ལེ་ཤ་ཅིག་ར་ཐོན་འགྱོ་སྟེ་ཡོདཔ་མ་ཚད་ད་རེས་ཡོད་མི་ཚུ་ཡང་དངུལ་ཕོགས་ཉུང་སུ་སྦེ་ཆགས་བཞུགས་མས་ཟེར་ཨིན་མས། ད་རུང་བསམ་ལན་བཀོད་མི་80%ལྷགཔ་ཅིག་གིས་ཁྲིམས་དང་འབྲེལ་བའི་ཉེན་ཁ་དང་ཡང་ཅིན་འཛིན་སྐྱོང་གི་གནང་བ་མེད་མི་ལུ་བརྟེན་ཉེན་ཁ་ཡོད་མི་དང་གཞན་གྱི་སེམས་ཁར་མ་བབ་པའི་གནས་ཚུལ་ཚུ་བསྡུ་ལེན་འབད་ནི་མེད་ཟེར་བཤད་ནུག། དེ་མ་ཚད་ད་རེས་རྒྱལ་ཁབ་ཀྱི་གནས་ཚུལ་ལས་ཁང་ཕྱེད་ཀ་དེ་ཅིག་ནང་ར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ལཱ་འགན་དང་གནས་ཚུལ་རྩོམ་སྒྲིག་གཙོ་འཛིན་གྱི་འགན་ཁུར་ཚུ་མི་གཅིག་གིས་འབག་དགོཔ་ཐོན་ཏེ་ཡོདཔ་ལས་ཁེ་ཕན་ལྟག་སྤྲོད་ཀྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། ད་རུང་འབྲུག་ལུ་གནས་ཚུལ་ཐོབ་དབང་གི་བཅའ་ཁྲིམས་ཅིག་ཡང་མེདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་བསམ་ལན་བཀོད་མི་90%གིས་དྭངས་གསལ་མིན་འདུག་ཟེར་ཨིན་མས། ད་ཞི་གཡོགཔ་ཚུ་གིས་ཁོང་ར་ལུ་བརྡ་དོན་ཡོད་དེ་འབད་རུང་གནས་ཚུལ་བསྡུ་ལེན་པ་ཚུ་ལུ་ཕྲང་ཕྲང་ས་སླབ་ནི་གི་རང་དབང་ཅིག་མིན་འདུག་པ་ལགས། ཁོང་གི་ཁ་ཐུག་ལུ་ག་ཅི་འདུག་ཟེར་བ་ཅིན་ད་ཁོང་ལུ་འཚེར་སྣང་ཅིག་དང་ཡང་འདྲོག་མས་པ་ལགས། ཁོང་གི་གཡོག་འདི་མི་བྱང་ག་ཟེར་ད་ག་དེམ་ཅིག་སྦེ་བརྡ་དོན་འདི་བྱིན་ད་པ་ཅིན་ཡང་ཅིན་ད་ཁོང་རའི་གོངམ་འདི་ཚུ་གིས་ཁོང་ལུ་དོ་རུང་བཀའ་ཁྲིམས་དགོངས་ཁྲེལ་ར་འོང་དོ་འོང་ཟེར་ཨ་ནི་བཟུམ་གྱི་ཚོར་སྣང་ཡོད་ནི་དེ་གིས་ད་ཨ་ནི་ཁོང་ང་བཅས་ར་ནམ་ར་འབད་རུང་གཞུང་གི་ཡིག་ཚང་དང་ཡིག་ཚང་ག་ཅི་ར་འབད་དེ་འབད་རུང་ཡང་གནས་ཚུལ་ལེན་པར་འགྱོཝ་ད་ལུ་ལམ་ལུགས་ལེ་ཤ་ཡོད་ནི་དེ་གིས་ཨ་ནི་ཚུ་ཨ་ཙི་སྟབས་མ་བདེ་ཁག་ཁ་འདུག་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་དེ་ཅིག་ཁར་ད་ང་གནས་ཚུལ་ཅིག་བཏངམ་ད་ལུ་ད་བརྡ་དོན་ཅིག་ལེན་ནི་གི་དོན་ལུ་ལྷན་ཁག་གི་ལས་སྡེ་ལུ་ང་གིས་ཨ་ནི་མི་འདི་ལུ་བརྒྱུད་འཕྲིན་རེ་བཏང་དེ་ལས་མེ་སེཇ་འདི་ཚུ་ཡང་བཏང་སྦེ་འབདཝ་ད་ཏེ་ཁོ་གིས་ལན་གསལ་ག་ནི་ཡང་མིན་འདུག། ཏེ་ད་ཁོང་ལྷན་ཁག་གི་མི་ཌི་ཡ་ཕོ་ཀཱལ་ཟེར་འདུག་པ་ཏེ་སྨོ་ལགས། ཨ་ནི་མི་ཌི་ཡ་ཕོ་ཀཱལ་ནང་ལུ་ཡང་ང་གིས་བརྒྱུད་འཕྲིན་བཏང་དེ་ལས་ཨི་མེལ་ཅིག་ཡང་བྲིས་སྦེ་ཁོ་གིས་ཡང་ཨི་མེལ་ཕོར་ཝརཌ་འབད་སྦེ་ཕར་ཨ་ནི་མི་འདི་ལུ་སླབ་ཅི་པ། ཨ་ནི་སླབ་ད་ལུ་ཨ་ནི་མི་འདི་གིས་ང་ལུ་ལན་གསལ་ག་ནི་ཡང་མིན་འདུག། ཨ་ནི་བཟུམ་འབདཝ་ད་ར་ང་བཅས་ཀྱི་གནས་ཚུལ་འདི་ཚུ་གོ་བ་བརྡ་སྤྲོད་འདི་ཚུ་ཨ་ནི་མགྱོགས་པ་འབད་མི་ཚུགས་པས་ལགས། ཏེ་ཕྱོགས་གཅིག་ལས་རང་དབང་ཅན་གྱི་གཙུག་སྡེ་ཅིག་ཨིན་མི་བརྡ་བརྒྱུད་ཚོགས་སྡེ་འདི་སྤྱི་ལོ་2023ལུ་ཆ་མེད་བཏང་མི་དེ་གིས་བརྡ་བརྒྱུད་ཀྱི་གནས་ཚད་དང་གནས་ཚུལ་བསྡུ་ལེན་པ་གི་ཉེན་ཁ་ཚུ་ཡར་དྲག་སོང་སྟེ་འདུག། ཨིན་རུང་འབྲུག་པའི་བརྡ་བརྒྱུདཔ་83%གྱིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་འོང་ཟེར་ཨིན་མས། བརྡ་བརྒྱུདཔ་ཚུ་གིས་སླབ་མིའི་ནང་བརྡ་བརྒྱུད་ལས་ཁང་ཚུ་ཡུན་བརྟན་དང་སྒྲིང་སྒྲིང་སྦེ་གནས་ནི་གི་དོན་ལས་གནས་ཚུལ་ཐོབ་དབང་གི་བཅའ་ཁྲིམས་དང་རང་དབང་ཅན་གྱི་བརྡ་བརྒྱུད་ཚོགས་སྡེ་དེ་ལས་ཁྲིམས་ལུགས་སྒྲིང་སྒྲིང་དང་བརྡ་བརྒྱུད་ཀྱི་མ་དངུལ་ཚུ་ལོགས་སུ་སྦེ་ར་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཚུ་མེད་པའི་སྒང་ལས་འབྲུག་གི་བརྡ་བརྒྱུད་གནས་སྟངས་དང་དམངས་གཙོའི་རིང་ལུགས་འདི་ཐབས་ཆག་ནི་གི་ཉེན་ཁ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་འདི་གི་ཚབ་ལུ་ལམ་ལུགས་གསརཔ་ཅིག་བཙུགས་ནི་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་ཚུ་བསྟར་སྤྱོད་འབད་ནིའི་དོན་ལུ་ལམ་ལུགས་གསརཔ་འདི་ཧ་ལམ་གྲ་སྒྲིག་ཚུད་དེ་ཡོདཔ་ཨིན་མས། ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་འདི་སྤྱི་ལོ་2020ལས་ཆ་འཇོག་གནང་སྟེ་ཡོད་རུང་ནད་ཡམས་ཐོན་མི་དང་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་རྙིངམ་འདི་ནང་འཕྲུལ་རིག་གི་སྟབས་མ་བདེཝ་ཐོན་མི་ལུ་བརྟེན་ལག་ལེན་འཐབ་མ་ཚུགས་པར་ལུས་སོཔ་ཨིན་མས། ལམ་ལུགས་གསརཔ་བཙུགས་ནི་ཨིན་པའི་སྐོར་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཤད་ཡོདཔ་ཨིན། བིཊསི་ཟེར་Bhutan Integrated Taxation System ཟེར་དེ་ཁར་ལུ་སིསི་ཊེམ་ཅིག་ཌིཝེ་ལོབ་འབད། དེ་ནང་ལུ་ཏེ་ད་ས་ཡ་119དེ་ཅིག་ཟད་འགྲོ་བཏང་ཚར་ནུག། ཏེ་དེ་གནམ་སྟོང་མི་ནང་ཡོད་ཟེར་ལགས། ད་ཨ་ནི་ནང་དེ་འབད་དེ་འབད་རུང་ཅིག་བརྡ་བརྒྱུད་འདི་ཚུ་གིས་འགན་ཁུར་ཐེབས་ཅིག་འབག་མི་དགོ་པས་ཟེར་མནོཝ་མས་ལགས། ད་ལྟོ་གི་ང་བཅས་ཀྱི་ཊེགསི་གི་སིསི་ཊེམ་འདི་གསརཔ་སྦེ་ར་བཟོ་དོ་ལགས། ཧེ་མ་གི་འདི་གནམ་སྟོང་མི་ནང་ཡོད་ཟེར་ལགས། ཅ་ཆས་དང་ཞབས་ཏོག་ཁྲལ་དེ་ཡང་འབྲུག་གི་ཁྲལ་རིགས་ཀྱི་ལམ་ལུགས་དེ་དུས་དང་བསྟུན་འཇམ་ཏོང་ཏོ་བཟོ་ནི་གི་དོན་ལུ་འགོ་བཙུགས་ནུག། དེ་སྦེ་གཞུང་གིས་ཏེ་ག་ར་ཆ་འཇོག་གནང་འབད་ཚར་ནུག། ཨིན་རུང་ད་ལྟོ་གནས་སྟངས་དང་འཁྲིལ་འབདཝ་ད་ལུ་དེ་བསྟར་སྤྱོད་འབད་ད་པ་ཅིན་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་སླབ་ཞིནམ་ལས་ད་ལྟོ་འཕྲི་སྣོན་འབད་དགོ་པའི་དེ་དེ་ལས་བརྟེན་ཡར་སོ་ཡི་ལགས། ཏེ་དེ་ཚུ་གིས་བཏུབ་མ་བཏུབ་དང་འབད་ཆོག་མ་ཆོག་པའི་གི་ལམ་ལུགས་དེ་ང་བཅས་ར་ཚོགས་ཁང་ནང་སྦེ་ཏེ་ནངས་པ་གནངས་ཚེ་ཏེ་ད་རེས་དབྱིན་ཟླ་5པའི་གི་ཏེ་སྤྱི་ཚེས་27ལས་ཏེ་ཚོགས་ཁང་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནངམ་ད་ཨ་ནི་ཁར་ཐོན་འོང་ཟེར་ཞུ་ནི་སྦེ་ཨིན། ཏེ་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་དེ་གཟའ་སྤེནམ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་3པའི་གི་གནམ་གང་སྤྱི་ཟླ་5པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་ཀུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་4པའི་ཚེས་1སྤྱི་ཟླ་5པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་འགྲུལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་ཐིམ་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་གྱོང་དགོ་པའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་འཁྱེར་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིསདཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་5པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་གྱོང་དགོ་པའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲཤིསདཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt དེ་ལས་ཀླད་ཀོར་2338620ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་སི་ལ་ཡོན་6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་171233700དེ་ལས་ཐད་ཀར་ཨང་50003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡོད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2དང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་ཨིན་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་ཨིན་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་ རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་བཞི་པའི་ཚེས་3ལས་ཚེས་15དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་1ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནིའི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456དང་776243456དེ་ལས་771*88017727215གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དེ་ལས་གཅིག་འདི་ང་བཅས་ཀྱིས་ཚིག་འདི་མཇུག་མ་བསྡུ་ཅིག་གི་བར་ན་ལུ་ཚིག་འདི་གཉིས་ཀ་རྐྱབ་མ་ཚུགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལཝ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན་མས། པདྨ་དགའ་ཚལ་ལུ་ཁང་མ་སྟོད་ཀྱི་མི་སེར་ཚུ་གི་ཆུའི་དཀའ་ངལ་སེལ་ཐབས་ལུ་མཚོ་ཅིག་ཡོད་མི་འདི་གསོ་བཅོས་འབད་དོ་ཡོདཔ་ཨིན་མས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་ངོ་རྐྱང་གི་འགྲན་བསྡུར་འབད་བའི་གི་སྐབས་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་ཨང་དང་པ་ཐོན། གནས་ཚུལ་ཁ་གསལ་སྦེ་ཞུ་གེ་ལགས། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལཝ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན་མས། ན་ཧིང་ལོ་གཅིག་ནང་ར་ཏེ་དངུལ་འབྲེལ་གྱི་གཡོ་སྒྱུ་160མ་ལངམ་ཅིག་སྙན་ཞུ་འབད་ཡོདཔ་ད་དུས་ཅི་ཟླཝ་ལྔ་གི་ནང་འཁོད་ར་སྙན་ཞུ་80འབད་ཡོདཔ་ལས་དབང་འཛིན་ཚུ་གིས་གནད་དོན་འདི་གི་སྐོར་ལས་ཚ་གྱང་ཡོདཔ་སྦེ་བཤདཔ་ཨིན་མས། ན་ཧིང་ཐིམ་ཕུག་གི་འགག་སྡེ་ལུ་དངུལ་འབྲེལ་གཡོ་སྒྱུ་བསྡོམས་ཀྱིས་དངུལ་ཀྲམ་ས་ཡ་22ལྷགཔ་ཅིག་འབད་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ད་འགག་སྡེ་གིས་དངུལ་ཀྲམ་ས་ཡ་10ལྷགཔ་ཅིག་ལོག་ཐོབ་ནུག། ཏེ་དུས་ཅི་ད་ལྟོ་ཚུན་གྱི་ནང་འཁོད་དངུལ་ཀྲམ་ས་ཡ་4ལྷགཔ་ཅིག་དངུལ་འབྲེལ་གྱི་གཡོ་སྒྱུ་ནང་ཤོར་ཡོདཔ་སྦེ་སྙན་ཞུ་འབད་ས་ལས་དབང་འཛིན་ཚུ་གིས་དངུལ་ཀྲམ་ས་ཡ་2.5དེ་ཅིག་ལོག་ཐོབ་ཚུགས་ཏེ་ཡོདཔ་སྦེ་བཤད་ཅི། དངུལ་འབྲེལ་གྱི་གཡོ་སྒྱུ་མང་ཤོས་ཅིག་ཁྱིམ་སྟོངམ་ཡོདཔ་སྦེ་ཤོབ་རྐྱབ་སྟེ་མི་སྡེ་བརྡ་བརྒྱུད་ནང་ལས་ཕར་བཙུགས་མི་དང་མ་དངུལ་བརྗེ་སོར་གྱི་ཚོང་ལཱ་འབད་མི་དེ་ལས་མ་རྩ་བཙུགས་ནིའི་གོ་སྐབས་ཡོད་པའི་སྐོར་ལས་དང་རྒྱན་ཤོག་རྒྱལ་ཡོད་པའི་སྐོར་ལས་མགུ་སྐོར་རྐྱབ་མི་ཚུ་ཐོན་དོ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་དངུལ་འབྲེལ་གྱི་གཡོ་སྒྱུ་མང་སུ་ཅིག་པི་ར་མིཌ་སི་ཀིམ་ཟེར་མི་འདི་ཐོན་དོ་ཡོདཔ་ཨིན་མས། ཀིའུ་ནེཊ་ཟེར་མི་དངུལ་འབྲེལ་གཡོ་སྒྱུ་གི་ལཱ་འདི་ནང་མི་ཚུ་འཐུས་མི་སྦེ་འཛུལ་ནིའི་དོན་ལས་ད་རེས་ནངས་པ་འཐུས་ཉུང་ཤོས་ར་དངུལ་ཀྲམ་འབུམ་7བཙུགས་བཅུག་དོ་ཡོདཔ་ཨིན་མས། ཏེ་བི་བི་སི་གནས་ཚུལ་ལས་ཁང་གི་རྩོམ་སྒྲིག་ཅིག་དང་འཁྲིལཝ་ད་རྒྱལ་ཁབ་ཧ་ལམ་ཅིག་ནང་ར་ཀིའུ་ནེཊ་ཟེར་མི་གི་ལཱ་འདི་གཡོ་སྒྱུ་ཨིནམ་སྦེ་ཉེས་འཛུགས་བཀོད་མི་ཐོན་ཡི་ཟེར་བཀོད་ནུག། མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་འདི་ཚུ་ནང་ལུ་ཏེ་མ་དངུལ་འབུམ་6་དང་50་དེ་ཅིག་བཙུགས་པ་ཅིན་ཏེ་ད་ཤུལ་ལས་འབུམ་ཁལ་སྦེ་ཐོབ་ཟེར་མི་ཚུ་འདི་ཏེ་གནམ་མེད་ས་མེད་ཀྱི་ཏེ་རྫུན་པ་ཨིནམ་བློ་དེ་བདེན་འཛིན་མེད་པའི་གི་བློ་ཨིནམ་འདི་ཏེ་གོ་བརྡ་གོ་ལས་ར་ཧ་གོ་ཡི། ཨ་ནི་འབད་ནི་འདི་གིས་ཏེ་དེ་བཟུམ་གྱི་ཏེ་ལས་སྣ་འདི་ཚུ་ནང་ལུ་ཏེ་མ་དང་སྤུ་ལས་ར་བཅའ་མར་གཏོགས་མ་ད་ཟེར་ཞུ་ནི་ལགས། ཀིའུ་ནེཊ་འདི་རྒྱལ་ཁབ་ནང་སྤྱི་ལོ་2022ལུ་ཉོ་སྤྱོད་ཉེན་སྲུང་ཡིག་ཚང་ཟེར་ད་རེས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀག་དམ་འབད་ཡོདཔ་ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཤད་མི་ནང་གནད་དོན་འདི་དང་འབྲེལ་བའི་གཡོ་སྒྱུ་ཚུ་ལོག་ཐོན་ཏེ་ཟེར་ཨིན་མས། ད་ང་བཅས་ར་མི་སེར་གྱི་ཁ་ཐུག་ལས་དེ་ནང་ལུ་བཅའ་མར་མ་གཏོགས་པ་ཅིན་ཏེ་ནི་གཡོ་སྒྱུ་གི་ལས་སྣ་ཚུ་ག་ར་ཉམས་རང་བཞིན་ཤུགས་ཀྱིས་སྦེ་ར་ཁོ་སྒོ་བསྡམས་ཏེ་སྦེ་ཡར་འགྱོ་ལགས། ཏེ་ང་བཅས་བཅའ་མར་གཏོགས་མི་ཡོདཔ་ད་ར་ཏེ་ཁོང་ཤུགས་ལང་མས་པ་ལགས། ཏེ་ད་རེས་ནངས་པ་ང་བཅས་ར་ཏི་རུ་ག་ར་ཏེ་འཇམ་ཏོང་ཏོ་སྦེ་མི་ཐོབ་པས་ཏེ་ལགས། འབྲུག་གི་ཉེས་འགེལ་ཁྲིམས་དེབ་ནང་གཡོ་སྒྱུ་དང་འབྲེལ་བའི་ལཱ་ཚུ་ལུ་ཉེས་ཁྲིམས་འདི་ཉེས་པ་ཡང་ཕྲ་ལས་འགོ་བཙུགས་རིན་གོང་དང་བསྟུན་པའི་བཙོན་ཁྲིམས་ཕོག་ཟེར་བཀོད་དེ་འདུག། བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་དངུལ་འབྲེལ་གཡོ་སྒྱུ་གི་ལཱ་འདི་ཚུ་བཀག་ཆ་འབད་ནིའི་དོན་ལས་འབྲེལ་ཡོད་དབང་འཛིན་ཚུ་གིས་ལཱ་ཚུ་འབད་དོ་ཟེར་བཤད་ཅི། ཏེ་མི་ག་ར་ཨིན་རུང་དངུལ་འབྲེལ་མགུ་སྐོར་ནང་མ་ཚུད་ནི་གི་དོན་ལས་མ་དངུལ་ཚུ་རོགས་ལུ་མ་བཏང་པའི་ཧེ་མ་དབྱེ་ཞིབ་ཚུ་འབད་དེ་གཟབ་གཟབ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་རྫོང་ཁག་བདག་སྐྱོང་གིས་ལོ་གཉིས་ཀྱི་ཧེ་མ་ལས་ནོར་ཕུང་ཁྲོམ་ཁ་ལུ་ཁྱིམ་ཚུ་རྐྱབ་ནི་གི་གནང་བ་བྱིན་ཏེ་ཡོད་རུང་མི་ཚུ་གིས་བཟོ་སྐྲུན་གྱི་ལཱ་ཚུ་སང་ཕོད་ལས་རྐྱངམ་ཅིག་འགོ་བཙུགས་ནི་ཨིན་མས། འགོ་བཙུགས་ནི་ཨིན་མས། ཏེ་ཚོང་པ་ཚུ་གིས་བཟོ་སྐྲུན་གྱི་ལཱ་ཚུ་ཡང་དངུལ་འབྲེལ་གྱི་སྟབས་མ་བདེཝ་དང་ལམ་སྲོལ་གྱི་ཡིད་ཆེས་དང་བདེན་འཛིན་ཚུ་ལས་བརྟེན་ཏེ་སྦེ་ཕར་སྦེ་རྐྱབ་བཞག་ནུག། ནོར་ཕུང་ཁྲོམ་འདི་ཆགས་ཏེ་ལོ་50ལྷགཔ་ཅིག་ཡར་སོང་རུང་ད་རེས་ནངས་པ་ཡང་ཚོང་ཚུ་གནས་སྐབས་ཀྱི་ཁྱིམ་ནང་ལས་སྦེ་བཙོངམ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཁྱིམ་གསརཔ་རྐྱབ་ནིའི་གནང་བ་འདི་སྤྱི་ལོ་2022ལས་གནང་ནུག། ས་ཡི་ཇོ་བདག་15དེ་ཅིག་གིས་ཁྱིམ་ཚུ་དུས་ཅི་ལོ་མཇུག་བསྡུ་ཁམས་ལུ་གྲུབ་ཚུགས་པའི་རེ་བ་བསྐྱེད་དེ་ཡོདཔ་ཨིན་མས། མི་ག་ར་གིས་ནཱ་གི་ཁྱིམ་ཚུ་རྙིངམ་ཐལ་ཡོདཔ་ལས་བཅོ་ཁ་རྐྱབ་དགོ་པས་ཟེར་སླབ་མས། ང་བཅས་ཁྱིམ་ཚུ་སང་ཕོད་རྐྱབ་ནི་གི་རྩིས་ཨིན། མ་གཞི་ཁྱིམ་ཚུ་ཧ་སུ་ཅིག་སྦེ་རྐྱབ་དགོ་པས་ཨིན་རུང་ལོ་གཉིས་ཀྱི་རིང་ལོ་ན་ཕོག་ཅུང་ལས་འགོ་བཙུགས་མ་ཚུགས། ཁྱིམ་འདི་ག་ར་འདི་ག་ར་བ་ཀུ་ལེན་ཅིག་འབད་འབདཝ་ད་ལུ་ཏེ་ག་དེམ་ཅིག་སྦེ་སྟབས་མ་བདེཝ་འདི་མེད་ཁྱིམ་འདི་ཤུལ་བ་ནུབ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ལས་དོན་འདི་ག་གིས་མ་ཐོན་ཅི་ནི་རུང་། ད་འདི་སྦེ་ཉེན་ཁ་འདི་གནམ་མེད་ས་མེད་སྦོམ་སྦེ་འདུག། བཅག་དགོཔ་འདི་ངེས་གཏན་འདུག། ཁྱིམ་ཚུ་རྐྱབ་ནིའི་གནང་བ་ཐོབ་སྟེ་ཡོད། ཨིན་རུང་ལོ་ན་འབདཝ་ལས་ཁྱིམ་ལཱ་འགོ་བཙུགས་མ་ཚུགས། དེ་གུ་འགྲོ་འགྲུལ་བཀག་དམ་ཚུ་མཇུག་བསྡུ་བའི་ཤུལ་མི་ཚུ་ཡང་ཁྲོམ་ཁ་ལས་ཕར་ཡར་སོ་ཡི། རྩིས་ཀྱི་ཧོངས་ལས་ལོ་ན་འདི་ལེགས་ཤོམ་མེན་པར་བརྩིཝ་ལས་མི་ཚུ་གིས་ཡང་དེ་ལུ་ཡིད་ཆེས་དང་བདེན་འཛིན་བསྐྱེད་དེ་ཁྱིམ་ལཱ་ཚུ་འགོ་མ་བཙུགསཔ་ཨིན་མས། དེ་འབདཝ་ལས་ས་ཡི་ཇོ་བདག་ཚུ་ལུ་ཁྱིམ་ལཱ་ཚུ་སང་ཕོད་འགོ་བཙུགས་ནི་སྦེ་ཞག་དུས་ཕར་འཕུལ་ཐོབ་ནུག། ཏེ་ཁྲོམ་སྡེ་ཁག་གོང་འཕེལ་གྱི་ལས་རིམ་དང་འབྲེལ་སྒོམ་དར་རྒེད་འོག་བདག་སྐྱོང་གིས་ཆུ་ཀྲམ་སྤེལ་གྱི་ལས་འགུལ་གསརཔ་ཅིག་གྲུབ་ཡོདཔ་ཨིན་མས། ནར་ཕུང་ཁྲོམ་འདི་རྙིངམ་ཅིག་ཨིན་རུང་གཞུང་ལམ་ཁར་ར་འབདཝ་ལས་ད་རེས་གོང་འཕེལ་འགྱོ་མི་དང་བསྟུན་ཧེང་སྐལ་ར་ཡར་རྒྱས་འགྱོ་ནི་ཡོདཔ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་གི་དར་དཀར་རྒེད་འོག་སི་ལི་སྟག་ཤར་སྤྱི་འོག་ནང་ལུ་ཧེ་མ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ས་ཆ་བཅུད་དང་ལྡནམ་སྦེ་ཡོད་རུང་མི་སེར་ཚུ་ལཱ་འབད་མ་ཚུགས་པར་ལཱ་ཁག་རྐྱབ་སྡོད་ནུག། ཨིན་རུང་ཏེ་ད་རེས་རྒེད་འོག་གིས་རྒྱབ་སྐྱོར་འབད་དེ་སྦེ་འོང་འབབ་བཟོ་ནིའི་ལས་འགུལ་གསརཔ་ཚུ་འགོ་བཙུགས་དོ་ཡོདཔ་ལས་མི་ཚུ་ཡང་རང་གིས་རང་ལངམ་སྦེ་སྡོད་ཚུགས་པའི་རེ་བ་བསྐྱེད་དེ་སྦེ་འདུག། སྐྱེས་ལོ་64ལང་མི་ཨམ་ལྕེ་བཀྲམ་འདི་ཨ་ནི་ཁྱིམ་ནང་སྡོད་དེ་ལོ་10ཐམ་ལྷགཔ་ཅིག་ཡར་སོང་ནུག། ཏེ་མོ་ལུ་ཁྱིམ་འདི་སྤྱི་ལོ་2011ལུ་ཏཱ་ར་ཡ་ན་གཞི་ཚོགས་ལས་སྐྱིད་སྡུག་སྦེ་ཐོབ་ཡོདཔ་ད་ད་རེས་མོ་ར་རྐྱངམ་ཅིག་སྦེ་སྡོདཔ་ཨིན་མས། ད་རུང་གཞི་ཚོགས་འདི་གིས་སྤྱི་འོག་ནང་ལུ་ཁྱིམ་10ཐམ་དེ་ཅིག་གསརཔ་རྐྱབ། ཁྱིམ་གཞན་མི་20དེ་ཅིག་ལུ་ལྕགས་ཤོག་ཚུ་གྲོགས་རམ་སྦེ་གནང་ནུག། ཏེ་དེ་སྦེ་རྒྱབ་སྐྱོར་གནང་སྟེ་འབད་རུང་ཨམ་ལྕེ་བཀྲམ་གྱིས་འོང་འབབ་ཚད་ཅིག་ལས་བརྒལ་བཟོ་མ་ཚུགས་པར་ལུས་སོང་ནུག། མོ་གིས་ཀར་དང་བྱོ་གི་ལཱ་འབད་དོ་ཡོད་རུང་དེ་ཚུ་ཆང་བཙོ་སྟེ་མོ་ར་འཐུང་དོ་ཡོདཔ་ལས་འཚོ་བའི་གནས་ཚད་ཡར་རྒྱས་བཏང་མ་ཚུགས་པས། ཆུ་ཞིང་ང་བཅས་ཨ་ནི་ཆུ་ཞིང་གི་ལཱ་མི་འབད། ཀར་རེ་བཏབ། ཀར་རེ་བཏབ། བྱོ་རེ་བཏབ། བཙོང་མི་ཟེར་མེད་ལགས། དེ་ང་བཅས་ར་ནཱ་ལས་མར་ར་ཟེར་མེད་ལགས། ཆ་ཚུ། སྤྱི་འོག་དེ་ནང་ལུ་གནས་སྟངས་འདི་དང་ཕུ་བཟུམ་སྦེ་ར་ཕགཔ་ཚུ་ཤིང་གི་ཀཝ་གུ་བསྡམས། ནོར་ཚུ་ག་ལྷོད་སར་བཏང་། དེ་ལས་བྱ་དེ་ཚུ་ཡང་ག་མནོ་སར་འཁྱམས་ཏེ་སྦེ་མཐོངམ་ཨིན་མས། མི་སེར་ཚུ་ཡང་སྤྱི་འོག་ལས་བ་འཇོ་ཁྲོམ་ཁར་ལྷོད་ལྷོདཔ་ཀི་ལོ་མི་ཊར་80ལྷགཔ་ཅིག་འགྱོ་དགོ་པས། ཏེ་གཞུང་གི་ཁ་ཐུག་ལས་སོ་ནམ་འཕྲུལ་ཆས་དང་ཉ་གསོ་ནི་གི་རྫིང་། དེ་ལས་ལམ་དང་མེ་བཟོ་མི་མཐུན་རྐྱེན་གྱི་རྒྱབ་སྐྱོར་ཚུ་གནང་སྟེ་འབད་རུང་མི་སེར་ཚུ་གི་འཚོ་བའི་གནས་ཚད་དེ་ཅིག་ར་ཡར་རྒྱས་མ་འགྱོཝ་ཨིན་མས། ལོ་རྒྱུས་དང་འཁྲིལ་བ་ཅིན་སྤྱི་འོག་དེ་ནང་གི་མི་མང་ཤོས་ཅིག་གིས་སོ་ནམ་གྱི་ཞིང་ལཱ་ལུ་དང་འདོད་མ་བསྐྱེད་པར་ཆང་འཐུང་ཡི་ར་སྡོད་དོ་ཡོདཔ་སྦེ་བཤདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་བྱ་དང་གེ་ཛ་དེ་ལས་བྱོ་གི་ལཱ་འབདཝ་ཨིན་མས། བྱོ་འདི་ཚུ་གི་ནང་ར་ཁྱིམ་པ་ལ་ཆང་རེ་བཙོ་ནོ་གི་ཆ་རེ་བྱིན་འབད་བ་ར། དེ་ལས་གེ་ཛ་ཚུ་ད་ལྟོ་དེ་སྦེ་ར་ཡོད་ལགས། ད་བག་མེད་མི་ཅིག་ཅི་ཟེར་ག་ས་དོ་ལགས། ཕྱི་ནང་འདི་ང་བཅས་ལྟཝ་ད་ལུ་ཕར་འགྱོ་ས་ཅིག་གོ་ཆང་འཐུང་། ང་བཅས་ར་འཐུང་དེ་སྦེ་འབད་བ་ར་དེ་སྦེ། གཅིག་འདི་ག་ཅི་སྨོ་ཟེར་བ་ཅིན་འདི་ནཱ་ལས་ད་ང་བཅས་མི་འདི་ཚུ་འདི་ག་ར་འདི་དང་ཕུ་ཕ་མེས་ཀྱི་སྐབས་སུ་ལུ་ར་ཨ་ཙི་རེ་ཆང་རེ་འཐུང་སྟེ་ཤུགས་འདི་ལུ་ཐལ་དོ་མས་པ་ལགས། ག་ཅི་སྨོ་ཟེར་བ་ཅིན་ད་ནངས་པ་ཅིག་ནི་གི་དཔེ་ཅིག་སྟོན་མི་མི་དེ་འབད་ཞིནམ་ལས་ཨ་ཙི་ཤུགས་འདི་གུ་ཐལ་དོ་འབད་ཞིནམ་ལས་ད་ད་ལྟོ་ནཱ་གསར་གྱི་གསུངམ་མས་མ་པ་འདི་ཆུ་ཞིང་ནང་ཡང་འདི་ཨ་ནི་བཟུམ་སྦེ་འདི་བཏུབ་མས། འདི་འབདཝ་ད་ང་བཅས་ནཱ་གི་གནས་སྟངས་དང་བསྟུན་ཏེ་གིས་སྦེ་ལགས། ག་ཅི་སྨོ་ཟེར་བ་ཅིན་འདི་ས་བཞི་བཙུགས་པའི་གི་ཊེམ་ནང་ད་ལྕང་ལཱ་རྐྱབ་རན་ཤེས་ལགས་སྨོ་ལགས། ཏེ་ལྕང་ལཱ་ཊེམ་ནང་ལུ་ས་བཞི་བཙུགས་ཏེ་ད་ཨ་ཙི་ཏེ་སྟབས་མི་བདེ་བས། སོ་ནམ་གྱི་ལཱ་འདི་འབད་ནི་འདི་སྦེ་ལགས། ནཱ་ལྕང་ལཱ་རྐྱབ། ཀ་ནཱ་བཙུགས་བཏབ། དེ་ལས་གེ་ཛ་བཙུགས། དེ་ལས་བྱོ་དང་གེ་ཛ་ཚུ་ག་ར་བཏབ་སྦེ་ལགས། བཏབ་ནི་འདི། དེ་འབདཝ་ད་བཏབ་ད་ལུ་ཁོང་ར་གིས་ཐོབ་མི་ཨ་ནི་གྲུབ་འབྲས་འདི་ཡར་ད་བཙོང་ནི་མེད་ལགས། ཚོང་འབྲེལ་འཐབ་ནི་མེད་ལགས། ཏེ་ཡར་ད་ཚོང་འབྲེལ་མ་འཐབ་ཁོ་ལས་ང་བཅས་ར་ལུ་མི་སེར་ལུ་ར་ཐོ་ཕོགཔ་མས་ལགས། ཐོ་ཕོགཔ་ད་ལུ་འཚོ་བའི་གནས་སྟངས་འདི་ཨ་ཙི་ཅིག་སྐྱོ་སུ་ཅིག་སྦེ་སྡོདཔ་མས་ལགས། ཁོང་གི་འཚོ་བའི་གནས་སྟངས་ཉམས་སུ་ཅིག་སྦེ་བཞུགས་མི་འདི་ཏེ་ད་ང་བཅས་ཀྱིས་ག་དེམ་ཅིག་ར་རྒྱབ་སྐྱོར་འབད་དེ་ར་འབད་ས་ཅིག་རུང་ཏེ་ད་ཁོང་ར་གིས་མནོ་གང་ཤེས་སྦེ་སྡོད་སྦེ་སྦེ་ཏེ་ད་བརྩོན་ཤུགས་མ་བསྐྱེད་པར་སྡོད་དོ་མས་ཟེར་ང་ར་གི་ཚོར་སྣང་དེ་སྦེ་ཤརཝ་མས་ཟེར་ཞུ་དོ་ལགས། གུང་མ་རེ་ལུ་ག་ར་གིརིན་ཧའུསི་བྱིན་ཏེ་གིས་སྦེ་ཡོད། ཨ་ནི་སྦེ་ལྟཝ་ད་ལུ་ཏེ་ག་གིས་ལག་ལེན་མ་འཐབ་པར་བདག་མེད་སྦེ་བཞག་བཞག་ནི་དེ་གིས་ཏེ་ད་དངུལ་གྱི་འོང་འབབ་འདི་བཟོ་མ་ཚུགས་ནི་དེ་ཨ་ནི་ལས་བརྟེན་མེན་ན་ཟེར་ང་ར་གི་ཚོར་བ་དེ་སྦེ་བྱུངམ་མས་ཟེར་ཞུ་དོ་ལགས། ཨིན་རུང་རྒེད་འོག་གི་མི་སེར་ཚུ་གི་འཚོ་བའི་གནས་ཚད་ཡར་དྲག་གཏང་ནི་གི་ལས་རིམ་ལེ་ཤ་ར་བརྩམས་ཏེ་ཡོདཔ་ལས་གནས་སྟངས་ཚུ་འགྱུར་བཅོས་འགྱོ་བའི་རེ་བ་འདུག། ཏེ་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་ལས་ཐོབ་མི་ཤིང་འབྲས་ཀྱི་ལྕངམ་10000ལྷགཔ་ཅིག་རྡོག་མ་བཏགས་རན་ཏེ་ཡོདཔ་ཨིན་མས། དེ་ལས་ཁྱིམ་ག་རའི་རྩ་བར་ནང་འཁོད་ཀྱི་ལམ་བསལ་ཏེ་ཡོདཔ་མ་ཚད་སོ་ནམ་ཞིང་ལམ་གཙོ་བོ་དེ་ཡང་རྩི་ནག་བཏང་ནི་སྦེ་འདུག། ལམ་འདི་ལེགས་ཤོམ་སྦེ་འགྱོ་ས་ཡོད་སྒང་ལས་ཏེ་ནཱ་གི་སི་ལེ་ལུ་སྟག་ཤར་ལུ་རྩ་ར་ལུ་འབད་ཞིནམ་ལས་ཚོགས་ཆུང་བཟོ། ཚོགས་ཆུང་གིས་སྦེ་འབད་ཞིནམ་ལས་ནཱ་སྐད་ཅིག་འབད་དེ་འབད་ར་ཨ་ནི་ཚོགས་ཆུང་གིས་སྦེ་ཐིམ་ཕུག་ར་བསྐྱལ། ག་ཅི་ར་འབད་དེ་འབད་ར་ཨ་ནི་སྦེ་འབད་ནི་གི་ཏེ་འཆར་གཞི་འདི་ཚུ་དེ་སྦེ་བརྩམས་ཏེ་ཡོད། ཏེ་ལོ་ད་ཕར་ཅིག་ནང་ར་ང་བཅས་ར་གི་འཆར་གཞི་འདི་ལེགས་ཤོམ་སྦེ་ཡར་ད་ལྟོ་ནཱ་གཡུས་ཁར་སྡོད་མི་རང་བཞིན་ངོ་མ་འདི་ཚུ་ལུ་འདི་ཏེ་ད་ཨ་ཙི་ཙི་ཏེ་ད་ང་བཅས་ར་གི་བཟའ་ནི་འཐུང་ནི་ལས་འདི་ཏེ་ད་ཨ་ཙི་ཙི་ཐབས་ཆག་སྟེ་ཡོད། ཐབས་ཆག་སྟེ་ཡོད་མི་འདི་ང་བཅས་ཀྱིས་ལོ་གཅིག་གཉིས་ནང་ར་ང་བཅས་ཀྱིས་སྒྲིང་སྒྲིང་བཟོ་ཚུགས་པའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ལགས། རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་ལུ་སྤྱི་འོག་དེ་ནང་ཕགཔ་གསོ་སྐྱོང་ཁང་དང་བྱ་གསོ་སྐྱོང་ཁང་བཙུགས་ནི་གི་སྐོར་ལས་གྲོས་འཆར་བཙུགས་མི་ལེ་ཤ་ཐོན་ཡི་ཟེར་ཨིན་མས། ད་རུང་སོ་ནམ་ལཱ་གི་དོན་ལུ་གཞུང་ས་གླ་ཁར་ལེན་ནི་གི་གྲོས་འདེབས་ཚུ་ཡང་ཐོབ་སྟེ་ཡོད་ཟེར་ཨིན་མས། ཏེ་སྤྱི་འོག་དེ་ནང་ཁྱིམ་གུང་པ་80ལྷགཔ་ཅིག་འདུག། སི་ལི་སྟག་ཤར་སྤྱི་འོག་གི་མི་སེར་ཚུ་འོང་འབབ་ཚད་ཅིག་ལས་བརྒལ་བཟོ་མ་ཚུགས་པའི་ཁར་ཆང་ལུ་གཙོ་བོ་བཏོན་མི་མི་སྡེ་ཅིག་ཨིན་རུང་ད་རེས་ལས་རིམ་གསརཔ་བརྩམས་ཏེ་ཡོད་མི་ཚུ་ལས་བརྟེན་ཁོང་ཆ་ཁྱབ་རང་གིས་རང་ལངམ་སྦེ་ཐལ་ཏེ་འཚོ་བའི་གནས་སྟངས་སྒྲིང་སྒྲིང་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཁང་པ་སྟོད་ཀྱི་མི་སེར་ཚུ་ཁོང་གི་གཡུས་ཁ་ལུ་མཚོ་ཅིག་ཡོད་མི་འདི་སོར་ཆུད་འབད་ནི་གི་དོན་ལུ་ཡུན་རིངམོ་སྦེ་ར་སྒུག་པའི་གི་མཐའ་མ་དུས་ཅི་ཁོང་གི་རེ་བ་འདི་དངོས་སུ་སྦེ་གྲུབ་དོ་ཡོདཔ་ཨིན་མས། ཏེ་ད་རེས་མཚོ་འདི་ཏེ་སོར་ཆུད་འབད་ནི་གི་ལཱ་ཚུ་ཤུགས་ལང་དོ་ཡོདཔ་ལས་ཤུལ་མའི་གི་ཟླཝ་ནང་ལུ་མཇུག་བསྡུ་བའི་གི་རྩིས་རྐྱབ་ཨིན་མས། མི་སེར་ཚུ་གིས་ཏེ་འབད་བ་ཅིན་མཚོ་སོར་ཆུད་འབད་མི་འདི་གིས་ཁོང་གི་ཆུའི་རྐ་ལོག་ཐོབ་ནི་ཨིནམ་མ་ཚད་ཤུལ་ལས་ཆུ་ལངམ་སྦེ་འོང་ནིའི་དོན་ལུ་ཡུན་བརྟན་གྱི་ཐབས་ལམ་བཟུམ་ཅིག་འོང་ནི་མས་ཟེར་བཤད་ཅི། ཨ་ནི་འདི་ཁང་དམར་གཡུས་ཀྱི་ལྟག་ལུ་མཚོ་སོར་ཆུད་ཀྱི་ལས་འགུལ་འགོ་འདྲེན་འཐབ་ནིའི་དོན་ལུ་ས་ཆ་བསལ་ཡོད་མི་སྒོམ་ཆུ་ཕྱི་ལུ་ཟེར་ས་ཨིན། ཏེ་སྦོམ་ཆུང་རྐང་རྩེད་ཐང་བཟུམ་ཅིག་ཡོད་མི་མཚོ་དེ་ནང་ད་རེས་ཆརཔ་གི་ཆུ་འཁྱིལ་ནི་འགོ་བཙུགས་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་ལཱ་ཆོད་ལུ་བལྟ་སྟེ་གཡུས་ཁའི་མི་ཚུ་ཡང་མཚོ་སོར་ཆུད་འབད་ནི་གི་ལཱ་འདི་གྲུབ་འབྲས་ལེགས་ཤོམ་ཐོན་ནི་མས་ཟེར་བློ་བདེ་སྟེ་འདུག། མཚོ་ཨུ་ཐུ་ལྟ་བུ་ནི་བཟང་ཐུར་གེ་རང་། ར་རོ་ཚུ་བསལ་བའི་ཤུལ་ཉིནམ་དག་པ་ཅིག་ནང་ར་ཆརཔ་གི་ཆུ་འཁྱིལ་ནི་འགོ་བཙུགས་ཅི། དེ་གིས་ང་བཅས་ལུ་ལས་འགུལ་འདི་ཕན་ཐོགས་ཅན་ཅིག་སྦེ་འོང་ནི་ཨིན་པའི་བློ་སྟོབས་ཐོབ་ཅི། ང་བཅས་ཀྱིས་འབད་བ་ཅིན་གཞུང་གི་ལས་འགུལ་འདི་ནང་འགྲོ་སོང་བཏང་མི་འདི་བར་སྟོང་མི་འགྱོ་ཟེར་མནོཝ་མས། གནམ་མེད་ས་མེད་ཚོར་སྣང་བྱུང་མ་ལགས། མཚོ་ཆགས་པ་ཡིག་ཆ་པ་ལགས། ཧེ་མ་མཚོ་འདི་གི་སྐོར་ལས་གསུང་དང་ལོ་རྒྱུས་ཚུ་རྐྱངམ་ཅིག་གོཝ་མ་གཏོགས་མིག་གིས་མ་མཐོང་། ཏེ་ད་རེས་ས་གོ་འདི་བསལ་བའི་ཤུལ་ཆུ་འཁྱིལ་ས་མཐོང་ཅི། ཏེ་འདི་གིས་ང་བཅས་ཆ་ཁྱབ་མཚོ་འདི་སོར་ཆུད་འབད་དེ་ཆུ་མ་ཆག་པར་འོང་ནི་མས་ཟེར་བློ་བདེ། ཨིན་མུ་ཁའི་པག་ཏུ་གེ་ཏེ་ཆོ་དུ་ཨ་རང་མི་ན་ལགས། ད་རེས་མཚོ་ནང་ཆུ་སྤར་ནི་གི་དོན་ལུ་མི་ཚུ་གིས་ས་གནས་དེ་ཁར་ཆུ་མཛོད་ཅིག་རྐྱབ་པའི་བསྒང་ཨིན་མས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་གནས་པའི་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་དེ་རྒྱ་གར་གཞུང་གིས་གནང་ནུག། མཚོ་དེ་སོར་ཆུད་འབད་ཚར་ཞིནམ་ལས་ཆུ་མཛོད་ནང་གི་ཆུ་དེ་ཞིང་ཆུ་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་50དེ་ཅིག་ལུ་ཕན་ཐོགས་ནི་ཨིན་མས། ཨའི་ག་དམིགས་ཡུལ་ཚུ་གཙོ་བོ་ར་ཧང་ཏེ་ཅ་ཡེག་ཐན་ཏེ་ནི་ལགས། ང་བཅས་ཀྱི་དམིགས་ཡུལ་གཙོ་བོ་ར་མཚོ་དེ་སོར་ཆུད་འབད་ནི་སྦེ་ཨིན། ཏེ་མགྱོགས་པ་ར་ང་བཅས་ཀྱི་གཡུས་ཁར་ཆུའི་རྐ་གཉིས་དེ་ཅིག་སོར་ཆུད་འབད་ཚུགས་པའི་ནུས་པ་འདུག། ཤུལ་ལས་ག་གོ་སྐབས་ཐོབ་རུང་ཅ་ཨ་ཞིམ་ཅ་ལགས། གཡུས་ཁའི་མི་ཚུ་གིས་ཧེ་མ་ཡོད་མི་མཚོ་དེ་སྐམ་སོང་ནུག་ཟེར་བཤདཔ་ཨིན་རུང་ད་རེས་ཡོད་མི་མི་ག་གིས་ཡང་མཚོ་དེ་མ་མཐོངམ་ཨིན་མས། ཨིན་རུང་ས་ཆའི་གནས་སྟངས་ལུ་བལྟ་བ་ཅིན་ཧེ་མ་མཚོ་ཡོད་པའི་ཤུལ་བཟུམ་སྦེ་མཐོངམ་ཨིན་མས། ཏེ་ཆུ་མ་ལང་པའི་དཀའ་ངལ་མང་སུ་སྦེ་ཐོན་མི་དང་བསྟུན་མི་སེར་ཚུ་གིས་མཚོ་དེ་སོར་ཆུད་འབད་ནི་གི་རེ་བ་བསྐྱེདཔ་བསྐྱེད་ས་སྡོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་སའུཐ་ཀོ་རི་ཡ་ལུ་འགོ་འདྲེན་འཐབ་ཡོད་མི་སྤྱི་ལོ་2025ལོའི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་ཕྱི་རྒྱལ་གྱི་མདའ་རྩེདཔ་ཚུ་གི་ནང་དུ་ངོ་རྐྱང་གི་འགྲན་བསྡུར་འབད་བའི་སྐབས་འབྲུག་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་ཨང་དང་པ་ཐོན་ནུག། འགྲན་བསྡུར་དེ་གི་ཏེ་མཐའ་དཔྱད་ནང་ལུ་ཀུན་ལེགས་ཚེ་རིང་གིས་ཇ་པཱན་གྱི་མདའ་རྩེདཔ་དེ་ལས་རྒྱལ་ཡོདཔ་ཨིན་མས། མཐའ་དཔྱད་ནང་ལུ་འབྲུག་དང་ཇ་པཱན་དེ་ལས་ར་ཤི་ཡ་ལས་མདའ་རྩེདཔ་བཞི་གིས་དོ་འགྲན་འབད་ཡོདཔ་ད་དེ་ནང་ལུ་འབྲུག་པའི་གི་མདའ་རྩེདཔ་བསོད་ནམས་དཔལ་འབྱོར་གྱིས་ཡང་ཨང་གསུམ་པ་ཐོན་ནུག། ཏེ་ད་རེས་མཇུག་བསྡུ་མི་འགྲན་བསྡུར་དེ་ནང་ལུ་འབྲུག་ལས་མདའ་རྩེདཔ་གསུམ་གྱིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ད་ལས་ཕར་བདུན་ཕྲག་གསུམ་གྱི་རིང་སའུཐ་ཀོ་རི་ཡ་ལུ་ར་སྡོད་དེ་སྦེ་སྦྱང་བ་འབད་ནི་ཨིནམ་ད་དེ་གི་རྒྱབ་ལས་སིང་ག་པོར་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་15ལས་འགོ་བཙུགས་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་སི་ཊེཇ་2ནང་ལུ་གྲལ་ཁར་གཏོགས་པར་འགྱོ་ནི་ཨིན་མས། ཚལ་སྔོན་མེ་ཏོག་ལྟ་བཤལ་དང་ལ་གཞས་ཀྱིས་འགོ་འདྲེན་འཐབ་མི་Thunder Dragon Marathon ཟེར་བའི་གི་བང་རྒྱུག་གི་འགྲན་བསྡུར་འདི་ནང་ལུ་ཕྱི་རྒྱལ་གྱི་བང་རྒྱུག་མི་ཚུ་མང་སུ་སྦེ་འོང་དོ་ཡོདཔ་ཨིན་མས། དུས་ཅི་གི་འགྲན་བསྡུར་འདི་སྤ་རོ་ལུ་སྦེ་འགོ་འདྲེན་འཐབ་ཡོདཔ་ད་འདི་ཁར་ལུ་ཕྱི་རྒྱལ་གྱི་མི་ཚུ་གིས་གྲལ་ཁར་གཏོགས་མི་འདི་དུམ་གྲ་ཅིག་གིས་ཡར་སེང་སོང་ནུག། དེ་ཡང་ན་ཧིང་ཕྱི་རྒྱལ་གྱི་བང་རྒྱུག་མི་75འབད་ས་ལས་དུས་ཅི་87འོང་ཡོདཔ་ཨིན་མས། Thunder Dragon Marathon ཟེར་བའི་བང་རྒྱུག་གི་འགྲན་བསྡུར་ལས་རིམ་འདི་དུས་ཅི་གི་འབདཝ་ད་ཐེངས་13པ་ཨིནམ་ད་དེ་ནང་བང་རྒྱུག་མི་190འོང་ནུག། ལས་རིམ་འདི་གིས་རྒྱལ་ཁབ་ནང་ལྟ་བཤལ་གོང་འཕེལ་གཏང་ནི་དང་གཅིག་ཁར་འཕྲོད་བསྟེན་ཡར་དྲག་གཏང་ནིའི་དམིགས་ཡུལ་བསྐྱེདཔ་ཨིནམ་སྦེ་བཤད་ཅི། ཏེ་འགྲན་བསྡུར་ལས་རིམ་འདི་གིས་ཕོ་སྐྱེས་ཀྱི་དབྱེ་ཁག་ནང་ཀི་ལོ་མི་ཊར་42རྒྱུག་དགོཔ་དང་ཨམ་སྲུ་ཚུ་གིས་ཀི་ལོ་མི་ཊར་21རྒྱུག་དགོཔ་སྦེ་བཟོ་སྟེ་འདུག། A very congratulations to Mr. Jampel Choden la. ཕོ་སྐྱེས་ཀྱི་དབྱེ་ཁག་ནང་སྐྱེས་ལོ་35ལང་མི་འཇམ་དཔལ་ཆོས་གྲགས་ཀྱིས་དུས་ཡུན་ཆུ་ཚོད་གཅིག་མ་ལངམ་ཅིག་གི་ནང་འཁོད་ལྷོད་དེ་ཨང་དང་པ་ཐོན་ནུག། ད་རིས་འགོ་དང་པ་ལུ་ད་ལྟོ་ཚེ་ཆུ་ཡང་མ་ཐོབ་ལགས། ད་ལམ་ག་དེ་སྦེ་ཨིན་ན་ག་དེ་སྦེ་ཨིན་ན་ད་ཤེས་མི་ཤེས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ད་རིས་ལྟཝ་ད་མ་པ་ལམ་འདི་ཨ་ཙི་ཅིག་ལཱ་ཁག་ཅིག་ཡོད་ལགས། དོན་འདི་ཨ་ནི་སྦེ་ཞུ་རུང་ཏེ་ད་རིས་ཨ་ཙི་ཨ་ནི་ལམ་ཁོང་གིས་ཨ་ནི་སྤྲོ་བ་ཆེ་ཏོག་ཏོ་འདུག་པ་ལགས། ཁྱེད་ཆ་ར་མར་འབབ་དོ་མནོ་ད་ར་ཨཔ་ཅིག་སོང་ཟེར། ད་རུང་ཨ་ཙི་ཅིག་ཨ་ནི་མེན་རོཌ་ནང་འགྱོ་ད་རུང་ཨོཕ་རོཌ་ནང་འགྱོ། ཨོཕ་རོཌ་ནང་ཤེས་དོ་མནོ་ད་ར་ད་རུང་སེབ་ལམ་ནང་འགྱོ། ཨ་ཙི་དཀའ་ཏོག་ཏོ་ཅིག་ཐོན་སོང་ཟེར། ཨམ་སྲུ་གི་དབྱར་ཁང་ནང་སྐྱེས་ལོ་25ལང་མི་ཚེ་རིང་ལྷ་མོ་གི་དུས་ཡུན་ཆུ་ཚོད་1དང་སྐར་མ་54ནང་ལྷོད་དེ་ཨང་དང་པ་ཐོན་ནུག། ང་པརེཀ་ཊིསི་འདི་དྲོ་པ་དང་ཕྱི་རུ་ཨ་ཙི་རེ་ཨ་ཙི་རེ་འབད་འབད་ཨ་ནི་བཟུམ་སྦེ་སྡོད་ལགས། ཏེ་ཨིན་ཊ་རེསཊ་འདི་ཧེ་མ་ཆུང་ཀུ་ལས་ར་ང་ཨིན་ཊ་རེསཊ་ར་ནིང་ནང་ཨིན་ཊ་རེསཊ་བསྐྱེད་སྦེ་ར་སྡོད་འོང་། ཏེ་ཧེ་མ་ལས་ར་ང་རྒྱུག་ནི་ཟེར་ར་སྡོད་འོང་། ཨ་ནི་འབད་ཞིནམ་ལས་དེ་ལས་མ་ར་ཐོན་ག་ཏེ་ནང་བཅའ་མར་གཏོགས་ནི་ཟེར་ར་ཨ་ནི་བཟུམ་སྦེ་ར་སྡོད་འོང་། ཏེ་བང་རྒྱུག་མི་ཚུ་གིས་སླབ་མིའི་ནང་བང་རྒྱུག་གི་ས་གོ་འདི་དགའ་ཏོག་ཏོ་འདུག་ཟེར་ཨིན་མས། Amazing experience. It's been something, or Bhutan is. འབྲུག་རྒྱལ་ཁབ་འདི་དགའ་ར་དགའ་བས། ང་གིས་ཧེ་མ་ལས་ནཱ་ལུ་བང་རྒྱུག་གི་ལས་རིམ་ནང་གྲལ་ཁར་གཏོགས་ནིའི་རེ་བ་བསྐྱེད་དེ་ཅིག། ང་ར་ཨ་བུ་དཱ་བི་ལུ་སྡོད་ནི་དེ་གིས་ནཱ་ལུ་ཚ་དྲོད་དང་གནམ་གཤིས་མི་འདྲཝ་ལས་ལཱ་ཁག་བཏང་ཡི། ཏེ་ཁ་མར་ཁ་ཐུག་རྒྱུག་པའི་སྐབས་འཕུར་འགྱོ་དོ་བཟུམ་སྦེ་གནམ་མེད་ས་མེད་དགའ་ཏོག་ཏོ་སྦེ་ཚོར་ཡི། The course because we had ups and then we had downs. Pues bueno, es una experiencia espectacular. ང་གིས་རེ་ཆེ་བསྐྱེད་དོ་བཟུམ་སྦེ་ར་བང་རྒྱུག་གི་འགྲན་བསྡུར་འདི་ཉམས་མྱོང་དགའ་ཏོག་ཏོ་ཅིག་ཨིན་མས། འགྲན་བསྡུར་འདི་གནམ་མེད་ས་མེད་ལཱ་ཁག་ཅན་ཅིག་འོང་ཟེར་མནོ་ཡི། ཨིན་རུང་བང་རྒྱུག་གི་ས་གོ་འདི་ཨ་རི་གི་རྩ་བ་ལས་ཕར་སྦེ་ས་གོ་དགའ་ཏོག་ཏོ་འདུག། ལཱ་ཁག་ཟེར་རུང་གྱེན་ཁ་ལས་རྒྱུག་ནི་འདི་ཨིན་མས། Es verdad que del kilómetro 12 al kilómetro 20 es subida. ཁ་སྐྱེམས་ཨ་ནི་ཆ་རོགས་ཀྱིས་སླབ་དེས་པ་གཞན་འདི་ང་སོ་ཤལ་མི་ཌི་ཡ་ནང་ཨ་ཙི་ཨ་ནི་ཨཔ་ཌེཊ་བཞག་འོང་མས་ལགས། ཏེ་ཁ་སྐྱེམས་འདི་ཡང་ཏེ་ཨ་ནི་རན་གྱི་སྐོར་ལས་འཐོན་ནི་ར་མིན་ནུག་ཟེར་མནོ་སྟེ་ཆ་རོགས་ཀྱིས་སླབ་སྦེ་བྱ་བ་གནམ་མེད་ས་མེད་མ་ཐོབ་ད་ལཱ་གིས་སྦེ་ཨ་ནི་ཨ་ཙི་རེ་ཕར་འགྱོ་ཚུར་འགྱོ་འབདཝ་ད་ལཱ་འབད་ཨ་ནི་འབད་ནི་དེ་གིས་བྱ་བ་གནམ་མེད་ས་མེད་མ་ཐོབ་ད། ཏེ་དེ་འབད་རུང་ད་ལྟོ་ཨམ་ཅིག་ནང་ཐོབ་ནི་ཟེར་མས་ཡ། ནཱ་གི་བང་རྒྱུག་འདི་ངོ་མ་འདི་ར་ང་བཅས་ཆ་རོགས་གུ་རུབ་ཅིག་ལགས། ང་བཅས་ར་ནརསི་མ་ར་ཐོན་རྒྱུག་མི་ལགས། སོ་ཆ་རོགས་འདི་ཚུ་ག་ར་གཅིག་ཁར་རྒྱུག་གེ་ཟེར་སླབ་སྦེ་དེ་ལས་གཅིག་ཁར་རྒྱུག་རྒྱུགཔ་ཨིན་ལགས། དེ་ལས་ད་རེས་ཀྱི་ཨེགསི་པི་རི་ཡེནསི་འདི་ཤེར་འབད་བ་ཅིན་ད་ཨིན་ན་ས་ལཱ་ཁག་འདུག་ལགས། ཨིན་ཇོའི་འདི་འབད་ཡི་ལགས། ད་རེས་ལཱ་ཁག་ཡང་འདུག། ལཱ་ཁག་means normally the marathon སོ་སོ་འདི་ཚུ་རྒྱུག་ད་ལུ་ལམ་པི་ལེན་ནང་རྒྱུག་འོང་པ་ལགས་ང་བཅས་ཨ་རྟག་ར། དེ་ལས་པརེཀ་ཊིསི་ཡང་ལམ་པི་ལེན་ནང་ར་འབད་ནི་དེ་གིས་ད་རེས་ན་ས་གྱེན་འདུག་ལགས། གྱེན་འཛོ་ནི་མེདཔ་ཅིག་གྱེན་10 11 དེ་ཅིག་ར་འདུག་ལགས། ཨ་ནི་ཨ་ཙི་ཅིག་ལཱ་ཁག་རྐྱབ། ལས་རིམ་འགོ་འདྲེན་པ་གིས་སླབ་མིའི་ནང་སང་ཕོད་ཀྱི་འགྲན་བསྡུར་ལས་རིམ་ནང་ཕྱི་རྒྱལ་གྱི་བང་རྒྱུག་མི་བྱ་དཀར་པོ་ཅིག་འོང་བའི་རེ་བ་ཡོད་ཟེར་ཨིན་མས། མི་གི་ངོ་མ་འདི་ད་ཕྱི་གླིང་ཕྱི་ཁ་གི་མི་ནཱ་བང་རྒྱུག་མི་འདི་100དེ་ཅིག་གིས་ལྷོད་ཚུགས་ཀྱི་རེ་བ་འདི་ན་ཧིང་འབད་བ་ཅིན་70མས། ད་རེས་80ལྷག་ཙམ་ཅིག་ཡོད་པས། ད་སང་ཕོད་འབད་བ་ཅིན་འདི་100དེ་འོང་ཚུགས་མནོ་བའི་གི་རེ་བ་ཡོད་ལགས། ད་ཨ་ནི་ད་ཕྱི་ཁ་གི་མི་འདི་ཚུ་ནཱ་བང་རྒྱུག་འོངམ་ད་ལུ་ང་བཅས་ཀྱིས་ད་ཁོང་གི་གཞུང་གི་ཁྲལ་དང་འདི་ཚུ་ག་ར་བཏབ་སྟེ་གིས་ནཱ་འོང་དགོ་པ་ལགས། ཨ་ནི་ཐོག་ཁར་ད་རེས་བང་རྒྱུག་ད་ལུ་ཁོང་གིས་ཁྲལ་སོ་སོ་སྦེ་ར་སྤྲོད་དགོ་ལགས། ཨ་ནི་ཁྲལ་གྱིས་འདི་ང་བཅས་ནཱ་ད་འབྲུག་ན་གཞོན་བུཚ་དང་བུམོ་རྒྱུག་མི་འདི་ཚུ་ལུ་ག་ར་སྟོང་པ་རིན་མེད་སྟོང་པ་སྦེ་ཕུལ་དོ་ལགས། འགྲན་བསྡུར་འདི་ནང་བང་རྒྱུག་མི་ལེ་ཤ་འོང་བཅུག་ནིའི་དོན་ལས་ལས་རིམ་འགོ་འདྲེན་འཐབ་མི་ཚུ་གིས་པར་བཏབ་མི་མཁས་མཆོག་ཚུ་འབོ་ཡོདཔ་ད་ཁོང་གིས་བཏབ་མི་པར་ཚུ་ལས་སྡེ་དེ་གི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཚུ་ནང་བཙུགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལཝ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན། པདྨ་དགའ་ཚལ་ལུ་ཁང་པ་སྟོད་ཀྱི་མི་སེར་ཚུ་གིས་ཆུའི་དཀའ་ངལ་སེལ་ཐབས་ལུ་མཚོ་ཅིག་ཡོད་མི་འདི་གསོ་བཅོས་འབད་དོ་ཡོདཔ་ཨིན་མས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་སྔོ་ལྗང་གི་འགྲན་བསྡུར་འབད་བའི་སྐབས་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་ཨང་དང་པ་ཐོན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་དང་པ་ར་ནངས་པ་རང་ཟླ་གསུམ་པའི་གི་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལས་བུ་དོན་འགྲུབ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་ཅན་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་9དང་སྐར་མ་36ལས་འབད་བ་ཅིན་དུས་དབྱངས་ཉི་ཤར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་དེ་བཟུམ་སྦེ་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་བརྟེན་ས་གཞི་ཚུ་ཕྱི་ཁར་བཙོང་ནི་དང་རླུང་རྟ་འཕྱར་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་དེ་བཟུམ་སྦེ་མགྱོནམ་སྐྱེལ་ལེན་འབད་ནི་ཚུ་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་10་དང་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956་ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18་ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4་པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་4་པའི་ཚེས་1་ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནིའི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456་དང་77623456་དེ་ལས་77100 8801 དང་77227715 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒང་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12་སྤྱི་ཟླ་6པའི་སྤྱི་ཚེས་7དང་8 ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་ད་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་ མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ཕར་ཁ་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁར་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ད་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་། ད་འབད་ལས་དགེ་སློང་འདི་ཚུ་ཞུ་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏང་གཏང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་བཅུ་ཐམ་གུ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཆེ་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏང་དགོ་པས་ལགས། གནངས་ཚེ་ཆོ་ག་གཏང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་གསུམ་ཚུ་བཞི་བཞི་ཏེ་ཕར་ཆོ་ག་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་བཅུ་ཐམ་འདི་ཏེ་ཕར་ཨ་ནི་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏང་མི་འདི་གིས་ད་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ལགས་ཨ་ནི་ལགས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ་ནཱ་ཞུ་སྦེ་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། ཏེ་ནི་ཏེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ཨ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས། རུང་རྒྱ་གར་ལུ་ང་བཅས་ལུ་རྐང་བཙུགས་བཙུགས་འདུག་ལགས། བཙུགས་ཆུང་ཀུ་ཅིག་ཁྲག་ཟིག་མ་ཟིག་མ་བཏོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་ལྔ་བཅུ་ཐམ་ཡང་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི་ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་ 70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ད་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་སྦེ་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧིང་འགྲོ་བ་གི་རོགས་མི་ནགཔ་བརྒྱད་ཅུ་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་གུ་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་གུ་ཐོག་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་འབདཝ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་ནང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་རུང་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་འདི་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡི་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་ལུ་ཨིན་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་མནོ་ར་མནོ་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བཞག་ཅི་ཅིག་སྦེ་ གནམ་ས་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་ག་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་པས། ཏེ་འདི་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ཚུགས་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་སྡོད་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་ཁོ་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཆ་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་ཁོ་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོར་ཕུར་གྱིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོར་ཕུར་གྱིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་ལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12་ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། འགྲོ་བ་འདྲེན་པ་འཛམ་གླིང་གི་སྤྲུལ་སྐུ། སྐུ་བཞིའི་བདག་ཉིད་ཨོ་རྒྱན་རིན་པོ་ཆེ་མཁྱེན་ནོ། བྱིན་རླབས་ཐུགས་རྗེའི་གཏེར་མཛོད་དཔལ་ལྡན་གྱི་བླ་མ། དངོས་གྲུབ་ཀུན་གྱི་འབྱུང་གནས་ཡི་དམ་གྱི་རང་བཞིན། ཕྲིན་ལས་ཆེ་ལྡན་བརྩེ་བ་མཁའ་འགྲོ་ཡི་གཙོ་བོ། རྩ་གསུམ་ཀུན་འདུས་ཨོ་རྒྱན་བླ་མ་འདི་མཁྱེན་ནོ། ཐུགས་དགོངས་ཟག་མེད་འདུས་བྱས་སངས་རྒྱས་ཀྱི་བདག་ཉིད། གསུང་སྙན་ཚངས་པའི་སྒྲ་དབྱངས་དམ་ཆོས་ཀྱི་རང་བཞིན། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། དཀོན་མཆོག་སྤྱི་འདུས་ཨོ་རྒྱན་བླ་མ་འདི་མཁྱེན་ནོ། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོད་པ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་འབྲེལ་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་སེམས་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ་ལགས། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་ ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་གཟིགས་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐས་ཀླས་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅིག་པུས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བཏབ་ཅིང་ཀུན་བྱེད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་ཐ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ཚར་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་གསུམ་པའི་གི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་རྣམ་ཀུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7:15ལས་གསོལ་ཕེབས་གྲལ་བཅར་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་བཞི་པའི་ཚེས་1་སྤྱི་ཟླ་ལྔ་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་འགྲུལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་གྱོན་དགོ་པའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་བཀོད་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིསདཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་གྱོན་དགོ་པའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲཤིསདཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt དེ་ལས་ཀླད་ཀོར་2338620་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17123700་དེ་ལས་ཐད་ཀར་ཨང་5003གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡོད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02323111དང་ཐད་ཀར་ཨང་102དང་126ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་02332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཆོས་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན་མས། པདྨ་དགའ་ཚལ་ལུ་ཁང་པ་སྟོད་ཀྱི་མི་སེར་ཚུ་གི་ཆུའི་དཀའ་ངལ་སེལ་ཐབས་ལུ་མཚོ་ཅིག་ཡོད་མི་འདི་གསོ་བཅོས་འབད་དོ་ཡོདཔ་ཨིན་མས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་སྔོ་ལྗང་གི་འགྲན་བསྡུར་འབད་བའི་གི་སྐབས་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་ཨང་དང་པ་ཐོན་ནུག། གནས་ཚུལ་ཁ་གསལ་སྦེ་ཞུ་གེ། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་ར་དངུལ་འབྲེལ་གྱི་གཡོ་སྒྱུ་160མ་ལངམ་ཅིག་སྙན་ཞུ་འབད་ཡོདཔ་ད་དུས་ཅི་ཟླཝ་ལྔ་གི་ནང་འཁོད་ར་སྙན་ཞུ་80འབད་ཡོདཔ་ལས་དབང་འཛིན་ཚུ་གིས་གནད་དོན་འདི་གི་སྐོར་ལས་ཚ་གྱང་ཡོདཔ་སྦེ་བཤདཔ་ཨིན་མས། ན་ཧིང་ཐིམ་ཕུག་གི་འགག་སྡེ་ལུ་དངུལ་འབྲེལ་གཡོ་སྒྱུ་བསྡོམས་ཀྱིས་དངུལ་ཀྲམ་ས་ཡ་22ལྷགཔ་ཅིག་འབད་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ད་འགག་སྡེ་གིས་དངུལ་ཀྲམ་ས་ཡ་10ལྷགཔ་ཅིག་ལོག་ཐོབ་ནུག། ཏེ་དུས་ཅི་ད་ལྟོ་ཚུན་གྱི་ནང་འཁོད་དངུལ་ཀྲམ་ས་ཡ་4ལྷགཔ་ཅིག་དངུལ་འབྲེལ་གྱི་གཡོ་སྒྱུ་ནང་ཤོར་ཡོདཔ་སྦེ་སྙན་ཞུ་འབད་ས་ལས་དབང་འཛིན་ཚུ་གིས་དངུལ་ཀྲམ་ས་ཡ་2.5དེ་ཅིག་ལོག་ཐོབ་ཚུགས་ཏེ་ཡོདཔ་སྦེ་བཤད་ཅི། དངུལ་འབྲེལ་གྱི་གཡོ་སྒྱུ་མང་ཤོས་ཅིག་ཁྱིམ་སྟོངམ་ཡོདཔ་སྦེ་ཤོབ་རྐྱབ་སྟེ་མི་སྡེ་བརྡ་བརྒྱུད་ནང་ལས་ཕར་བཙུགས་མི་དང་མ་དངུལ་བརྗེ་སོར་གྱི་ཚོང་ལཱ་འབད་མི་དེ་ལས་མ་རྩ་བཙུགས་ནིའི་གོ་སྐབས་ཡོད་པའི་སྐོར་ལས་དང་རྒྱན་ཤོག་རྒྱལ་ཡོད་པའི་སྐོར་ལས་མགུ་སྐོར་རྐྱབ་མི་ཚུ་ཐོན་དོ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་དངུལ་འབྲེལ་གྱི་གཡོ་སྒྱུ་མང་སུ་ཅིག་པི་ར་མིཌ་སི་ཀིམ་ཟེར་མི་འདི་ཐོན་དོ་ཡོདཔ་ཨིན་མས། ཀིའུ་ནེཊ་ཟེར་མི་དངུལ་འབྲེལ་གཡོ་སྒྱུ་གི་ལཱ་འདི་ནང་མི་ཚུ་འཐུས་མི་སྦེ་འཛུལ་ནིའི་དོན་ལས་ད་རེས་ནངས་པ་འཐུས་ཉུང་ཤོས་ར་དངུལ་ཀྲམ་འབུམ་7བཙུགས་བཅུག་དོ་ཡོདཔ་ཨིན་མས། ཏེ་བི་བི་སི་གནས་ཚུལ་ལས་ཁང་གི་རྩོམ་སྒྲིག་ཅིག་དང་འཁྲིལཝ་ད་རྒྱལ་ཁབ་ཧ་ལམ་ཅིག་ནང་ར་ཀིའུ་ནེཊ་ཟེར་མི་གི་ལཱ་འདི་གཡོ་སྒྱུ་ཨིནམ་སྦེ་ཉེས་འཛུགས་བཀོད་མི་ཐོན་ཡི་ཟེར་བཀོད་ནུག། མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་འདི་ཚུ་ནང་ལུ་ཏེ་མ་དངུལ་འབུམ་དྲུག་དང་50དེ་ཅིག་བཙུགས་པ་ཅིན་ཏེ་ད་ཤུལ་ལས་འབུམ་ཁལ་སྦེ་ཐོབ་ཟེར་མི་ཚུ་འདི་ཏེ་གནམ་མེད་ས་མེད་ཀྱི་ཏེ་རྫུན་པ་ཨིནམ་བློ་ཏེ་བདེན་འཛིན་མེད་པའི་གི་བློ་ཨིནམ་འདི་ཏེ་འགོ་དང་འགོ་ལས་ར་ཧ་གོ་ཡི། ཨ་ནི་འབད་ནི་འདི་གིས་ཏེ་འདི་བཟུམ་གྱི་ཏེ་ལས་སྣ་འདི་ཚུ་ནང་ལུ་ཏེ་མ་དང་སྤུ་ལས་ར་བཅའ་མར་གཏོགས་མ་ད་ཟེར་ཞུ་ནི་ལགས། ཀིའུ་ནེཊ་འདི་རྒྱལ་ཁབ་ནང་སྤྱི་ལོ་2022ལུ་ཉོ་སྤྱོད་ཉེན་སྲུང་ཡིག་ཚང་ཟེར་ད་རེས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀག་དམ་འབད་ཡོདཔ་ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཤད་མི་ནང་གནད་དོན་འདི་དང་འབྲེལ་བའི་གཡོ་སྒྱུ་ཚུ་ལོག་ཐོན་ཏེ་ཟེར་ཨིན་མས། ད་ང་བཅས་ར་མི་སེར་གྱི་ཁ་ཐུག་ལས་དེ་ནང་ལུ་བཅའ་མར་མ་གཏོགས་པ་ཅིན་ཏེ་ནི་གཡོ་སྒྱུ་གི་ལས་སྣ་ཚུ་ག་ར་ཉམས་རང་བཞིན་ཤུགས་ཀྱིས་སྦེ་ར་ཁོ་སྒོ་བསྡམས་ཏེ་སྦེ་ཡར་འགྱོ་ལགས། ཏེ་ང་བཅས་བཅའ་མར་གཏོགས་མི་ཡོདཔ་ད་ར་ཏེ་ཁོང་ཤུགས་ལངམ་མས་པ་ལགས། ཏེ་ད་རེས་ནངས་པ་ང་བཅས་ར་ཏི་རུ་ག་ར་ཏེ་འཇམ་ཏོང་ཏོ་སྦེ་མི་ཐོབ་པ་ཏེ་ལགས། འབྲུག་གི་ཉེས་འགེལ་ཁྲིམས་དེབ་ནང་གཡོ་སྒྱུ་དང་འབྲེལ་བའི་ལཱ་ཚུ་ལུ་ཉེས་ཁྲིམས་འདི་ཉེས་པ་ཡང་ཕྲ་ལས་འགོ་བཙུགས་རིན་གོང་དང་བསྟུན་པའི་བཙོན་ཁྲིམས་ཕོག་ཟེར་བཀོད་དེ་འདུག། བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་དངུལ་འབྲེལ་གཡོ་སྒྱུ་གི་ལཱ་འདི་ཚུ་བཀག་ཆ་འབད་ནིའི་དོན་ལས་འབྲེལ་ཡོད་དབང་འཛིན་ཚུ་གིས་ལཱ་ཚུ་འབད་དོ་ཟེར་བཤད་ཅི། ཏེ་མི་ག་ར་ཨིན་རུང་དངུལ་འབྲེལ་མགུ་སྐོར་ནང་མ་ཚུད་ནི་གི་དོན་ལས་མ་དངུལ་ཚུ་རོགས་ལུ་མ་བཏང་པའི་ཧེ་མ་དབྱེ་ཞིབ་ཚུ་འབད་དེ་གཟབ་གཟབ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་རྫོང་ཁག་བདག་སྐྱོང་གིས་ལོ་གཉིས་ཀྱི་ཧེ་མ་ལས་ནོར་ཕུང་ཁྲོམ་ཁ་ལུ་ཁྱིམ་ཚུ་རྐྱབ་ནི་གནང་བ་བྱིན་ཏེ་ཡོད་རུང་མི་ཚུ་གིས་བཟོ་སྐྲུན་གྱི་ལཱ་ཚུ་སང་ཕོད་ལས་རྐྱངམ་ཅིག་འགོ་བཙུགས་ནི་ཨིན་མས། ཏེ་ཚོང་པ་ཚུ་གིས་བཟོ་སྐྲུན་གྱི་ལཱ་ཚུ་ཡང་དངུལ་འབྲེལ་གྱི་སྟབས་མ་བདེཝ་དང་ལམ་སྲོལ་གྱི་ཡིད་ཆེས་དང་བདེན་འཛིན་ཚུ་ལས་བརྟེན་ཏེ་སྦེ་ཕར་འགྱངས་རྐྱབ་བཞག་ནུག། ནོར་ཕུང་ཁྲོམ་འདི་ཆགས་ཏེ་ལོ་50ལྷགཔ་ཅིག་ཡར་སོང་རུང་ད་རེས་ནངས་པ་ཡང་ཚོང་ཚུ་གནས་སྐབས་ཀྱི་ཁྱིམ་ནང་ལས་སྦེ་བཙོངམ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཁྱིམ་གསརཔ་རྐྱབ་ནིའི་གནང་བ་འདི་སྤྱི་ལོ་2022ལས་གནང་ནུག། ས་ཡི་ཇོ་བདག་15དེ་ཅིག་གིས་ཁྱིམ་ཚུ་དུས་ཅི་ལོ་མཇུག་བསྡུ་ཁམས་ལུ་གྲུབ་ཚུགས་པའི་རེ་བ་བསྐྱེད་དེ་ཡོདཔ་ཨིན་མས། མི་ག་ར་གིས་ནཱ་གི་ཁྱིམ་ཚུ་རྙིངམ་ཐལ་ཡོདཔ་ལས་བཅོ་ཁ་རྐྱབ་དགོ་པས་ཟེར་སླབ་མས། ང་བཅས་ཁྱིམ་ཚུ་སང་ཕོད་རྐྱབ་ནི་གི་རྩིས་ཨིན། མ་གཞི་ཁྱིམ་ཚུ་ཧ་སུ་ཅིག་སྦེ་རྐྱབ་དགོ་པས་ཨིན་རུང་ལོ་གཉིས་ཀྱི་རིང་ལོ་ན་ཕོག་ཅུང་ལས་འགོ་བཙུགས་མ་ཚུགས། ཁྱིམ་འདི་ག་ར་འདི་ག་ར་བ་ཀུ་ལེན་ཅིག་འབད་འབདཝ་ད་ལུ་ཏེ་ག་དེམ་ཅིག་སྦེ་སྟབས་མ་བདེཝ་འདི་མེད་ཁྱིམ་འདི་ཤུལ་བ་ནུག་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨ་ནི་ཚུ་འདི་ག་གིས་མ་ཁྱིམ་ཚུ་ཨིན་རུང་ད་འདི་མི་ངན་ཁ་འདི་གནམ་མེད་ས་མེད་སྦོམ་སྦེ་འདུག། བཅའ་དགོཔ་འདི་ངེས་ཏེ་འདུག། ཁྱིམ་ཚུ་རྐྱབ་ནི་གནང་བ་ཐོབ་སྟེ་ཡོད། ཨིན་རུང་ལོ་ན་འབདཝ་ལས་ཁྱིམ་ལཱ་འགོ་བཙུགས་མ་ཚུགས། དེ་གུ་འགྲོ་འགྲུལ་བཀག་དམ་ཚུ་མཇུག་བསྡུ་བའི་ཤུལ་མི་ཚུ་ཡང་ཁྲོམ་ཁ་ལས་ཕར་ཡར་སོ་ཡི། རྩིས་ཀྱི་ཧོངས་ལས་ལོ་ན་འདི་ལེགས་ཤོམ་མེན་པའི་རྩིཝ་ལས་མི་ཚུ་གིས་ཡང་དེ་ལུ་ཡིད་ཆེས་དང་བདེན་འཛིན་བསྐྱེད་དེ་ཁྱིམ་ལཱ་ཚུ་འགོ་མ་བཙུགསཔ་ཨིན་མས། དེ་འབདཝ་ལས་ས་ཡི་ཇོ་བདག་ཚུ་ལུ་ཁྱིམ་ལཱ་ཚུ་སང་ཕོད་འགོ་བཙུགས་ནི་སྦེ་ཞག་དུས་ཕར་འཕུལ་ཐོབ་ནུག། ཏེ་ཁྲོམ་སྡེ་ཁག་གོང་འཕེལ་གྱི་ལས་རིམ་དང་འབྲེལ་སྒོམ་དར་རྒེད་འོག་བདག་སྐྱོང་གིས་ཆུ་བཀྲམ་སྤེལ་གྱི་ལས་འགུལ་གསརཔ་ཅིག་གྲུབ་ཡོདཔ་ཨིན་མས། ནོར་ཕུང་ཁྲོམ་འདི་རྙིངམ་ཅིག་ཨིན་རུང་གཞུང་ལམ་ཁར་ར་འབདཝ་ལས་ད་རེས་གོང་འཕེལ་འགྱོ་མི་དང་བསྟུན་ཧེང་སྐལ་ར་ཡར་རྒྱས་འགྱོ་ནི་འོས་འབབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེན་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་གི་དར་དཀར་རྒེད་འོག་རྩིས་ལི་ལྟ་བཤལ་སྤྱི་འོག་ནང་ལུ་ཧེ་མ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ས་ཆ་བཅུད་དང་ལྡནམ་སྦེ་ཡོད་རུང་མི་སེར་ཚུ་ལཱ་འབད་མ་ཚུགས་པར་ལཱ་ཁག་རྐྱབ་སྡོད་ནུག། ཨིན་རུང་ཏེ་ད་རེས་རྒེད་འོག་གིས་རྒྱབ་སྐྱོར་འབད་དེ་སྦེ་འོང་འབབ་བཟོ་ནི་གི་ལས་འགུལ་གསརཔ་ཚུ་འགོ་བཙུགས་དོ་ཡོདཔ་ལས་མི་ཚུ་ཡང་ཏེ་རང་གིས་རང་ལངམ་སྦེ་སྡོད་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། སྐྱེས་ལོ་64ལང་མི་ཨམ་ལྕེ་བཀྲམ་འདི་ཨ་ནི་ཁྱིམ་ནང་སྡོད་དེ་ལོ་10ལྷགཔ་ཅིག་ཡར་སོང་ནུག། ཏེ་མོ་ལུ་ཁྱིམ་འདི་སྤྱི་ལོ་2011ལུ་ཏཱ་ར་ཡ་ན་གཞི་ཚོགས་ལས་སྐྱིད་སྡུག་སྦེ་ཐོབ་ཡོདཔ་ད་ད་རེས་མོ་ར་རྐྱངམ་ཅིག་སྦེ་སྡོདཔ་ཨིན་མས། ད་རུང་གཞི་ཚོགས་འདི་གིས་སྤྱི་འོག་ནང་ལུ་ཁྱིམ་10དེ་ཅིག་གསརཔ་རྐྱབ། ཁྱིམ་གཞན་མི་20དེ་ཅིག་ལུ་ལྕགས་ཤོག་ཚུ་གྲོགས་རམ་སྦེ་གནང་ནུག། ཏེ་དེ་སྦེ་རྒྱབ་སྐྱོར་གནང་སྟེ་འབད་རུང་ཨམ་ལྕེ་བཀྲམ་གྱིས་འོང་འབབ་ཚད་ཅིག་ལས་བརྒལ་བཟོ་མ་ཚུགས་པར་ལུས་སོང་ནུག། མོ་གིས་ཀར་དང་བྱོ་གི་ལཱ་འབད་དོ་ཡོད་རུང་དེ་ཚུ་ཆང་བཙོ་སྟེ་མོ་ར་འཐུང་དོ་ཡོདཔ་ལས་འཚོ་བའི་གནས་ཚད་ཡར་རྒྱས་བཏང་མ་ཚུགས་པས། ཆུ་ཅིག་ང་བཅས་ཨ་ནི་ཆུ་ཅིག་གི་ལཱ་མི་འབད། ཀར་རེ་བཏབ། ཀར་རེ་བཏབ། བྱོ་རེ་བཏབ། བཙོང་མི་ཟེར་མེད་ལགས། དེ་ང་བཅས་ར་ནཱ་ལས་མར་ཟེར་མེད། ཆུ་ཚུ། སྤྱི་འོག་དེ་ནང་ལུ་གནས་སྟངས་འདི་དང་ཕུ་བཟུམ་སྦེ་ར་ཕགཔ་ཚུ་ཤིང་གི་ཀཝ་གུ་བསྡམས། ནོར་ཚུ་ག་ལྷོད་སར་བཏང་། དེ་ལས་བྱ་དེ་ཚུ་ཡང་ག་མནོ་སར་འཁྱམས་ཏེ་སྦེ་མཐོངམ་ཨིན་མས། མི་སེར་ཚུ་ཡང་སྤྱི་འོག་ལས་བ་འཇོ་ཁྲོམ་ཁར་ལྷོད་ལྷོད་ཀི་ལོ་མི་ཊར་80ལྷགཔ་ཅིག་འགྱོ་དགོ་པས། ཏེ་གཞུང་གི་ཁ་ཐུག་ལས་སོ་ནམ་འཕྲུལ་ཆས་དང་ཉ་གསོ་ནི་གི་རྫིང་། དེ་ལས་ལམ་དང་མེ་བཟོ་མི་མཐུན་རྐྱེན་གྱི་རྒྱབ་སྐྱོར་ཚུ་གནང་སྟེ་འབད་རུང་མི་སེར་ཚུ་གི་འཚོ་བའི་གནས་ཚད་དེ་ཅིག་ར་ཡར་རྒྱས་མ་འགྱོཝ་ཨིན་མས། ལོ་རྒྱུས་དང་འཁྲིལ་བ་ཅིན་སྤྱི་འོག་དེ་ནང་གི་མི་མང་ཤོས་ཅིག་གིས་སོ་ནམ་གྱི་ཞིང་ལཱ་ལུ་དང་འདོད་མ་བསྐྱེད་པར་ཆང་འཐུང་ཡི་ར་སྡོད་དོ་ཡོདཔ་སྦེ་བཤདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་བྱ་དང་གེ་ཛ་དེ་ལས་བྱོ་གི་ལཱ་འབདཝ་ཨིན་མས། བྱོ་འདི་ཚུ་གི་ནང་ར་ཁྱིམ་པ་ལ་ཆང་རེ་བཙོ་ནོ་གི་ཆ་རེ་བྱིན་མེད་པ་ར། དེ་ལས་གེ་ཛ་ཚུ་ད་ལྟོ་དེ་སྦེ་ར་ཡོད་ལགས། ད་བག་མེད་མི་ཅིག་ཅིག་ཟ་ས་དོ་ལགས། ཕྱི་ནང་འདི་ང་བཅས་ལྟཝ་ད་ལུ་ཕར་འགྱོ་ས་ཅིག་གོ་ཆང་འཐུང་། ང་བཅས་ར་འཐུང་དེ་སྦེ་འབད་དེ། གཅིག་འདི་ག་ཅི་སྨོ་ཟེར་བ་ཅིན་འདི་ནཱ་ལས་ད་ང་བཅས་མི་འདི་ཚུ་འདི་ག་ར་འདི་དང་ཕུ་ཕ་མེས་ཀྱི་སྐབས་སུ་ལུ་ར་ཨ་ཙི་རེ་ཆང་རེ་འཐུང་སྟེ་ཤུགས་འདི་ལུ་ཐལ་དོ་མས་པ་ལགས། ག་ཅི་སྨོ་ཟེར་བ་ཅིན་ད་ནངས་པ་ཅིག་ནི་གི་དཔེ་ཅིག་སྟོན་མི་མི་དེ་འབད་ཞིནམ་ལས་ཨ་ཙི་ཤུགས་འདི་གུ་ཐལ་དོ་འབད་ཞིནམ་ལས་ད་ད་ལྟོ་ནཱ་གསར་གྱི་གསུངམ་མས་མ་པ་འདི་ཆུ་ཅིག་ནང་ཡང་འདི་ཨ་ནི་བཟུམ་སྦེ་འདི་བཏུབ་མས། འདི་འབདཝ་ད་ང་བཅས་ནཱ་གི་གནས་སྟངས་དང་བསྟུན་ཏེ་གིས་སྦེ་ལགས། ག་ཅི་སྨོ་ཟེར་བ་ཅིན་འདི་ས་བཞི་བཙུགས་པའི་གི་ཊེམ་ནང་ད་ལྕང་ལཱ་རྐྱབ་རན་ཤེས་ལགས་སྨོ་ལགས། ཏེ་ལྕང་ལཱ་ཊེམ་ནང་ལུ་ས་བཞི་བཙུགས་ཏེ་ད་ཨ་ཙི་ཏེ་སྟབས་མི་བདེ་བས། སོ་ནམ་གྱི་ལཱ་འདི་འབད་ནི་འདི་འབད་ལགས། ནཱ་ལྕང་ལཱ་རྐྱབ། ཀ་ནཱ་བཙུགས་བཏབ། དེ་ལས་གེ་ཛ་བཙུགས། དེ་ལས་བྱོ་དང་གེ་རི་ཚུ་ག་ར་བཏབ་པས་ལགས། ད་འདི་དེ་འབདཝ་ད་བཏབ་ད་ལུ་ཁོང་ར་གིས་ཐོབ་མི་ཨ་ནི་གྲུབ་འབྲས་འདི་ཡར་ད་བཙོང་ནི་མེད་ལགས། ཚོང་འབྲེལ་འཐབ་ནི་མེད་ལགས། ཏེ་ཡར་ད་ཚོང་འབྲེལ་མ་འཐབ་ཁོ་ལས་ང་བཅས་ར་ལུ་མི་སེར་ལུ་ར་ཐོ་ཕོགཔ་མས་ལགས། ཐོ་ཕོགཔ་ད་ལུ་འཚོ་བའི་གནས་སྟངས་འདི་ཨ་ཙི་ཅིག་སྐྱོ་སུ་ཅིག་སྦེ་སྡོདཔ་མས་ལགས། ཁོང་གི་འཚོ་བའི་གནས་སྟངས་ཡ་མཚན་ཅིག་སྦེ་བཞུགས་མི་འདི་ཏེ་ད་ང་བཅས་ཀྱིས་ག་དེམ་ཅིག་ར་རྒྱབ་སྐྱོར་འབད་དེ་ར་འབད་ས་ཅིག་རུང་ཏེ་ད་ཁོང་ར་གིས་མནོ་གང་ཤེས་སྦེ་སྡོད་སྦེ་སྦེ་ཏེ་ད་བརྩོན་ཤུགས་མ་བསྐྱེད་པར་སྡོད་དོ་མས་ཟེར་ང་ར་གིས་ཚོར་སྣང་དེ་སྦེ་ཤརཝ་མས་ཟེར་ཞུ་དོ་ལགས། གུང་པ་རེ་ལུ་ག་ར་གིརིན་ཧའུསི་བྱིན་ཏེ་གིས་སྦེ་ཡོད། ཨ་ནི་སྦེ་ལྟཝ་ད་ལུ་ཏེ་ག་གིས་ལག་ལེན་མ་འཐབ་པར་བདག་མེད་སྦེ་བཞག་ནི་འདི་གིས་ཏེ་ད་ དངུལ་གྱི་འོང་འབབ་འདི་བཟོ་མ་ཚུགས་ནི་འདི་ཨ་ནི་ལས་བརྟེན་མེན་ན་ཟེར་ང་ར་གི་ཚོར་བ་དེ་སྦེ་བྱུངམ་མས་ཟེར་ཞུ་དོ་ལགས། ཨིན་རུང་རྒེད་འོག་གི་མི་སེར་ཚུ་གི་འཚོ་བའི་གནས་ཚད་ཡར་དྲག་གཏང་ནི་གི་ལས་རིམ་ལེ་ཤ་ར་བརྩམས་ཏེ་ཡོདཔ་ལས་གནས་སྟངས་ཚུ་འགྱུར་བཅོས་འགྱོ་བའི་རེ་བ་འདུག། ཏེ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་ལས་ཐོབ་མི་ཤིང་འབྲས་ཀྱི་ལྕངམ་སྟོང་ཕྲག་བཅུ་ཐམ་ལྷགཔ་ཅིག་རྡོག་མ་བཏགས་རན་ཏེ་ཡོདཔ་ཨིན་མས། དེ་ལས་ཁྱིམ་ག་རའི་རྩ་བར་ནང་འཁོད་ཀྱི་ལམ་བསལ་ཏེ་ཡོདཔ་མ་ཚད་སོ་ནམ་ཞིང་ལམ་གཙོ་བོ་དེ་ཡང་རྩི་ནག་བཏང་ནི་སྦེ་འདུག། ལམ་འདི་ལེགས་ཤོམ་སྦེ་འགྱོ་ས་ཡོད་སྒང་ལས་ཏེ་ནཱ་གི་སི་ལེ་ལུ་སྟག་ཤར་ལུ་རྩ་ར་ལུ་འབད་ཞིནམ་ལས་ཚོགས་ཆུང་བཟོ། ཚོགས་ཆུང་གིས་སྦེ་འབད་ཞིནམ་ལས་ནཱ་ག་ཅི་འབད་དེ་འབད་རུང་ཨ་ནི་ཚོགས་ཆུང་གིས་སྦེ་ཐིམ་ཕུག་ར་བཀལ། ག་ཅི་ར་འབད་དེ་འབད་རུང་ཨ་ནི་སྦེ་འབད་ནི་གི་ཏེ་འཆར་གཞི་འདི་ཚུ་དེ་སྦེ་བརྩམས་ཏེ་ཡོད། ཏེ་ལོ་ད་ཕར་ཅིག་ནང་ར་ང་བཅས་ར་གི་འཆར་གཞི་འདི་ལེགས་ཤོམ་སྦེ་ཡར་ད་ལྟོ་ནཱ་གཡུས་ཁར་སྡོད་མི་རང་བཞིན་ངོ་མ་འདི་ཚུ་ལུ་འདི་ཏེ་ད་ཨ་ཙི་ཙི་ཏེ་ད་ང་བཅས་ར་གི་བཟའ་ནི་འཐུང་ནི་ལས་འདི་ཏེ་ད་ཨ་ཙི་ཙི་ཐབས་ཆག་སྟེ་ཡོད། ཐབས་ཆག་སྟེ་ཡོད་མི་འདི་ང་བཅས་ཀྱིས་ལོ་གཅིག་གཉིས་ནང་ར་ང་བཅས་ཀྱིས་སྒྲིང་སྒྲིང་བཟོ་ཚུགས་པའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ལགས། རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་ལུ་སྤྱི་འོག་དེ་ནང་ཕགཔ་གསོ་སྐྱོང་ཁང་དང་བྱ་གསོ་སྐྱོང་ཁང་བཙུགས་ནི་གི་སྐོར་ལས་གྲོས་འཆར་བཙུགས་མི་ལེ་ཤ་ཐོན་ཡི་ཟེར་ཨིན་མས། ད་རུང་སོ་ནམ་ལཱ་གི་དོན་ལུ་གཞུང་ས་གླ་ཁར་ལེན་ནི་གི་གྲོས་འདེབས་ཚུ་ཡང་ཐོབ་སྟེ་ཡོད་ཟེར་ཨིན་མས། ཏེ་སྤྱི་འོག་དེ་ནང་ཁྱིམ་གུང་པ་80ལྷགཔ་ཅིག་འདུག། སི་ལི་སྟག་ཤར་སྤྱི་འོག་གི་མི་སེར་ཚུ་འོང་འབབ་ཚད་ཅིག་ལས་བརྒལ་བཟོ་མ་ཚུགས་པའི་ཁར་ཆང་ལུ་གཙོ་བོ་བཏོན་མི་མི་སྡེ་ཅིག་ཨིན་རུང་ད་རེས་ལས་རིམ་གསརཔ་བརྩམས་ཏེ་ཡོད་མི་ཚུ་ལས་བརྟེན་ཁོང་ཆ་ཁྱབ་རང་གིས་རང་ལངམ་སྦེ་ཐལ་ཏེ་འཚོ་བའི་གནས་སྟངས་སྒྲིང་སྒྲིང་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཁང་མ་སྟོད་ཀྱི་མི་སེར་ཚུ་ཁོང་གི་གཡུས་ཁ་ལུ་མཚོ་ཅིག་ཡོད་མི་འདི་སོར་ཆུད་འབད་ནི་གི་དོན་ལུ་ཡུན་རིངམོ་སྦེ་ར་སྒུག་པའི་མཐའ་མ་དུས་ཅི་ཁོང་གི་རེ་བ་འདི་དངོས་སུ་སྦེ་གྲུབ་དོ་ཡོདཔ་ཨིན་མས། ཏེ་ད་རེས་མཚོ་སོར་ཆུད་འབད་ནི་གི་ལཱ་ཚུ་ཤུགས་ལང་དོ་ཡོདཔ་ལས་ཤུལ་མའི་གི་ཟླཝ་ནང་ལུ་མཇུག་བསྡུ་བའི་གི་རྩིས་རྐྱབ་ཨིན་མས། མི་སེར་ཚུ་གིས་འབད་བ་ཅིན་མཚོ་སོར་ཆུད་འབད་མི་དེ་གིས་ཁོང་གི་ཆུའི་རྐ་ལོག་ཐོབ་ནི་གི་ཨིནམ་མ་ཚད་ཏེ་ཤུལ་ལས་ཆུ་ལངམ་སྦེ་འོང་ནི་གི་དོན་ལུ་ཡུན་བརྟན་གྱི་ཐབས་ལམ་བཟུམ་ཅིག་ཡང་འོང་ནི་མས་ཟེར་བཤད་ཅི། ཨ་ནི་འདི་ཁང་མ་གཡུས་ཀྱི་ལྟག་ལུ་མཚོ་སོར་ཆུད་ཀྱི་ལས་འགུལ་འགོ་འདྲེན་འཐབ་ནིའི་དོན་ལུ་ས་ཆ་བསལ་ཡོད་མི་སྒོམ་ཆུ་ཕྱི་ལུ་ཟེར་ས་ཨིན། ཏེ་སྦོམ་ཆུ་རྐང་རྩེད་ཐང་བཟུམ་ཅིག་ཡོད་མི་མཚོ་དེ་ནང་ད་རེས་ཆརཔ་གི་ཆུ་འཁྱིལ་ནི་འགོ་བཙུགས་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་ལཱ་ཆོད་ལུ་བལྟ་སྟེ་གཡུས་ཁའི་མི་ཚུ་ཡང་མཚོ་སོར་ཆུད་འབད་ནི་གི་ལཱ་འདི་གྲུབ་འབྲས་ལེགས་ཤོམ་ཐོན་ནི་མས་ཟེར་བློ་བདེ་སྟེ་འདུག། མཚོ་ཨུ་ཐུ་ལྟ་བུ་ནི་བཟང་ཐུར་གེ་རང་། ར་རོ་ཚུ་བསལ་བའི་ཤུལ་ཉིནམ་དག་པ་ཅིག་ནང་ར་ཆརཔ་གི་ཆུ་འཁྱིལ་ནི་འགོ་བཙུགས་ཅི། དེ་གིས་ང་བཅས་ལུ་ལས་འགུལ་འདི་ཕན་ཐོགས་ཅན་ཅིག་སྦེ་འོང་ནི་ཨིན་པའི་བློ་སྟོབས་ཐོབ་ཅི། ང་བཅས་ཀྱིས་འབད་བ་ཅིན་གཞུང་གི་ལས་འགུལ་འདི་ནང་འགྲོ་སོང་བཏང་མི་འདི་བར་སྟོང་མི་འགྱོ་ཟེར་མནོཝ་མས། གནམ་མེད་ས་མེད་ཚོར་སྣང་བྱུང་མ་ལགས། མཚོ་ཆགས་པ་ཡིག་ཆ་པ་ལ་ཡིག། ཧེ་མ་མཚོ་འདི་གི་སྐོར་ལས་གསུང་དང་ལོ་རྒྱུས་ཚུ་རྐྱངམ་ཅིག་གོཝ་མ་གཏོགས་མིག་གིས་མ་མཐོང་། ཏེ་ད་རེས་ས་གོ་འདི་བསལ་བའི་ཤུལ་ཆུ་འཁྱིལ་ས་མཐོང་ཅི། ཏེ་འདི་གིས་ང་བཅས་ཆ་ཁྱབ་མཚོ་འདི་སོར་ཆུད་འབད་དེ་ཆུ་མ་ཆག་པར་འོང་ནི་མས་ཟེར་བློ་བདེ་ཡི། མུ་ཁའི་པག་ཏུ་གེ་ཏེ་ཆོ་དུ་ཨ་རང་མི་ན་ལ། ད་རེས་མཚོ་ནང་ཆུ་སྤར་ནི་གི་དོན་ལུ་མི་ཚུ་གིས་ས་གནས་དེ་ཁར་ཆུ་མཛོད་ཅིག་རྐྱབ་པའི་སྒང་ཨིན་མས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་གནས་པའི་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་དེ་རྒྱ་གར་གཞུང་གིས་གནང་ནུག། མཚོ་དེ་སོར་ཆུད་འབད་ཚར་ཞིནམ་ལས་ཆུ་མཛོད་ནང་གི་ཆུ་དེ་ཞིང་ཆུ་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་50དེ་ཅིག་ལུ་ཕན་ཐོགས་ནི་ཨིན་མས། ཨའི་ག་དམིགས་ཡུལ་ཚུ་གཙོ་བོ་རང་ཧང་ཏེ་ཅ་ཡིག་ཐོན་ཏེ་ནི་ལགས། ང་བཅས་ཀྱི་དམིགས་ཡུལ་གཙོ་བོ་ར་མཚོ་དེ་སོར་ཆུད་འབད་ནི་སྦེ་ཨིན། ཏེ་མགྱོགས་པ་ར་ང་བཅས་ཀྱི་གཡུས་ཁར་ཆུའི་རྐ་གཉིས་དེ་ཅིག་སོར་ཆུད་འབད་ཚུགས་པའི་ནུས་པ་འདུག། ཆུ་ལས་ཀ་གོ་སྐབས་ཐོབ་པ་ཅིན་ཨ་ཞིམ་ཅ་ལགས། གཡུས་ཁའི་མི་ཚུ་གིས་ཧེ་མ་ཡོད་མི་མཚོ་དེ་སྐམ་སོ་ནུག་ཟེར་བཤདཔ་ཨིན་རུང་ད་རེས་ཡོད་མི་མི་ག་གིས་ཡང་མཚོ་དེ་མ་མཐོངམ་ཨིན་མས། ཨིན་རུང་ས་ཆའི་གནས་སྟངས་ལུ་བལྟ་བ་ཅིན་ཧེ་མ་མཚོ་ཡོད་པའི་ཤུལ་བཟུམ་སྦེ་མཐོངམ་ཨིན་མས། ཏེ་ཆུ་མ་ལང་པའི་དཀའ་ངལ་མང་སུ་སྦེ་ཐོན་མི་དང་བསྟུན་མི་སེར་ཚུ་གིས་མཚོ་དེ་སོར་ཆུད་འབད་ནི་གི་རེ་བ་བསྐྱེདཔ་བསྐྱེད་ས་སྡོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་རྩེད་རིགས་ཀྱི་གནས་ཚུལ་ཞུ་གེ། སའུཐ་ཀོ་རི་ཡ་ལུ་འགོ་འདྲེན་འཐབ་ཡོད་མི་སྤྱི་ལོ་2025ལོའི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་ཕྱི་རྒྱལ་གྱི་མདའ་རྩེདཔ་ཚུ་གིས་ནང་དུ་ངོ་རྐྱང་གི་འགྲན་བསྡུར་འབད་བའི་གི་སྐབས་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་ཨང་དང་པ་ཐོན་ནུག། འགྲན་བསྡུར་འདི་གི་མཐའ་དཔྱད་ནང་ལུ་ཀུན་ལེགས་ཚེ་རིང་གིས་ཇ་པཱན་གྱི་མདའ་རྩེདཔ་འདི་ལས་རྒྱལ་ཡོདཔ་ཨིན་མས། མཐའ་དཔྱད་ནང་ལུ་ཏེ་ད་འབྲུག་དང་ཇ་པཱན་དེ་ལས་ར་ཤི་ཡ་ལས་མདའ་རྩེདཔ་བཞི་གིས་དོ་འགྲན་འབད་ཡོདཔ་ད་འདི་ནང་ལུ་འབྲུག་པའི་གི་མདའ་རྩེདཔ་བསོད་ནམས་དཔལ་འབྱོར་གྱིས་ཨང་གསུམ་པ་ཐོན་ནུག། ཏེ་ད་རེས་མཇུག་བསྡུ་མི་འགྲན་བསྡུར་འདི་ནང་ལུ་འབྲུག་ལས་མདའ་རྩེདཔ་གསུམ་གྱིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ད་ལས་ཕར་བདུན་ཕྲག་གསུམ་གྱི་རིང་སའུཐ་ཀོ་རི་ཡ་ལུ་ར་སྡོད་དེ་སྦེ་སྦྱང་བ་འབད་ནི་ཨིནམ་ད་ཏེ་དེ་གི་རྒྱབ་ལས་སིང་ག་པོར་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་15ལས་འགོ་བཙུགས་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་སི་ཊེཇ་2ནང་ལུ་གྲལ་ཁར་གཏོགས་པར་འགྱོ་ནི་ཨིན་མས། ཚེ་སྔོན་མེ་ཏོག་ལྟ་བཤལ་དང་ལ་གཞས་ཀྱིས་འགོ་འདྲེན་འཐབ་མི་Thunder Dragon Marathon ཟེར་བའི་གི་བང་རྒྱུག་གི་འགྲན་བསྡུར་འདི་ནང་ལུ་ཕྱི་རྒྱལ་གྱི་བང་རྒྱུག་མི་ཚུ་མང་སུ་སྦེ་འོང་དོ་ཡོདཔ་ཨིན་མས། དུས་ཅི་གི་འགྲན་བསྡུར་འདི་སྤ་རོ་ལུ་སྦེ་འགོ་འདྲེན་འཐབ་ཡོདཔ་ད་འདི་ཁར་ལུ་ཕྱི་རྒྱལ་གྱི་མི་ཚུ་གིས་གྲལ་ཁར་གཏོགས་མི་འདི་ དུམ་གྲ་ཅིག་གིས་ཡར་སེང་སོང་ནུག། དེ་ཡང་ན་ཧིང་ཕྱི་རྒྱལ་གྱི་བང་རྒྱུག་མི་75འབད་ས་ལས་87འོང་ཡོདཔ་ཨིན་མས། Thunder Dragon Marathon ཟེར་བའི་བང་རྒྱུག་གི་འགྲན་བསྡུར་ལས་རིམ་འདི་དུས་ཅི་གི་འབདཝ་ད་ཐེངས་13པ་ཨིནམ་ད་དེ་ནང་བང་རྒྱུག་མི་190འོང་ནུག། ལས་རིམ་འདི་གིས་རྒྱལ་ཁབ་ནང་ལྟ་བཤལ་གོང་འཕེལ་གཏང་ནི་དང་གཅིག་ཁར་འཕྲོད་བསྟེན་ཡར་དྲག་གཏང་ནིའི་དམིགས་ཡུལ་བསྐྱེདཔ་ཨིནམ་སྦེ་བཤད་ཅི། ཏེ་འགྲན་བསྡུར་ལས་རིམ་འདི་གིས་ཕོ་སྐྱེས་ཀྱི་དབྱེ་ཁག་ནང་ཀི་ལོ་མི་ཊར་42རྒྱུག་དགོཔ་དང་ཨམ་སྲུ་ཚུ་གིས་ཀི་ལོ་མི་ཊར་21རྒྱུག་དགོཔ་སྦེ་བཟོ་སྟེ་འདུག། A very congratulations to Mr. Jampel Choden la. ཕོ་སྐྱེས་ཀྱི་དབྱེ་ཁག་ནང་སྐྱེས་ལོ་35ལང་མི་འཇམ་དཔལ་ཆོས་གྲགས་ཀྱིས་དུས་ཡུན་ཆུ་ཚོད་1མ་ལངམ་ཅིག་གི་ནང་འཁོད་ལྷོད་དེ་ཨང་དང་པ་ཐོན་ནུག། ད་རིས་འགོ་དང་པ་ཨིན་ལགས། ད་ལྟོ་སི་ཅུ་ཨེན་མ་གོ་ལགས། ད་ལམ་ག་དེ་སྦེ་ཨིན་ན་ག་དེ་སྦེ་ཨིན་ན་ད་ཤེས་མི་ཤེས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ད་རིས་ལྟཝ་ད་མ་པ་ལམ་འདི་ཨ་ཙི་ཅིག་ལཱ་ཁག་ཅིག་ཡོད་ལགས། ལམ་འདི་ཨ་ནི་སྦེ་ཞུ་རུང་ཏེ་ད་རིས་ཨ་ཙི་ཨ་ནི་ལམ་ཁོང་གིས་ཨ་ནི་སྤྲོ་བ་ཆེ་ཏོག་ཏོ་འདུག་པ་ལགས། ཁྲིད་ཁྲིད་ར་མར་འབབ་དོ་མནོ་ད་ར་ཨཔ་ཅིག་སོང་ཟེར། ད་རུང་ཨ་ཙི་ཅིག་ཨ་ནི་མེན་རོཌ་ནང་འགྱོ་ད་ར་ཨོཕ་རོཌ་ནང་འགྱོ། ཨོཕ་རོཌ་ནང་ཤེས་དོ་མནོ་ད་ར་ད་རུང་སེབ་ལམ་ནང་འགྱོ། ཨ་ཙི་དཀའ་ཏོག་ཏོ་ཅིག་ཐོན་སོང་ཟེར། ཨམ་སྲུ་གི་དབྱེ་ཁག་ནང་སྐྱེས་ལོ་25ལང་མི་ཚེ་རིང་ལྷ་མོ་གིས་དུས་ཡུན་ཆུ་ཚོད་1དང་སྐར་མ་54ནང་ལྷོད་དེ་ཨང་དང་པ་ཐོན་ནུག། ང་པརེཀ་ཊིསི་འདི་དྲོ་པ་དང་ཕྱི་རུ་ཨ་ཙི་རེ་ཨ་ཙི་རེ་འབད་འབད་ཨ་ནི་བཟུམ་འབད་དེ་ལགས། ཏེ་ཨིན་ཊ་རེསཊ་འདི་ཧེ་མ་ཆུང་ཀུ་ལས་ར་ང་ཨིན་ཊ་རེསཊ་ར་ནིང་ནང་ཨིན་ཊ་རེསཊ་བསྐྱེད་སྦེ་ར་སྡོད་འོང་། ཏེ་ཧེ་མ་ལས་ར་ང་རྒྱུག་ནི་ཟེར་ར་སྡོད་འོང་། ཨ་ནི་འབད་ཞིནམ་ལས་དེ་ལས་མ་ར་ཐོན་ག་ཏེ་ནང་བཅའ་མར་གཏོགས་ནི་ཟེར་ར་ཨ་ནི་བཟུམ་སྦེ་ར་སྡོད་འོང་། ཏེ་བང་རྒྱུག་མི་ཚུ་གིས་སླབ་མིའི་ནང་བང་རྒྱུག་གི་ས་གོ་འདི་དགའ་ཏོག་ཏོ་འདུག་ཟེར་ཨིན་མས། Amazing experience. It's been something, or Bhutan is འབྲུག་རྒྱལ་ཁབ་འདི་དགའ་ར་དགའ་བས། ང་གིས་ཧེ་མ་ལས་ནཱ་ལུ་བང་རྒྱུག་གི་ལས་རིམ་ནང་གྲལ་ཁར་གཏོགས་ནིའི་རེ་བ་བསྐྱེད་དེ་ཅིག། ང་ར་ཨ་བུ་དཱ་བི་ལུ་སྡོད་ནི་འདི་གིས་ནཱ་ལུ་ཚ་དྲོད་དང་གནམ་གཤིས་མི་འདྲཝ་ལས་ལཱ་ཁག་བཏང་ཡི། ཏེ་ཁ་མར་ཁ་ཐུག་རྒྱུག་པའི་སྐབས་འཕུར་འགྱོ་དོ་བཟུམ་སྦེ་གནམ་མེད་ས་མེད་དགའ་ཏོག་ཏོ་སྦེ་ཚོར་ཡི། The course because we had ups and then we had downs. Pues bueno, es una experiencia espectacular. ང་གིས་རེ་ཆེ་བསྐྱེད་དོ་བཟུམ་སྦེ་ར་བང་རྒྱུག་གི་འགྲན་བསྡུར་འདི་ཉམས་མྱོང་དགའ་ཏོག་ཏོ་ཅིག་ཨིན་མས། འགྲན་བསྡུར་འདི་གནམ་མེད་ས་མེད་ལཱ་ཁག་ཅན་ཅིག་འོང་ཟེར་མནོ་ཡི། ཨིན་རུང་བང་རྒྱུག་གི་ས་གོ་འདི་ཨ་རི་གི་རྩ་བ་ལས་ཕར་སྦེ་ས་གོ་དགའ་ཏོག་ཏོ་འདུག། ལཱ་ཁག་ཟེར་རུང་གྱེན་ཁ་ལས་རྒྱུག་ནི་འདི་ཨིན་མས། Es verdad que del kilómetro 12 al kilómetro 20 es subida. ཁ་སྐྱེམས་ཨ་ནི་ཆ་རོགས་ཀྱིས་སླབ་དེས་པ་གཞན་འདི་ང་སོ་ཤལ་མི་ཌི་ཡ་ནང་ཨ་ཙི་ཨ་ནི་ཨཔ་ཌེཊ་བཞག་འོང་མས་ལགས། ཏེ་ཁ་སྐྱེམས་འདི་ཡང་ཏེ་ཨ་ནི་རན་གྱི་སྐོར་ལས་འཐོན་ནི་ར་མིན་ནུག་ཟེར་མནོ་སྟེ་ཆ་རོགས་ཀྱིས་སླབ་སྦེ་བྱ་བ་གནམ་མེད་ས་མེད་མ་ཐོབ་ད་ལཱ་གིས་སྦེ་ཨ་ནི་ཨ་ཙི་རེ་ཕར་འགྱོ་ཚུར་འགྱོ་འབདཝ་ད་ལུ་ལཱ་འབད་ཨ་ནི་འབད་ནི་འདི་གིས་བྱ་བ་གནམ་མེད་ས་མེད་མ་ཐོབ་ད། ཏེ་དེ་འབད་རུང་ད་ལྟོ་ཨེམ་ཅིག་ནང་ཐོབ་ནི་ཟེར་མས་ཡ། ནཱ་གི་བང་རྒྱུག་འདི་ངོ་མ་འདི་ར་ང་བཅས་ཆ་རོགས་གུ་རུབ་ཅིག་ལགས། ང་བཅས་ར་ནརསི་མ་ར་ཐོན་རྒྱུག་མི་ལགས། སོ་ཆ་རོགས་འདི་ཚུ་ག་ར་གཅིག་ཁར་རྒྱུག་གེ་ཟེར་སླབ་སྦེ་དེ་ལས་གཅིག་ཁར་རྒྱུག་རྒྱུགཔ་ཨིན་ལགས། དེ་ལས་ད་རེས་ཀྱི་ཨེགསི་པི་རི་ཡེནསི་འདི་ཤེར་འབད་བ་ཅིན་ད་ཨིན་ན་ས་ལཱ་ཁག་འདུག་ལགས། ཨིན་ཇོའི་འདི་འབད་ཡི་ལགས། ད་རེས་ལཱ་ཁག་ཡང་འདུག། ལཱ་ཁག་མིནསི་ནོར་མ་ལི་ད་མ་ར་ཐོན་སོ་སོ་འདི་ཚུ་རྒྱུག་ད་ལུ་ལམ་པླེན་ནང་རྒྱུག་འོང་པ་ལགས། ང་བཅས་ཨ་རྟག་ར། དེ་ལས་པརེཀ་ཊིསི་ལམ་པླེན་ནང་ར་འབད་ནི་འདི་གིས་ད་རེས་ན་ས་གྱེན་འདུག་ལགས། གྱེན་འཛོལ་ནི་མེདཔ་ཅིག་གྱེན་ཅན་ལ་ཅོལ་དེ་ཅིག་ར་འདུག་ལགས། ཨ་ནི་ཨ་ཙི་ཅིག་ལཱ་ཁག་རྐྱབ། ལས་རིམ་འགོ་འདྲེན་པ་གིས་སླབ་མིའི་ནང་སང་ཕོད་ཀྱི་འགྲན་བསྡུར་ལས་རིམ་ནང་ཕྱི་རྒྱལ་གྱི་བང་རྒྱུག་མི་100བཀག་སྐོར་ཅིག་འོང་བའི་རེ་བ་ཡོད་ཟེར་ཨིན་མས། མི་གི་ངོ་མ་འདི་ད་ཕྱི་གླིང་ཕྱི་ཁ་གི་མི་ནཱ་བང་རྒྱུག་མི་འདི་100ཅིག་དེ་ཅིག་གི་ལྷོད་ཚུགས་ཀྱི་རེ་བ་འདི་ན་ཧིང་འབད་བ་ཅིན་70མས། ད་རེས་80ལྷག་ཙམ་ཅིག་ཡོད་པས། ད་སང་ཕོད་འབད་བ་ཅིན་འདི་100ཅིག་དེ་འོང་ཚུགས་མནོ་བའི་གི་རེ་བ་ཡོད་ལགས། ད་ཨ་ནི་ད་ཕྱི་ཁ་གི་མི་འདི་ཚུ་ནཱ་བང་རྒྱུག་འོངམ་ད་ལུ་ང་བཅས་ཀྱིས་ད་ཁོང་གི་གཞུང་གི་ཁྲལ་དང་འདི་ཚུ་ག་ར་བཏབ་སྟེ་གི་ནཱ་འོང་དགོ་པ་ལགས། ཨ་ནི་ཐོག་ཁར་ད་རེས་བང་རྒྱུག་ད་ལུ་ཁོང་གིས་ཁྲལ་སོ་སོ་སྦེ་ར་སྤྲོད་དགོ་ལགས། ཨ་ནི་ཁྲལ་གྱིས་འདི་ང་བཅས་ནཱ་ད་རྒྱུག་ན་གཞོན་བུཚ་དང་བུམོ་རྒྱུག་མི་འདི་ཚུ་ལུ་ག་ར་སྟོང་པ་རིན་མེད་སྟོང་པ་སྦེ་ཕུལ་དོ་ལགས། འགྲན་བསྡུར་འདི་ནང་བང་རྒྱུག་མི་ལེ་ཤ་འོང་བཅུག་ནིའི་དོན་ལས་ལས་རིམ་འགོ་འདྲེན་འཐབ་མི་ཚུ་གིས་པར་བཏབ་མི་མཁས་མཆོག་ཚུ་འབོ་ཡོདཔ་ད་ཁོང་གིས་བཏབ་མི་པར་ཚུ་ལས་སྡེ་འདི་གི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཚུ་ནང་བཙུགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ཅིག་ལོག་ཞུ་གེ། དངུལ་འབྲེལ་གྱི་གཡོ་སྒྱུ་ཚུ་ཁྲིམས་འགལ་ཨིནམ་ད་གཟབ་གཟབ་འབད་དགོ་པའི་སྐོར་ལས་མི་མང་ལུ་གོ་བརྡ་ཚུ་སྤེལཝ་སྤེལ་ས་ར་ཡོད་རུང་རྒྱལ་ཁབ་ནང་ལུ་གནད་དོན་འདི་ཐོན་ཐོན་ས་ར་སྡོད་དོ་ཡོདཔ་ཨིན། པདྨ་དགའ་ཚལ་ལུ་ཁམས་པ་སྟོད་ཀྱི་མི་སེར་ཚུ་གིས་ཆུའི་དཀའ་ངལ་སེལ་ཐབས་ལུ་མཚོ་ཅིག་ཡོད་མི་འདི་གསོ་བཅོས་འབད་དོ་ཡོདཔ་ཨིན་མས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་སྔོ་ལྗང་གི་ཏེ་འགྲན་བསྡུར་འབད་བའི་གི་སྐབས་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་ཨང་དང་པ་ཐོན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ནངས་པ་རང་ཟླ་གསུམ་པའི་གི་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་དོན་འགྲུབ་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་9དང་སྐར་མ་36ལས་དུས་དབྱངས་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་དོན་འགྲུབ་འབད་ནི་གཡང་ཁ་ཡོདཔ་ལས་བརྟེན་ས་གཞི་ཚུ་ཕྱི་ཁར་བཙོང་ནི་དང་རླུང་རྟ་འཕྱར་ནི་དང་སོན་ཤིང་གི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ལགས་ད་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ཀྱིས་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ལགས། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ག་ར་ལུ་གཟིམ་ཆ་བདེ་ལེགས་ལགས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་གསུམ་པའི་གི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་བཞི་པའི་ཚེས་1་སྤྱི་ཟླ་ལྔ་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་གྲལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་འགན་ཁུར་བའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་འཁྱེར་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་འགན་ཁུར་བའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲཤིས་དཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt དེ་ལས་ཀླད་ཀོར་2338620་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17123770 དེ་ལས་ཐད་ཀར་ཨང་50003 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡོད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102126ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ནང་འཛམ་གླིང་ཞིང་ལཱ་འདི་མི་སྡེ་དང་ལམ་སྲོལ་གྱི་གཞི་འགྱམ་ཐོག་གནས་ཡོདཔ་ལས་སྔ་སོའི་སོ་ནམ་ཞིང་ལཱ་འདི་ཕ་རྒྱུད་ལས་བུ་རྒྱུད་ལུ་སྤྲོད་དེ་ལོ་ཐོག་སྣ་ཚོགས་ལུ་བརྟེན་ཏེ་ང་བཅས་རའི་ལམ་སྲོལ་བཟང་པོ་ཚུ་འབྲུག་པའི་འཚོ་བ་སྐྱོང་ཐབས་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་མས། སོ་ནམ་ཞིང་ལཱ་འབད་ནི་འདི་གིས་བཞེས་སྒོ་གཙོ་བོ་ཆུམ་དང་གེ་ཛ་དེ་ལས་ཚོད་བསྲེ་ཚུ་འབྲུག་པའི་གི་བཞེས་སྒོ་གཙོ་བོ་ཅིག་ཨིན། ནང་འཁོད་ཀྱི་བཞེས་སྒོ་གི་རིམ་ལུགས་འདི་ཡར་དྲག་བཏང་མི་འདི་གིས་བཟའ་ཆས་ཉེན་སྲུང་དང་ནང་འདྲེན་མ་ཕབ། དེ་ལས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་སྟེ་ ཁེ་ཕན་ཆེ་བའི་གི་ལཱ་གཡོག་གོ་སྐབས་ཚུ་སྤྲོད་ཚུགས་ཏེ་ཡོདཔ་ཨིན་མས། ནད་ཡམས་ལུ་བརྟེན་ཏེ་ང་བཅས་རའི་བཟའ་ཆས་ཀྱི་རིམ་ལུགས་ནང་ལུ་ཉེན་ཁ་སྦོམ་སྦེ་ར་བྱུང་ནུག། ཏེ་ས་མཚམས་འཛུལ་སྒོ་ཚུ་བསྡམས། ནང་འདྲེན་ལུ་བར་ཆད་རྐྱབ་ཡོདཔ་ལས་ནང་འཁོད་ཀྱི་བཟའ་ཆས་ཐོན་སྐྱེད་འདི་དུས་ནམ་བའི་གལ་ཆེ་ཤོས་ཅིག་སྦེ་ཐོན་ཡོདཔ་ཨིན་མས། ནད་ཡམས་ཀོ་ཝིཌ་19་འདི་གིས་རང་མགོ་རང་འདྲོངས་བཟོ་ཐབས་དང་སོ་ནམ་ཐོན་སྐྱེད་ཡར་དྲག་བཏང་ཞིནམ་ལས་ནང་འདྲེན་གྱི་ཚབ་མ་མི་སྟེར་སྒྲུབ་ཐབས་ལུ་སོ་ནམ་སྡེ་ཚན་ལུ་སེམས་ཤུགས་དང་བརྩོན་ཤུགས་སྦོམ་སྦེ་ར་ཐོབ་ཡོདཔ་ཨིན་མས། ནད་ཡམས་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་དང་བཟའ་བཅུད་དང་ཉེན་སྲུང་གི་འདི་ལུ་ཡང་གནམ་མེད་ས་མེད་དོ་ཕོག་ཅི་ཟེར་ཞུ་ནི། ཨིན་རུང་ར་ད་གཞུང་གི་ཁ་ཐུག་ལས་འདི་དཀའ་ངལ་སྦེ་མེན་པར་ཞིན་ན་ཏེ་གོ་སྐབས་ཅིག་སྦེ་ལེན་ཞིནམ་ད་ལས་གྲུབ་འབྲས་ཡང་བཏོན་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ར་ཁྲོམ་དང་ཉེ་འདབས་ཀྱི་ས་གོ་ནང་ལས་ཕར་ཨིན་པས། ཨིང་སྐད་ནང་འབད་བ་ཅིན་ཨར་བཱན་དང་པེ་རི་ཨར་བཱན་གྱི་ཕར་མིང་ཟེར། ཏེ་ཁྲོམ་དང་ཉེ་འདབས་ཀྱི་ས་གོ་ནང་ལུ་ཡོད་མི་གི་ཏེ་ང་བཅས་ར་གི་ས་གོ་དུམ་གྲ་རེ་ཡོད་མི་འདི་ཚུ་ཡང་ང་བཅས་ར་གི་ཚོད་བསྲེ་གི་ཏེ་ལཱ་རེ་འབད། ཏེ་སོ་ནམ་གྱི་ཏེ་ལཱ་རེ་འབད། ཏེ་དེ་བཟུམ་སྦེ་ར་ཁྲོམ་གྱི་ནང་ན་ཡང་འཕྲུལ་རིག་གསརཔ་ང་བཅས་ར་གི་གནས་སྐབས་གསརཔ་རིག་པ་གསརཔ་ཨིན་པས། ཏེ་དཔེ་འབད་བ་ཅིན་ཧའི་ཌྲོ་པོ་ནིཀསི་ཟེར་ཝར་ཊི་ཀཱལ་ཕར་མིང་ཟེར་འདི་ཚུ་ཡང་ག་ར་ང་བཅས་ཀྱིས་གོ་སྐབས་ལེན་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཏེ་འདི་གི་ནང་འདི་ཉིད་ལས་དམིགས་བསལ་གྱིས་འདི་གིས་ང་བཅས་ར་གི་ན་གཞོན་ལཱ་གཡོག་མེད་མི་འདི་ཚུ་དང་ཏེ་གྲོང་གསེབ་ནང་ལས་ཕར་ཡོད་མི་གི་སོ་ནམ་པ་འདི་ཚུ་ལུ་ཡང་གོ་སྐབས་ཅིག་ཐོབ། ང་བཅས་ར་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་ཁོང་ལུ་མ་བཏུབ་བཏུབ་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། འདི་གིས་ལང་མས་ག་ཟེར་ན་འདི་མི་ལང་མས་ཟེར་ཞུ་ནི། ཨིན་རུང་ར་ང་བཅས་ར་གི་ཁ་ཐུག་ལས་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་གིས་སྦེ་ཁྲོམ་ཁ་ལས་ཕར་འབག་འོང་སྟེ་ཚོང་འབྲེལ་འཐབ་ནི་ལུ་ཡང་རྒྱབ་སྐྱོར་འབད་ཚུགས་ཅི་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ང་བཅས་ར་གི་ཁ་ཐུག་ལས་ག་ཅི་སྦེ་འགོ་བཙུགས་ཚུགས་ཅི་ཟེར་བ་ཅིན་ཏེ་ཧའི་ཡིལ་ཌིང་ཝ་རའི་ཊིས་ཟེར་ཨིན་པས། ང་བཅས་ར་གི་ཁ་ཐུག་ལས་འབད་བ་ཅིན་ད་ཐོན་སྐྱེད་ཏེ་འབོར་ཆེ་ཏོག་ཏོ་སྦེ་བཏོན་ཚུགས་པའི་གི་ཏེ་ང་བཅས་ར་གི་ཏེ་སོ་ནམ་གྱི་ད་ཐོན་སྐྱེད་གསརཔ་འདི་ཚུ་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་གི་ཁ་ཐུག་ལས་འདི་ལཱ་འབད་ཚུགས་ཅི་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་ཏེ་ད་ཧ་ལམ་ལོ་གསུམ་བཞི་དེ་ཅིག་འགྱོཝ་ཨིན་མས། ང་བཅས་ར་གི་ན་གཞོན་འདི་ཚུ་ཡོངས་བསྡོམས་ཀྱི་300་ལྷག་ཙམ་ཅིག་ད་གཅིག་ཁར་ལུ་རྒྱབ་སྐྱོར་འབདཝ་མ་ཚད་ཏེ་ཁོང་འདི་ཚུ་ན་གཞོན་སྡེ་ཚན་སྦེ་སྡོད་མི་གི་རིགས་རྣམས་འདི་ཚུ་ལས་ཧ་ལམ་35་འདི་ཚུ་རྒྱབ་སྐྱོར་ཕུལ། དེ་ལས་ཁོང་འདི་ཚུ་ལུ་ཡང་ཁེ་ཕན་བྱུངམ་མ་ཚད་ཏེ་ང་བཅས་ར་གི་ནཱ་ཁྲོམ་ཚུ་ནང་ལུ་ཡང་ཚོད་བསྲེ་གི་རིགས་རྣམས་འདི་ཚུ་ཏེ་ལེགས་ཤོམ་སྦེ་ཐོབ་ཚུགས་ཏེ་གིས་སྦེ་ཏེ་ང་བཅས་ར་ཉོ་ཟ་མི་འདི་ཚུ་ལུ་ཡང་ཕན་ཐོགས་ཏེ་ཡོད་ཟེར་ཞུ་ནི། ནད་ཡམས་ཀོ་ཝིཌ་19་ལུ་བརྟེན་མི་སྡེ་ཚུ་དམིགས་བསལ་དུ་ན་གཞོན་ལཱ་གཡོག་རྐྱབ་མི་ཚུ་གི་དཀའ་ངལ་སེལ་ཐབས་ལུ་སྤྱི་ལོ་2023་སྤྱི་ཟླ་དང་པའི་ནང་ལུ་སོ་ནམ་ལས་ཁུངས་དང་འཛམ་གླིང་བཟའ་སྤྱོད་ལས་རིམ་གྱིས་སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་Peri-Urban and Urban Farming Project པཱཕ་འདི་འགོ་བཙུགས་ཡོདཔ་ཨིན་པས། As a response to the COVID-19 pandemic, FAO Bhutan launched this project to introduce urban and peri-urban agriculture in Bhutan for the very first time. The project also encouraged young people to get involved in agriculture and to start agribusinesses through the application of advanced and innovative digital agricultural technologies such as drones, hydroponics, also the use of advanced seedling technologies through tissue cultures and vertical farming. ཐབས་ཤེས་དེ་གིས་ནད་ཡམས་ཀོ་ཝིཌ་19་ལུ་བརྟེན་དཔལ་འབྱོར་ལུ་ཐོ་ཕོག་སྟེ་ཁྲོམ་དང་སྤེ་རའི་ཁྲོམ་ཁར་སྡོད་མི་ན་གཞོན་དང་ལཱ་གཡོག་མེད་མི་ཚུ་ལུ་སྐྱབས་མགོན་གྱི་ཐབས་ལམ་སྦེ་མཐོང་ཡོདཔ་ཨིན་མས། ལཱ་གཡོག་རྐྱབ་མི་ལེ་ཤ་འདུག་པ་ལགས། ཨ་ནི་མི་མང་ཤོས་ར་རོགས་ཨ་ནི་ཊུ་རི་ཛིམ་ནང་ལཱ་འབད་མི་ཚུ་ཨ་ནི་སྦེ་འདུག། འདི་ཁོང་ལཱ་མེད་ནི་འདི་གིས་ཏེ་ཨ་ནི་སྡོད་པ་འདི་ཁྲོམ་གྱི་ཨ་ནི་མཐའ་མ་ལས་ས་གོ་རེ་འཚོལ་ཞིནམ་ལས་ཏེ་ཨ་ནི་ཚོད་བསྲེ་ལྡུམ་ར་ཐོན་ཤུགས་ཡར་སྐྱེད་བཏང་ནི་གི་དོན་ལས་ང་བཅས་ཀྱིས་སྦྱོང་བརྡར་ཅིག་ཡང་བྱིན། དེ་ལས་ཨ་ནི་གི་རིན་ཧའུསི་དེ་ལས་སོན་དེ་ལས་ཨ་ནི་ཨི་རི་གེ་ཤཱན་གྱི་ཨ་ནི་ཅ་ལ་ཚུ་ཡང་བྱིན་ཡི་ཟེར་ཞུ་ནི་སྦེ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་གཞུང་འབྲེལ་ཡོངས་འབྲེལ་དང་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་ནང་ལུ་སྤྲོ་བ་ཅན་དང་ན་གཞོན་དང་སྡེ་ཚན་ཚུ་ལས་ལས་འཆར་ཚུ་བཙུགས་དགོ་པའི་གི་ཁྱབ་བསྒྲགས་འབད་ཡོདཔ་ཨིན་མས། དེ་ནང་ལས་རིན་གོང་བགོ་བཤའ་ཐོབ་ལམ་ཐོག་མ་དངུལ་གྱི་རྒྱབ་སྐྱོར་དང་ཁེ་ཕན་གཙོ་བོ་ཐོབ་མི་ ན་གཞོན་35གདམ་འཐུ་གྲུབ་ཡོདཔ་མ་ཚད་དེ་བཟུམ་མའི་ཁེ་ཕན་ཐོབ་ལམ་གཞན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ད་ནད་ཡམས་ཀོ་བིཌ་ཀྱི་སོགས་ལས་སྦེ་ལཱ་དང་གཡོག་མ་ཐོབ་མི་འདི་ཚུ་ཏེ་འདི་ནང་ལུ་དཀའཝ་སྤྱད་སྡོད་མི་ན་གཞོན་འདི་ཚུ་ཏེ་སོ་ནམ་གྱི་ལཱ་ལུ་སྤྲོ་བ་ཡོདཔ་འདྲཝ་འབད་བ་ཅིན་འདི་ནང་ལུ་ལས་འགུལ་བཟོ་སྦེ་ང་བཅས་འབད་ས་ཏེ་རྒྱབ་སྐྱོར་ཅིག་བྱེད་གནང་ཟེར་འབདཝ་ད་ལུ་ཏེ་ན་གཞོན་འདི་ཚུ་དག་པ་ཅིག་འདི་ནང་ལུ་བཅའ་མར་གཏོགས་ཡི་ཞུ་ནི་ལགས། གཡུས་ཁར་སྡོད་མི་རྒན་ཤོས་འདི་ཚུ་ཡང་སོ་ནམ་གྱི་ལཱ་འདི་འབད་དེ་ར་སྡོད། ཏེ་ཀོ་བིཌ་ཀྱི་སོགས་ལས་སྦེ་འདི་ནང་ལུ་ཁོང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོདཔ་ལས་བརྟེན་ཏེ་ཁོང་ལུ་ཡང་ང་བཅས་ཀྱིས་རྒྱབ་སྐྱོར་འབད་ཡི་ཞུ་ནི་ལགས། སོ་ནམ་ལས་ཁུངས་ཀྱིས་ཨ་ནི་བཟུམ་ཅིག་འབད་འབད་ཟེར་ན་ཅིན་ཏེ་དེ་ར་པོ་རོ་པོ་སཱལ་ཅིག་བཙུགས་ཨ་ནི་བཟུམ་འབད་འབད་ད་ལྟོ་ཨ་ནི་འབད་ནི་ཨ་ནི་གནམ་མེད་ས་མེད་ཕན་ཐོགས་ཅི། རང་གི་ལྕོགས་གྲུབ་ལེགས་ཤོམ་སྦེ་བཏོན་འབད་བ་ཅིན་ཕྱི་རྒྱལ་ཁབ་སྦེ་འགྱོ་མི་དགོ་པས་ཟེར་མནོ་ཡི་ལགས། ཝིཀ་ནང་ལུ་ཊུ་ཝའིསི་ཧར་བེསཊ་འབད་བ་ཅིན་ཏེ་ཨ་ནི་ལང་ར་ལང་མས་ལགས། ཊུ་ཝའིསི་ཧར་བེསཊ་འབད་བ་ཅིན་ཏེ་ང་མི་ནི་མམ་རམ་ཅིག་མ་ཐོབ་རུང་ད་ནཱ་བུ་ལུ་ད་མི་ནི་མམ་ད་30 to 40 ཏེ་ཨརན་འབད་ཚུགས་ལགས། རྒྱབ་སྐྱོར་འདི་ཐོན་ཤུགས་ཆེ་བའི་ཚོད་བསྲེ་དང་མཁོ་ཆས་དེ་ལས་འཕྲུལ་རིག་གི་མི་སྟོབས་ཡར་དྲག་ལུ་སྤྲོད་ཡོདཔ་ཨིན་མས། དེ་ཡང་པེ་རི་ཁྲོམ་ཚུ་ནང་རང་བཞིན་གྱི་རིམ་ལུགས་ཟེར་ཧའི་ཌོ་པོ་ནིག་སིས་ཊམ་ཐོན་ཤུགས་ཆེ་བའི་གི་ཧོ་རྒྱས་དཔེ་མཚོན་གྱི་ཚོང་སྒྱུར་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་ཡོདཔ་མ་ཚད་དམིགས་བསལ་གྱི་ཁེ་ཕན་ཆེ་བའི་གི་ལོ་ཐོག་སྤང་གི་ཚལ་ལུ་དང་ཤ་མུ། དེ་ལས་རིན་གོང་ཆེ་བའི་གི་ཉ་ཁ་ཆུ་དང་རྩྭ་ཤིང་། དེ་ལས་མཛེས་རྒྱན་གྱི་སྔོ་ཤིང་ཚུ་ཡར་དྲག་གཏང་ནི་ལུ་གཙོ་རིམ་བཏོན་ཡོདཔ་ཨིན་མས། FAO དང་ Department of Agriculture ལགས་པབ་ཀྱི་པྲོ་ཇེཀཊ་ནང་ལས་སྦེ་ང་བཅས་ལུ་གནམ་མེད་ས་མེད་མ་བཏུབ་བཏུབ་སྦེ་ཊེཀ་ནི་ཀལ་གྱི་སཔོརཊ་ཡང་གནང་ཡི་ཟེར་ཞུ་ནི། དེ་ལས་ཅ་ལ་གི་ཧོང་ལས་འབད་རུང་གནམ་མེད་ས་མེད་སཔོརཊ་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ལགས། ཨ་ནི་གིས་འབདཝ་ད་ང་བཅས་མི་ག་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི། ད་གིརིན་ཧའུསི་གཉིས་ཀྱི་རྒྱབ་སྐྱོར་གནང་ཡི་ཟེར་ཞུ་ནི། དེ་ལས་ད་ལྟོ་ང་བཅས་ཀྱི་སི་མཱརཊ་ཕར་མིང་གི་ཐོག་ཁར་ལུ་ཧའི་ཌོ་པོ་ནིཀསི་གི་སི་མཱརཊ་ཨ་ནི་སིས་ཊམ་ཅིག་བཙུགས་ཏེ་གནང་སྟེ་ཡོད། ཨ་ནི་དང་གཅིག་ཁར་ང་བཅས་ཀྱི་ཨེག་ཛོསཊ་ཕེན་དང་འདི་ཚུ་ག་ར་ཡོད་ཟེར་ཞུ་ནི། ཏེ་ནང་ན་འབད་བ་ཅིན་འདི་པའིཔ་ནང་ལ་ལུ་ཁོང་གིས་གནང་གནང་ཡི་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་ནང་ལུ་ལེ་ཊསི་རྐྱངམ་ཅིག་བཙུགས་ནི་ཡོད་པ་ལགས། ང་བཅས་ཧའི་ཌོ་པོ་ནིཀསི་ནང་ལགས། ཨ་ནི་འབདཝ་ད་ང་བཅས་ཀྱིས་ལེ་ཊསི་རྐྱངམ་ཅིག་བཙུགསཔ་ད་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ཁྲིག་ཁྲི་འགྱོ་མི་ཁྲིག་ཁྲི་མི་འགྱོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ཀྱིས་གནས་སྐབས་ག་ཅི་འབག་འོང་ཡི་ཟེར་ཞུ་བ་ཅིན་ད་ང་བཅས་ཀྱིས་ཨ་ནི་ཨ་བཟུམ་ད་སེ་ལེཌ་བོལ་བཟོ་སྦེ་སྨོ་ལགས། ཨར་ཊི་ཕི་ཤལ་གྱི་ཕི་ལེ་ཝར་ལོ་ཨ་ནི་ག་ཅི་ལོ་པི་རི་ཛར་ཝེ་ཊིབ་ཀྱི་ཨ་ནི་ག་ཅི་མ་བླུགས་པར་ང་བཅས་ནེ་ཅུ་རལ་ཕི་ལེ་ཝར་ནང་འབད་སྦེ་ང་བཅས་ཌེ་རེ་སིང་འདི་ཚུ་ག་ར་ང་བཅས་ཧོམ་མེཌ་ཀྱི་ཌེ་རེ་སིང་ཅིག་བཟོ། དེ་ལས་ཨ་ནི་བཟུམ་སི་མུ་དི་འདི་ཚུ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ནངས་པ་མར་ཀེཊ་ནང་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ཟེར་ཞུ་ནི། དེ་མ་ཚད་ང་དང་གཅིག་ཁར་ཁོང་བདུན་ལུ་གཡོག་གི་གོ་སྐབས་བྱིན་ཚུགས་ཏེ་ཡོད་ཟེར་ཞུ་ནི་ལགས། ཏེ་ག་ར་ཏེ་བཀའ་དྲིན་བསམ་དགོ་འདི་ང་བཅས་ར་གི་FAO དང་ཏེ་ Department of Agriculture ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་པབ་སྟེ་ཏེ་པེ་ར་བན་གྱི་པྲོ་ཇེཀཊ་ཅིག་ཐོབ་ཅི། ཏེ་རྒྱབ་སྐྱོར་ག་ཅི་གནང་ཡི་ཟེར་ཞུ་བ་ཅིན་ཏེ་གིརིན་ཧའུསི་གཉིས་ར་ཏེ་སིན་ཊེགསི་ཅིག་གནང་ཡི་ལགས། ལེནཌ་སི་ཀེ་པིང་རྐྱབ་འབདཝ་ད་ད་ནཱ་གི་མེ་ཏོག་གི་ལྕངམ་འདི་ཚུ་ག་ར་ཏེ་ཨ་ནི་གིརིན་ཧའུསི་འདི་ནང་བཟོ་ཞིནམ་ལས་ཏེ་ང་གིས་ནཱ་ལས་སྦེ་བཀྲམ་སྤེལ་རྐྱབ། ཏེ་ཤུལ་མ་ལུ་ཨ་ནི་པེ་ར་བན་གྱི་ཐོག་ལས་སྦེ་སི་ཛ་ནཱལ་ཕ་ལ་ཝར་གྱི་སིཌ་ལིང་འདི་ཚུ་ག་ར་ཨ་ནི་ཁར་བཟོ་སྦེ་སྦེ་ཏེ་ཨ་ནཱ་ལས་ང་བཅས་ཕར་ལེནཌ་སི་ཀེ་པིང་ནང་ཕར་ལུ་བཀྲམ་སྤེལ་རྐྱབ་སྦེ་འབདཝ་ད་ལུ་ཏེ་ནཱ་ལུ་ང་ལུ་ཁེ་ཕན་ལེ་ཤ་བྱུང་ཡི་ཟེར་ཞུ་ནི། རྒྱུ་ཆ་དང་ཅ་ཆས་ཚུ་ཡང་རིན་གོང་བགོ་བཤའ་གི་ཐོག་ལུ་ལས་འཆར་གྱི་འོས་འབབ་དང་བསྟུན་སྤྲོད་ཡོདཔ་ཨིན་མས། ད་ཀོ་བིཌ་ཀྱི་སོགས་ལས་སྦེ་སྟབས་མ་བདེཝ་ཐོན་མི་འདི་ཚུ་ལུ་འབད་བ་ཅིན་ཏེ་ཚོད་བསྲེ་རིགས་མ་འདྲཝ་ཏེ་སོན་འདི་ཚུ་བཀྲམ་སྤེལ་འབད་ཏེ་ལཱ་འབད་ཐངས་ཀྱི་སྐོར་ལས་ཁོང་ལུ་སྦྱོང་བ་ཅིག་བྱིན། སྦྱོང་བརྡར་ཅིག་བྱིན། ཏེ་ཨ་ནི་སྦེ་སྦེ་ཁོང་ལུ་རྒྱབ་སྐྱོར་འབད་ཡི་ཞུ་ནི་ལགས། ཁག་ཆེཝ་འདི་ར་ག་ཅི་རྒྱབ་སྐྱོར་འབད་ཡི་ཟེར་བ་ཅིན་ཁོང་ལུ་ལཱ་འབད་ནི་གི་སྦྱོང་བརྡར་འདི་ཚུ་བྱིན་འབདཝ་ད་ལུ་ཁོང་གི་ལཱ་འདི་ཚུ་ང་བཅས་ཀྱིས་རྒྱབ་སྐྱོར་འབད་མི་ལས་འགུལ་གྱི་མ་དངུལ་འཕྲོ་བརླག་མ་འགྱོ། ཏེ་ལཱ་ལེགས་ཤོམ་སྦེ་འབད། ཏེ་ལ་ལུ་གིས་ད་རེས་ནངས་པ་ན་གཞོན་འདི་ཚུ་ལེ་ཤ་ཅིག་ར་ཁོང་གིས་འདི་ནང་ལུ་བཅའ་མར་གཏོགས་སྦེ་ཏེ་གཡོག་གི་གོ་སྐབས་ཅིག་ཡང་བཟོ་སྟེ་ཡོད་ཞུ་ནི་ལགས། སྲུང་སྐྱོབ་ལྡན་པའི་ཞིང་ལཱ་སྤང་གི་ཚལ་ལུ་དང་སོ་ཀའི་ཤ་མུ་བཟོ་སྐྱོང་འདི་དེང་སང་གི་གནམ་གཤིས་དང་བསྟུན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་ཆུ་གཏོར་འཛིན་སྐྱོང་ལྡནམ་སྦེ་བཟོ་ཡོདཔ་ཨིན་པས། པེ་རི་ཨར་བཱན་པྲོ་ཇེཀཊ་ཐོག་ཁ་ལས་དངུལ་ཀྲམ་0.5 མི་ལི་ཡོན་དེ་ཅིག་གནང་ཡི་ཟེར་ཨེ་པུ་རུབ་ཡར་སོ་ཡི་ཟེར། ཨ་ནི་ཐོག་ཁ་ལས་ད་ལྟོ་ང་བཅས་གི་རིན་ཧའུསི་གཉིས་དེ་ཅིག་ཐོབ་ཐོབ་འདུག། ཏེ་རྒྱབ་སྐྱོར་ཡང་གནང་། ཀོ་བི་འོང་ཞིནམ་ལས་ཏེ་ཤ་མུ་ཐོན་ནི་འགོ་བཙུགས་སྦེ་600སྦེ་བཙོང་ཡི། ད་ཨ་ནི་བཙོང་སྦེ་ཏེ་འོང་འབབ་འདི་ང་བཅས་ཀྱིས་19 lakhs above ཐོབ་ཅི་ཟེར་ཞུ་ནི་ལགས། ཤ་མུ་བཟོ་སྐྱོང་གི་དོན་ལུ་ལྟ་དཔྱད་ཁང་ཆུང་ངུ་གི་མཐུན་རྐྱེན་ཚུ་རྒྱབ་སྐྱོར་འབད་དེ་ དཔལ་འབྱོར་གྱི་གོ་སྐབས་ཚུ་སྤྲོད་དེ་ཡུན་བརྟན་ཤ་མུ་འཛུགས་སྐྱོང་ཡར་དྲག་བཏང་ཡོདཔ་ཨིན་པས། ཏེ་ང་བཅས་ནཱ་གཡུས་ཁ་ལུ་དེ་སྦེ་ར་སྡོད་པ་གིས་མི་བཏུབ་པས། ཏེ་གནམ་སོ་ཁ་ལུ་བཟོ་དགོ་པས་ལགས་སོན་འདི། ཨ་ནི་སོ་ཁ་ལུ་བཟོ་བའི་དུས་ཚོད་ལུ་ང་བཅས་ནཱ་འབད་བ་ཅིན་སོ་ཁ་ལུ་འོང་འབབ་ག་ནི་མི་ཐོབ་པས་ལགས། ཏེ་ཨ་ནི་སོ་ཁ་འོང་འབབ་མེད་པའི་གི་དུས་ཚོད་ལུ་ཨ་ནི་སོན་འདི་བཟོ་སྦེ་བཏང་པ་ཅིན་ཏེ་ང་བཅས་ར་ལུ་ཨ་ཙི་ཕན་ཐོགས་ནི་མས་ཟེར་སླབ་སྟེ་ཨ་ཞང་གིས་སྦེ་ཡར་ལུ་བི་བི་སར་དང་གཅིག་ཁར་འབྲེལ་བ་འཐབ་སྟེ་ཁྱིམ་གྱི་ཅ་ལ་དང་ཨ་ནི་འདི་ཚུ་ཡར་ལས་ལྕགས་ཤོག་སི་མེནཊ་དེ་ལས་ཨིན་མོ་ཧོལ་བློག་ལང་ཨ་ནི་འདི་ཚུ་ཡར་ལས་རོགས་གཞུང་གིས་སྦེ་རྒྱབ་སྐྱོར་གནང་གནངམ་ཨིན་ལགས། ཏེ་ཤིང་ཆ་དང་ཨ་ནི་འདི་ཚུ་ཏེ་རང་གིས་བཏོན་སྦེ་སྦེ་ཏེ་ཨ་ནི་རྐྱབ་འབད་ཞིནམ་ལས་ཏེ་དེ་ལས་ཨ་ནི་ཁྱིམ་གྱི་མི་དོ་ལགས་ཏེ་མེ་ཤིན་འདི་ཚུ་ག་ར་རོགས་གཞུང་གིས་ར་རྒྱབ་སྐྱོར་གནང་གནངམ་ཨིན་ལགས། ཏེ་རའིསི་ཀུ་ཀར་ལས་འགོ་བཙུགས་ཏེ་དེ་ལས་ཕར་ལུ་ཨ་ཕར་ལུ་ཨོ་ཊོ་ཀླེབ་ལགས། དེ་ལས་ཨ་ནཱ་ལེ་མི་ནར་ཨེར་ཕློ་འདི་ཚུ་ག་ར་རོགས་གཞུང་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཐོབ་ཐོབཔ་ཨིན་ལགས། བུམ་ཐང་རྫོང་ཁག་ཆུ་སྨད་རྒེད་འོག་སྟང་གཡུས་ཚན་གྱི་སོ་ནམ་སྡེ་ཚན་ལུ་རྒྱ་ཆེའི་ཞིང་ལཱ་ཉ་ཁ་ཆུ་དང་སྤང་གི་ཚལ་ལུ་འཛུགས་སྐྱོང་འབད་ནི་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་དེ་ལས་ཕར་ཌི་པཱརཊ་མེནཊ་ཨེག་རི་ཀལ་ཅར་ནང་ལུ་FAO པྲོ་ཇེཀཊ་ནང་ལུ་ཨར་བཱན་ཨེག་རི་ཀལ་ཅར་གྱི་འོག་ལས་སྦེ་ཏེ་ང་པྲོ་ཇེཀཊ་ཅིག་རའིཊ་ཨཔ་འབད་སྦེ་ཕར་བཙུགས་ཡི་ལགས། ཏེ་ཕར་བཙུགསཔ་ད་ལུ་ཏེ་རུང་རྒྱབ་སྐྱོར་གནང་ཡི་ལགས། རྒྱབ་སྐྱོར་གནང་ད་ཞིནམ་ལས་དེ་ལས་ཏེ་ནཱ་གིརིན་ཧའུསི་ཕུབ་ནི་ནང་འཁོད་ནང་གི་ལྕགས་དང་གིརིན་ཧའུསི་གི་ཆུ་ཤུགས་དང་དེ་ལས་ཨ་ནི་ཌིཔ་ཨི་རི་གེ་ཤཱན་གྱི་སིསི་ཊེམ་གྱི་ཅ་ལ་འདི་ཚུ་ཡང་རུང་ག་ར་ཕར་ལས་FAO གི་ཨར་བཱན་ཨེག་རི་ཀལ་ཅར་གྱི་པྲོ་ཇེཀཊ་ནང་ལས་གནང་ཡི་ཟེར་ཞུ་ནི་ཨིན་ལགས། ཏེ་དེ་ལས་ད་ཨ་ནི་གིརིན་ཧའུསི་འདི་ཡར་འཐུ་ནི་གི་ཕེབ་རི་ཀེ་ཤཱན་དང་དེ་ལས་ནང་འཁོད་ནང་ཨེག་ཛོསཊ་ཕེན་དང་ཅ་ལ་སོ་སོ་བཙུགས་ནི་འདི་ཚུ་འདི་ག་ར་ང་ར་གིས་ཉོ་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ཌིཔ་ཨི་རི་གེ་ཤཱན་བཙུགས་དགོ་མི་འདི་གནམ་མེད་ས་མེད་ཨ་ནི་ཨེ་ཕི་ཤེནཊ་ཡོད་ལགས། ཌིཔ་ཨི་རི་གེ་ཤཱན་གྱི་གཅིག་ལགས། གཉིས་ཟེརཝ་ད་ལུ་པི་ལཱནཊ་ཁོ་ར་ལུ་དགོ་པའི་གི་ཝ་ཊར་ཆུ་འདི་རྐྱངམ་ཅིག་མ་གཏོགས་ཆུ་ཝེསཊ་མི་འགྱོ་ལགས། དེ་ལས་ཆུ་ཨ་ནི་སྦེ་ལག་པ་གིས་བླུགས་པ་ཅིན་ཡར་ལས་མར་ཆུ་ཨ་ནི་པོཊ་ནང་འཛུལ། པོཊ་ནང་ལས་ཆུ་ཕྱི་ཁར་འཐོན་འགྱོ་བ་ཅིན་ཞམ་ཡར་སོང་འདྲཝ་ཅིག་འབད་བ་ཅིན་ཨ་ནི་ལུ་ནིའུ་ཊི་རི་ཡེནཊ་ལི་ཅིང་ཏེ་ནང་ཁོངས་ནང་ཡོད་མི་གི་ལུད་འདི་ཚུ་ག་ར་ཕྱི་ཁར་བཏོན་བཏང་ནུག་ལགས། སོ་ཌིཔ་ཨི་རི་གེ་ཤཱན་གྱིས་འབད་བ་ཅིན་ཨ་ནི་བཏོན་མི་དང་ཆུ་འདི་དགོ་མི་རྐྱངམ་ཅིག་ཏེ་ཨ་ནི་འབད་བཏུབ་ནི་འདི་གིས་ཏེ་ང་བཅས་ཌིཔ་ཨི་རི་གེ་ཤཱན་གྱི་སིསི་ཊེམ་འདི་ཚུ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། བདེ་སྲུང་རིག་རྩལ་གོང་འཕེལ་ལས་རིམ་བརྒྱུད་དེ་ཐིམ་ཕུག་སྤང་རི་ཟམ་པ་ལུ་ཉིན་དྲོད་འཛིན་ཆས་ལས་འགུལ་གྱི་ཞིང་ལཱ་འགོ་བཙུགས་མི་དེ་གིས་གསར་གཏོད་ཅན་གྱི་ཐབས་རིག་དེ་ལས་བརྟེན་རང་བཞིན་གླ་རྒྱུག་ཐོན་སྐྱེད་དང་ཡུན་བརྟན་སོ་ནམ་ཞིང་ལཱ་གཉིས་མཉམ་སྡེབ་འབད་ཚུགས་པའི་གི་བརྡ་མཚོན་བཏོན་ཡོདཔ་ཨིན་མས། ལོ་ཐོག་ལྟ་རྟོག་གི་དོན་ལུ་འཕྲུལ་ཆས་ཌོརོན་དང་སོ་ནམ་ལོ་ཐོག་ལུ་རྫས་སྦྱོར་ལག་ལེན་འཐབ་ནི་དེ་ལས་ན་གཞོན་དང་སོ་ནམ་དང་སྒོ་ནོར་ལྷན་ཁག་གི་ལས་བྱེདཔ་ཚུ་ལུ་ལག་ལེན་སྦྱོང་བརྡར་ཚུ་འགོ་བཙུགས་མི་དེ་གིས་དེང་སང་སོ་ནམ་ཞིང་ལཱ་གི་ལམ་ལུགས་བསྒྱུར་བཅོས་འབད་དེ་གོམ་པ་མདུན་དུ་སྤོ་ཡི་གི་རྟགས་མཚན་ཨིན་པས། དེ་གིས་མ་དོ་བར་རྒྱལ་ཡོངས་སོན་རིག་ལྟེ་བ་ནང་ལུ་བརྟག་དཔྱད་ཁང་གི་ལྕགས་ཆས་ཚུ་བཙུགས་ཏེ་གནོད་ཉེན་མེད་པའི་གི་ལྕང་སོན་ཚུ་བཟོ་ཚུགས་དོ་ཡོདཔ་ཨིན་མས། ལས་འགུལ་འདི་ལུ་བརྟེན་ན་གཞོན་ཚུ་གིས་ལས་མི་མ་དགོ་པའི་གི་ཅ་ཆས་ཚུ་ལག་ལེན་འཐབ་སྟེ་སོ་ནམ་ཚོང་འབྲེལ་དང་ལག་གཡོག་སྤྲོད་ཡོདཔ་ད་ཅ་ཆས་དངུལ་སྦྱིན་འཕྲུལ་ཆས་ཆུང་བ་དང་འོས་འབབ་ལྡན་པའི་ཞིང་ཆུ་རིམ་ལུགས་དེ་ལས་གནམ་གཤིས་ཚད་འཛིན་ཅ་ཆས་ཚུ་ལག་ལེན་འཐབ་སྟེ་དཔལ་རི་ཁྲོམ་དང་ཁྲོམ་ཚོགས་ཚུ་ནང་ལུ་བཅུད་ཅན་གྱི་ཚོད་བསྲེ་དང་ཤ་མུ་སྤང་གི་ཚལ་ལུ་འཛུགས་སྐྱོང་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་མས། ང་དེ་ཚུ་ཧའི་ཌོ་ཕོ་ནིཀ་སི་ཀི་ལིང་རྐྱབ་ཅི། དེ་ལས་ཨ་ནཱ་ལས་ང་ནཱ་ཧོང་ཚུ་འོང་སྦེ་ཧའི་ཌོ་ཕོ་ནིཀ་ཅིག་སེཊ་ཨཔ་འབད་ཡི་ལགས། ཏེ་ནཱ་སེཊ་ཨཔ་འབདཝ་ད་ལུ་གདོང་ཁ་ལས་ཕར་ས་འདི་ཚུ་ཡང་སྟོངམ་ལེ་ཤ་འདུག། དེ་ལས་ཨ་ནཱ་ལས་ང་བཅས་NCOA འོད་ཟེར་སྤང་གིས་འབད་དེ་ང་བཅས་ལུ་རྒྱབ་སྐྱོར་འབད་སྦེ་དེ་ལས་ཨ་ནཱ་ལས་ཕྱི་ཁ་ལས་ཕར་ཚོད་བསྲེ་བཙུགས་ནི་གི་སྦེ་སྡེ་ཚན་ཅིག་ཕོརམ་འབད་ཡི་ལགས། ཏེ་ཨ་ནི་ཕོརམ་འབདཝ་ད་ང་བཅས་ཕྱི་ཁ་ལས་ཕར་ཚོད་བསྲེ་བཏབ་ནི་འགོ་བཙུགས་ཡི། ཚོད་བསྲེ་ཟེར་རུང་ཀོ་པི་བྲོ་ཀོ་ལི་ཊོ་མེ་ཊོ་ཀེ་བ་དེ་ལས་ཧརབསི་ཡང་ཨ་ཙི་ཙི་མིགསི་རྐྱབ་སྦེ་སྦེ་ང་བཅས་བཙུགས་ནི་འགོ་བཙུགས་ཡི་ལགས་ཕར་ཕྱི་ཁ་ལུ་ལགས། Department of Agriculture དང་FAO གི་ཁ་ཐུག་ལས་ང་བཅས་སྡེ་ཚན་ལུ་མི་ནི་ཊི་ལར་ཅིག་གནང་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལཱ་འབད་ནི་འབད་རུང་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ཡི་ལགས། མི་ནི་ཊི་ལར་འདི་ཆུང་ཀུ་སྦེ་ང་བཅས་ཨམ་སྲུ་བུ་ཚུ་གིས་བཏང་ནི་གནམ་མེད་ས་མེད་འཇམ་མས་ལགས། ང་བཅས་རོགས་ཀྱི་ཞིང་ཁ་ལས་ཞིང་རྨོ་འགྱོ་ནི་ལགས། ང་བཅས་སྡེ་ཚན་འདི་ཚུ་གིས་ཨ་ནི་ཊའིམ་ནང་ང་བཅས་མ་དངུལ་ལས་ཨ་ཙི་ཙི་བཟོ་ཚུགས་པས་ལགས། སོ་ནམ་ཚོང་སྒྱུར་ནང་ལུ་ན་གཞོན་ཚུ་གིས་གྲལ་ཁར་གཏོགས་ཏེ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ལས་འགུལ་འདི་གིས་མི་སྟོབས་གོང་འཕེལ་ལས་རིམ་འགོ་བཙུགས་ཏེ་ན་གཞོན་དང་ཨམ་སྲུ་ཚུ་གི་རྒྱུད་ལུ་ལས་འཆར་འབྲི་ནི་དང་རྩིས་བཀོད་དང་རིན་གོང་དབྱེ་འབྱེད་དེ་ལས་འཕྲུལ་རིག་ཚོང་སྒྱུར་གྱི་རིག་རྩལ་ཚུ་ཡར་དྲག་བཏང་ཡོདཔ་ཨིན་པས། གྲལ་ཁར་གཏོགས་མི་ལ་ལུ་ཅིག་གིས་སྔོ་ཤིང་ཁྱབ་སྤེལ་གྱི་རིག་རྩལ་རྩ་ཕྲན་གསོ་སྐྱོང་གི་སྦྱོང་བརྡར་ཚུ་ཐོབ་ཡོདཔ་ཨིན་པས། ཡོངས་བསྡོམས་ལུ་ན་གཞོན་344དེ་ཅིག་སོ་ནམ་འཕྲུལ་རིག་མ་འདྲཝ་ཚུ་ནང་སྦྱོང་བརྡར་སྤྲོད་ཡོདཔ་ད་དེ་ནང་ལུ་བརྒྱ་ཆ་45དེ་ཅིག་ཨམ་སྲུ་ཚུ་གི་གྲལ་ཁར་གཏོགས་ཡོདཔ་ཨིན་པས། ཐབས་རིག་འདི་གིས་སོ་ནམ་ཞིང་ལཱ་ཡར་དྲག་གཏང་ནི་ལུ་མཁོ་ཆེ་བའི་གི་འཕྲུལ་ཆས་ལག་ལེན་རིག་རྩལ་དང་ཚོང་ལཱ་ཚུ་གོང་འཕེལ་གཏང་ཚུགས་ཡོདཔ་ཨིན་མས། དུས་རབས་21པའི་གི་དུས་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཅིག་འཚོལ་བར་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ལམ་ལུགས་བཟུམ་ཅིག་ལུ་འགྱུར་ཡོདཔ་ཨིན་མས། ཨིན་རུང་དེ་བཟུམ་མའི་ཁེ་ཕན་ཅན་གྱི་ལཱ་གཡོག་ཐོབ་ནི་འདི་གདོང་ལེན་ཅན་ཅིག་ལུ་འགྱུར་ཡོདཔ་ལས་སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་པབ་ཀྱིས་དཀའ་ངལ་འདི་སེལ་ཐབས་ལུ་གོ་སྐབས་སྤྲོད་ཡོདཔ་ཨིནམ་ལས་སོ་ནམ་ལས་ཁུངས་ཀྱི་ཁ་ཐུག་ལས་དེང་སང་གི་སོ་ནམ་འཕྲུལ་ཆས་དང་འཕྲུལ་རིག་རིག་རྩལ་སྲིད་བྱུས་རྒྱབ་སྐྱོར་དང་འཛམ་གླིང་བཟའ་སྤྱོད་ལས་རིམ་ལས་འཕྲུལ་རིག་རྒྱབ་སྐྱོར་ལེན་ཏེ་ན་གཞོན་ཚུ་ཁྲོམ་སོགས་སོ་ནམ་ཞིང་ལཱ་ལུ་སྤྲོ་བ་བསྐྱེད་བཅུག་དོ་ཡོདཔ་ཨིན་མས། ཏེ་ནད་ཡམས་ཀྱི་ནམ་དུས་ལུ་རྐྱངམ་ཅིག་མེན་པར་ཞིནམ་ལས་ད་ལས་ཕར་ཡང་ཏེ་འཆར་གཞི་13པ་ནང་ཁུངས་ནང་ཡང་ཏེ་ང་བཅས་ར་གི་པབ་ཟེར་མི་གི་ལས་སྣ་འདི་ཚུ་ཏེ་འཆར་གཞི་ནང་བཙུགས་ཏེ་ད་ཨ་རྟག་ར་ང་བཅས་ར་གི་ཁྲོམ་ཚུ་གི་སྡོད་མི་ཆ་ཁྱབ་ལུ་རྒྱབ་སྐྱོར་ཕུལ་ནི་གི་ལས་རིམ་དང་ལས་སྣ་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལས་ཕར་ཏེ་ང་བཅས་ར་གི་དང་འདོད་ཡོད་མི་ཁྲོམ་ཚུ་ནང་ལུ་ཡོད་མི་གི་ན་གཞོན་འདི་ཚུ་ཏེ་གོ་སྐབས་ཡོད་མི་ཆ་ཁྱབ་ལུ་ང་བཅས་ར་གིས་ཏེ་སོ་ནམ་དང་འབྲེལ་བའི་གི་ལས་སྣ་གི་གོ་སྐབས་ནང་ལུ་ཕུལ་སྦེ་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་ཕན་ཐོགས་ཅིག་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ལས་འགུལ་འདི་གིས་དེ་བཟུམ་མའི་ལས་རིམ་ཚུ་རྫོང་ཁག་གཞན་ཚུ་ནང་འགོ་བཙུགས་ཞིནམ་ལས་རྒྱལ་ཁབ་མཐའ་དབུས་མེད་པར་སོ་ནམ་འཕྲུལ་ཆས་དང་ཡུན་བརྟན་ལམ་ལུགས་ཚུ་ལག་ལེན་འཐབ་ཚུགས་པའི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་སྤེ་རའི་Urban and Urban Farming Project པབ་འདི་སོ་ནམ་ཞིང་ལཱ་རྐྱངམ་ཅིག་མེན་པར་དེ་གི་དབང་ཆ་སྤྲོད་དེ་འབྲུག་རྒྱལ་ཁབ་ཀྱི་དམིགས་གཏད་བཟའ་ཆས་ཉེན་སྲུང་དང་ཟས་བཅུད་གཏན་འཁེལ་བཟོ་སྟེ་རྒྱལ་ཁབ་ཀྱི་དོན་ལུ་ཡུན་བརྟན་ཡོདཔ་བཟོ་ནི་ཚུ་ཨིན་པས། ལྟཝ་ད་དུས་ཅི་འབདན་ཐོག་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་པ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་ཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་གབ་ཆེ་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་ས་ཡི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཅ་བ་ཚུ་བལྟ་ཤིག་རོགས། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོགས། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། རྫས་ལུད་ཀྱི་བཀའ་དྲིན་ལས་ཏེ་རོགས། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་རྫས་ལུད་འདི་ལོག་ལྟབ་ཀྱིས་དྲག་པས། ཝའེ། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱི་རྫས་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། རྫས་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་པོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་རྫས་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་གསལ་སྒྲོན་གྱིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཐོག་ལས་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་འབབ་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་འབུབ་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་འབབ་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་སའི་ཞབས་ཏོག་ལྟེ་བ་ཚུ་ལས་མཁས་རིག་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་སའི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་སའི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོཝ་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་10་དང་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956་ལུ་European Broadcasting Union གིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18་ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་འབྲེལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་4་པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་4་པའི་ཚེས་1་ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456་དང་77623456་དེ་ལས་771*800*1་དང་77227715གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་3་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་བྱེ་ནག་རྒེད་འོག་ཤར་ཁོག་ཐ་སྒར་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12 སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། Kuzuzangpo and welcome to the English news of the BBS with me, Ishi Gyaltsen. First, the headlines. Financial scams continue to rise despite awareness efforts. Lake restoration in Khangma Pema Gatshel nears completion, offering hope for water security and irrigation. And Bhutanese archer secures top spot at International Archery Tournament in South Korea. Now the details. Despite continued public awareness, financial scams remain a persistent crime in the country. Nearly 160 cases were reported last year, and almost 80 more have been recorded in just the first 5 months of this year, raising concerns among authorities. Thimphu police received reports of financial scams amounting to over 22 million ngultrum last year. Just a little more than half the amount was recovered. So far this year, scams worth over 4 million ngultrum have been reported, with authorities recovering over 1.5 million ngultrum. Among the reported cases, common scam methods include fake house rent advertisements, currency exchange deals, investment opportunities, and lottery winnings. Meanwhile, the Department of Law and Order said that one of the most serious financial scams in the country is a pyramid scheme called QNet, which operates under different names in different places. Now, people are asked to deposit a minimum of 650,000 ngultrum in most cases to join the scheme. According to a BBC article, QNet has faced numerous allegations and legal action regarding pyramid schemes, fraud, and illegal activities in various countries. This pyramid scheme is all about taking this initial investment, and then you are required to recruit a lot more people under you. And if you are not able to recruit at least four, then your 650,000 is lost forever immediately. QNet, identified as a pyramid scheme, was banned in 2022 by the then Office of Consumer Protection, now known as the Competition and Consumer Affairs Authority. However, the Department of Law and Order says the cases related to the scheme are resurfacing. People should be careful while, you know, interacting with unknown people on the internet, because many of such people are scammers. They will try to extort money from you through various means. According to the Penal Code of Bhutan, scam-related activities carry penalties ranging from petty misdemeanor to value-based sentencing. The Department of Law and Order said relevant authorities are working to strengthen efforts to curb financial scams in the country. It is crucial to remain vigilant, knowing financial security is built through patience, hard work, and informed choices, not shortcuts or scams. Kinzang Lhaden for BBS News. Change is coming to Narpung town in Samdrup Jongkhar, but not just yet. Although the district administration approved new permanent structures over 2 years ago, construction will only begin next year. Shopkeepers delayed the work due to financial struggles and deep-rooted cultural beliefs. Business still takes place from old makeshift shelters in this 50-year-old town. The Dzongkhag administration approved construction of new houses in November 2022. About 15 landowners were expected to complete the construction by the end of this year. However, none of them has started the work. Everyone says the houses here are old and need major maintenance. We plan to construct next year. We were supposed to begin earlier, but due to Lona, the inauspicious years over the past 2 years, we could not start the construction. All the houses here are just huts. If something like a fire breaks out, everything could be destroyed. That's why building new houses is very important for us. We received approval to construct houses, but due to Lona, we could not start the construction work. After the lockdown, people have also started visiting the town. Lona, which literally translates to Black Year, is considered inauspicious due to astrological beliefs. As a result, the landowners got an extension to start the construction next year. Meanwhile, the Gomdar Gewog administration has completed a new water supply system to support the town's future development. Narpung is an old town, but with the highway running through it, people pass by whether they want to or not. Now, with development on the horizon, it has a chance to become more than just a stop along the way. For Kinley Wangchuk in Samdrup Jongkhar, this is Singye Dema for BBS News. In the remote hills of Takka Gewog's Sili Tasha Chiwog in Wangdue Phodrang, change is finally taking root. Once held back by poor roads, residents have struggled to keep up despite its fertile land. However, with the support from the Gewog, new income-generating projects are bringing renewed hope, paving the way for self-reliance and growth in the Chiwog. 64-year-old Am Chetam has been living in this house for over a decade. She received the house as part of a kidu from the Tarayana Foundation in 2011 and now lives alone. The foundation also supported the Chiwog by constructing over 10 houses and distributing CGI sheets to over 20 other households. Despite the support, Am Chetam's income remains limited. She grows wheat and buckwheat, but mostly uses the harvest to make alcohol for her own consumption, unable to improve her livelihood. ཆུ་ཞིང་ང་བཅས་ཨ་ནི་ཆུ་ཞིང་གི་ལགཔ་མི་འབད་ག་རེ་ལྟཝ། We don't do much paddy cultivation. Instead, we grow crops like wheat and buckwheat. We don't sell them. We mostly use them to make different kinds of alcohol for our own consumption. Everyone here drinks and there is hardly anyone who doesn't. Our people consume almost every type of alcohol. ཏེ་ང་བཅས་ར་ནཱ་ལས་མར་ཟེར་ཆ་ཚུ། Life in the Chiwog still reflects the simplicity of the past. Pigs tied to wooden pole, cows in open spaces, and chickens roaming freely. Residents have to travel over 80 kilometers from the Chiwog to reach Bajo town. Despite government support like farm machinery, fishery ponds, roads, and electricity, progress in livelihood improvement remains slow. According to some sources, many people in the Chiwog show little interest in farming and focus more on drinking alcohol. Most depend on paddy, maize, and buckwheat for daily needs. Our buckwheat is mostly used to make alcohol or fed to cattle, and it is going to waste. We still have maize, but no one comes to buy it, and now rats are destroying it. Everywhere we look, people are drinking, and we do the same as well. Drinking has been a part of our culture since our forefathers' time. Without anyone to guide or set an example, many people continue the habit. We could grow vegetables in our wetlands, but the timing clashes with paddy cultivation. སོ་ནམ་གྱི་ལཱ་འདི་འབད་ནི་འདི་འབད་ལགས། ནཱ་ལྕང་ལཱ་རྐྱབ། Our people do engage in farming activities. We cultivate paddy and grow maize, wheat and buckwheat. However, we do not sell these crops in the market, and that becomes a problem. In the end, it affects our livelihood. ཏེ་ཡར་ཏེ་ཚོང་འབྲེལ་མ་འཐབ་ཁོ་ལས་ང་བཅས་ར་ལུ་མི་སེར་ལུ་ར་ཐོ་ཕོགཔ་མས་ལགས། ཁོང་གི་འཚོ་བའི་གནས་སྟངས་ཉམ་ཆུང་ཅིག་སྦེ་བཞུགས་མི་འདི་ཏེ་ད། I feel that the main reason for their struggles is a lack of seriousness and hope despite the support we have provided. For instance, we gave each household a greenhouse, but none of them have used it. I believe they are unable to generate income because they are unwilling to change. ལྟཝ་ད་ལུ་ཏེ་ག་གིས་ལག་ལེན་མ་འཐབ་པར་བདག་མེད་སྦེ་བཞག་ནི་འདི། However, this is expected to change as the Gewog has planned several initiatives to improve their livelihoods. Over 10,000 fruit trees from the Million Fruit Tree Plantation Project are close to bearing fruit. Every home is now connected to the main farm road through internal roads, with the main farm road set for blacktopping. ལམ་འདི་ལེགས་ཤོམ་སྦེ་འགྱོ་ས་ཡོད་སྒང་ལས་ཏེ་ནཱ་གི། After the road is fully improved, we are planning to form a marketing group with people from Silli, Tasha and Tsara villages. This group will manage the marketing of all local products from the Chiwog and even transport them to Thimphu if need be. We believe the plan will succeed within a few years. Although it's true that the people in this Chiwog are struggling now, we are hopeful and their livelihoods will improve soon. འདི་བཟོ་ཚུགས་པའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ལགས། Gup added that the Gewog administration has received several proposals to construct piggery and poultry farms in the Chiwog. The Gewog has also received proposals to lease state land for agricultural projects. The Chiwog is home to more than 80 households. Despite challenges like limited income and a strong drinking culture, the people of Silli Tasha Chiwog are on a path towards better livelihoods and self-reliance through new planned initiatives. For Changa Dorji and Wangdue Phodrang, this is Kinzang Lhaden for BBS News. The people of Upper Kangma in Pema Gatshel have long awaited the revival of a lake in their area. This year, their hopes are finally turning into reality. The lake restoration project is in full swing and is expected to be completed by next month. Locals are optimistic that the effort will not only restore their long-lost water source, but also serve as a sustainable solution for future water needs. Rainwater has already started to accumulate in the lake, which is about the size of a football field. Encouraged by this early progress, villagers believe that reviving the lake will be a success. This is Gomchu Chelo, located above Kangma village, where the area was cleared for the restoration project. After clearing the debris, rainwater began to collect here in just a few days. That gave us hope that this project would truly be beneficial. We believe the government's investment in this effort will not go to waste. In the past, we only heard stories about the lake but never saw it. Now, after clearing the site, we are already seeing water collecting. That gave us all hope. We believe the lake will be restored with a continuous water supply. People are now busy constructing a water tank in the area to feed the lake. The government of India is funding the project, which is worth 1.5 million ngultrum. Once the lake is revived, the tank water will also be used for irrigation. The project will benefit around 50 households in the Chiwog. Our main goal is to revive the lake. There is potential to recharge two or more water sources in our village soon. Villagers say a lake once existed here but dried up over time. No living resident has ever seen it, yet the terrain suggests that a body of water did once lie here. Faced with growing water scarcity, the villagers have dreamed of recharging this area and bringing the lost lake back to life. What was once a memory and a hope is now taking shape once more. For Thinley Dorji in Pema Gatshel, this is Singye Dema for BBS News. And now for some sports news. Archer Kinley Tsering struck gold in the foreign recurve men's event at the 2025 Geyang Open held this morning in South Korea. He defeated Japan's Hiroki Muto with a 6-4 win in the final. while teammate Sonam Penjo shared the third position with a Russian archer. Three archers from Bhutan took part in the event, which ended today. They will continue to train in South Korea for 3 weeks. They will then travel to Singapore to take part in the 2025 Asia Cup Stage 2, which begins on 15th June. The Thunder Dragon Marathon, organized by the Blue Poppy Tours and Trek, is gaining popularity among foreign runners. This year's event, held in Paro today, saw a slight increase in international participation. The event drew 87 international participants, up from 75 last year. This is the 13th edition of the run. A total of 190 runners participated in the marathon. The annual event is focused on promoting tourism and encouraging people to build a running spirit. The marathon has two categories, a full marathon of 42 kilometers for men and a 21-kilometer half marathon for female runners. A very congratulations to Mr. Jampel Choedala. In the men's category, 35-year-old Jampel Choeda won the marathon in 2 hours 59 minutes and 54 seconds. He broke last year's record by nearly 5 minutes. This is my first time taking part in this run. I didn't know how the course would be, but it was a good experience as the trek had ascents and descents. Similarly, we also got experience running off-road as well. Similarly, in the 21-kilometer category, 25-year-old Tsering Lhamo won the race. She covered the race in 1 hour 54 minutes and 43 seconds. I practiced every morning and evening for this run. Running is my passion, and I want to participate in every marathon. Participants appreciated the unique route of the marathon, which passed through the scenic Paro Valley and diverse terrain, adding to the event's charm. It's challenging for me because I live in Abu Dhabi, which is very flat at sea level. So altitude is challenging, but I really enjoyed the course because we had ups and then we had downs. So on those down parts, it was really nice. I just feel like you're flying in nature. Pues bueno, es una experiencia espectacular. It was a very wonderful experience and was as expected. I thought it would be very difficult, but it was fun and very beautiful sightings on the way with rice fields. The only difficulty was elevated altitude. Es verdad que del kilómetro 12 al kilómetro 20 ཁ་སྐྱེམས་ཨ་ནི་ཆ་རོགས་ཀྱིས་སླབ་དེས་པ་གཞན་དེ་ང་སོ་ཤལ་མི་ཌི་ཡ་ནང་ཨ་ཙི། I trained for this run in the morning and evening. I knew about this marathon from a friend as I missed information on the run somehow. I am happy that I did made it in the top three. ནཱ་གི་བང་རྒྱུག་འདི་ངོ་མ་འདི་ར་ང་བཅས་ཆ་རོགས་གུ་རུབ་ཅིག་ལས་ང་བཅས་ར་ནཱ། We have a group who are runners and we decided to come here in group. It was challenging and at the same time it was fun. The trek where we practiced is normally plain, but this time the course has different terrain. It was tough. Normally the marathon སོ་སོ་དེ་ཚུ་འགྱོཝ་ད་ལུ་ལམ་པླེན་ནང་འགྱོཝ་ལགས་ང་བཅས་ཨ་རྟག་ར། The organizer hopes to attract 100 international runners in the next edition. Have to pay normal tariff when they come to Bhutan. On top of that, they have to pay extra 400 US dollar to run just today. So that money actually support local runners. So we provide free T-shirts for the local runners, medals, certificates, transportation. To reach more runners, the organizer hired professional cameramen and videographers to film the race and share it on the company's website and social media platforms. For Namgay Wancho in Paro, Sonam Pem for BBS News. A reminder of our main stories. Financial scams continue to rise despite awareness efforts. Lake restoration in Khangma Pema Gatshel nears completion, offering hope for water security and irrigation. And Bhutanese archer secures top spot at International Archery Tournament in South Korea. And in the weather forecast, mostly cloudy to cloudy weather with light to moderate rain is expected over the country, with thunderstorms at isolated places during the next three days. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. The City Development Office GMC invites expressions of interest to participate for the construction of the renovation of the existing Bhutan Post building in GMC project to be prepared tentatively from September to December 2025. Interested contractors, only large and medium class and category W3, should provide information demonstrating that they have the required qualifications and expertise to perform the services. EOI should include a copy of business license, tax clearance certificate, description of similar nature of assignments of the firm along with work completion certificates, CVs of key personnel along with relevant degree certificates and an assignment related experience. EOI should be submitted by national firms only. Joint venture or consortium or association with national firms shall be allowed. Shortlisting of the firms will be carried out based on the experience in similar assignments, financial capacity and appropriate skills of the key personnel with the required qualifications mentioned in the TOR along with diversity of the team. The expressions of interest must be delivered in a written form to the City Development Office, Gelephu Mindfulness City, or email at tashipenjor@gmc.bt and cpsok@gmc.bt within 30th of May 2025 before 5 PM. For details, please contact Mr. Tashi Penjor, City Development Office, Gelephu Mindfulness City at tashipenjor@gmc.bt or Miss Ngawang Tshomo at ntshomo@moit.gov.bt or call 02338620 during office hours. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. In order to ensure safe, secure, and career-enriching overseas employment, the Ministry of Industry, Commerce and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Monetary Authority of Bhutan invites quotation from interested and eligible national bidders for hiring of office cafeteria operator in Royal Monetary Authority. Complete set of bidding documents can be downloaded from www.rma.org.bt. Bids must be submitted within June 12, 2025 at 11 a.m. and it shall be open on the same day. For further information, please contact Administration Section at 02323111 or extension number 102 or 126 during office hours. The Bhutan Telecom Limited invites e-tenders for underground fiber work at Mortanga, Samdrup Jongkhar. Tender documents must be submitted within 6th of June 2025 before 12 noon, and it will be opened on the same day at 2:30 p.m. Interested bidders are requested to submit their tenders online. For more details, please log on to www.tender.bt or call 17123370 or extension number 5003. The Druk Air announces that the written examination for the post of trainee engineer will be held on 28th May 2025, and the selection interview for the post of associate GSE officer is scheduled on 29 May 2025. All candidates are required to present their citizenship identity card and original copies of all relevant documents for verification at the time of the interview. Failure to do so will result in disqualification from the selection process. Please visit www.drukair.com.bt for venue, time and other details. Kuzuzangpo, welcome to Bhutan This Week, our weekly news magazine program with me, Kinzang Lhaden. Our top stories the past week. His Majesty the King meets with people owning homes and businesses within area identified for GMC Airport. Eight spiritual projects in GMC receive royal kasho. Her Majesty Queen Mother Dorji Wangmo Wangchuck wraps up Chukha visit as Tarayana Foundation's grassroots efforts continue. His Majesty the King visited Gelephu accompanied by the Governor of GMC and GMC officials to meet with the people with homes and businesses within the area identified for the GMC airport who have begun the process of relocating to new spaces. His Majesty the King visited families who have now been relocated with the support of the GMC to hear any grievances they may have and ensure that they do not have any difficulties in the process of moving, settling and running their businesses. His Majesty also visited several sites identified for development under GMC, including those for the Gelephu Chhoeten and Gyalnge Lhakhang, as well as lots to be developed for founding residence, resorts and golf course. Sangay Chezom for BBS News. His Majesty the King granted Royal Kasho, sacred royal edicts for eight spiritual projects under the Gelephu Mindfulness City Administration last Monday. These Kasho were formally handed over in a traditional ceremony at Semtokha Dzong, led by Gyalpoi Zimbe Dasho Ugyen Namgyal on Saturday. A royal kasho is a formal edict issued by His Majesty the King to endorse major national, cultural or spiritual initiatives. In this context, it serves as a sacred decree recognizing and authorizing the spiritual projects. The eight projects that received the royal kasho are Gelephu Dzong, Tashi Goma Chhoeten, Barchey Kuensel Chhoeten, Vajrakilaya Research Center, Kurukulle Center, Kezar Donga Shedrup Ling, Kanjur Labyrinth, and Gyalnge Nekhang. In addition, construction will begin immediately on the Gelephu Chhoeten and the Guru Nangtse Zolney Lhakhang, two royal projects initiated by His Majesty the King. With these 10 sacred projects now underway, Gelephu Mindfulness City takes its first steps towards becoming a place where spiritual depth, cultural integrity, and contemporary aspirations coexist in harmony. Over 15 additional initiatives are currently in development, with more expected as plans are finalized and aligned with the city's overarching vision. Sangay Chezom for BBS News. Over the past two decades, the Tarayana Foundation has transformed the lives of more than 300,000 Bhutanese across rural communities. Committed to the vision of self-sufficiency for every Bhutanese, the organization continues its grassroots efforts under the leadership of its founding president, Her Majesty Queen Mother Dorji Wangmo Wangchuck. In continued commitment, Her Majesty recently made a monitoring visit to the remote gewogs of Methakha and Lokchina in Chhukha. Her Majesty Queen Mother Dorji Wangmo Wangchuck inaugurated a newly constructed 25,000 litre water reservoir at Gyanpate village in Methakha yesterday. It is a significant step towards enhancing water security for the community. The reservoir is one of several initiatives by the Tarayana Foundation in Methakha Gewog aimed at improving the lives of the villagers. Following the inauguration, Her Majesty met with the people of Methakha, rekindling a bond first forged nearly 19 years ago during Her Majesty's earlier visit, then made entirely on foot. ཏེ་ཏཱ་ར་ཡ་ཎ་གིས་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་ཏེ་ད་དགོཔ་མིན་ནུག། ཏེ་ད་ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་ལས་ཀྱི་ཏཱ་ར་ཡ་ཎ་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ཎ་གིས་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་ནུ་མ་བཏབ་པའི་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། Residents fondly recalled that visit as a turning point for the community. Since then, under Her Majesty's guidance and Tarayana Foundation's efforts, Methakha village has seen steady development from the construction of homes to improvements in water access, education, and agricultural support. The people expressed deep gratitude for the continued support that has transformed their lives over the years. Our Gewog was least developed, but after the visit of Her Majesty many years ago, the Gewog and its people have developed a lot. Things began to change and improve, including our school. We are very happy to see Her Majesty today. We are really thankful and I feel so blessed to get this opportunity. The Tarayana Foundation has constructed houses for over 32 households. Moreover, the foundation has helped us with securing enough water in all our five gewogs, and currently they are supporting us with electric fence. གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ཡང་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། With heartfelt gratitude for Her Majesty, local leaders and community members expressed their deep appreciation and reaffirmed their commitment to work harder and strive for a better future. During the visit, Her Majesty also granted an audience to the students of Metakha Primary School, encouraging them to grow into disciplined, responsible, and compassionate individuals. Later, Her Majesty visited the home of one of the housing beneficiaries. En route to Metakha, Her Majesty granted an audience to the students and faculty of Gedu College of Business Studies and Tarayana Club members from Arikha Middle Secondary School. Her Majesty also met with the people of Gelling Gewog on the way. And on Her Majesty's travel to Phuentsholing from Metakha, Her Majesty met with the people of Dungna and Lokchina Gewogs. The tour concluded today with an audience granted to the students and teachers of Gamji Central School. For Kinley Dem in Chukha, Sonam Pem for BBS News. Delays in fund disbursement, poor public awareness, key sectoral exclusions, and limited loan access dominated the National Assembly's public hearing on the 15 billion ngultrum Economic Stimulus Program, ESP, held recently. The public hearing conducted by the Economic and Finance Committee of the National Assembly raised critical questions about the program's overall effectiveness and fairness in reaching its intended beneficiaries on the ground. The 15 billion ngultrum ESP, designed to provide short-term loans and long-term support to businesses affected by COVID-19, has allocated over 5 billion ngultrum for concessional loans and interest subsidies, while nearly 10 billion has been set aside for longer-term initiatives such as tourism promotion and artisan support. However, Member of Parliament of Mongar constituency in Mongar questioned the long-term funds, highlighting overlaps with the 13th Five-Year Plan's economic programs. ཁྱེད་ར་རྫོང་ཁག་ཁལ་གཅིག་ནང་འགྱོ་ལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན། People are asking why 9.7 billion ngultrum has been set aside in addition to the 80 billion already allocated for economic programs under the 13th plan. They feel that if this amount were provided directly as loans, it would benefit a wider section of the population. So the question being raised is, are there any chances this could happen? ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། In response, Director Tsencho of the Prime Minister's Office clarified that the 9.7 billion ngultrum under the Economic Stimulus Program is intended for long-term programs aimed at creating an enabling environment for economic recovery. He emphasized that the goal is to build the right ecosystem for loan recipients and businesses to thrive rather than simply disbursing the funds as direct loans. Limited sectoral inclusion also emerged as a critical issue. While ESP focuses on agriculture, production, and manufacturing, several stakeholders, including the Bhutan Chamber of Commerce and Industry, called for broader coverage, highlighting that the pandemic has affected a wider range of industries, especially for trading sector. The Ministry of Finance defended the sector priorities, emphasizing the importance of job creation and production. It's a stimulus plan, not a bailout plan ལགས། Secondly, trading sector འདི་ག་ཅི་སྦེ་མ་ཚུདཔ་སྨོ་ཟེར་བ་ཅིན་ལགས། Trading sector The ESP is a stimulus plan, not a bailout package. While the trading sector is important, it was not included because from an overall economic perspective, it offers low value addition to the domestic productivity. Employment generation in the trading sector is relatively limited compared to sectors like agriculture, production and manufacturing. Generation གི་ཐོག་ཁ་ལས་བལྟ་རུང་ར་employment generation ཁེ་ཕན་འདི་trading sector ནང་ལུ་limited ཡོད་ལགས། Public awareness and financial literacy gaps were repeatedly cited as barriers to effective uptake and repayment of ESP loans. Radhi Sakteng MP Tashi Tenzin emphasized that despite the government's efforts to conduct online awareness campaigns and train Gewog officials, nearly 26,000 farmers reportedly struggle with loan repayments. To this, Governor Dasho Penjo assured that the central bank is in talks with financial institutions to ensure they understand the real challenges faced by business entities in the post-pandemic context. དངུལ་ལས་ཀྱི་ཡོན་ཏན་མེད་འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གི་ལག་བཙུགས་ཏེ་རྫོང་ཁག་ཁེ། We have been providing financial literacy across the country, but just having knowledge isn't enough. We need to work together by not only educating people, but also by ensuring their ideas are supported by banks and backed by the government. དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། On the possibility of a second round of ESP lending, the ESP steering committee said another round could be considered once current loans are recovered. The Economic and Finance Committee will compile a detailed report outlining its findings and recommendations, which will be presented during the upcoming parliament session. The economic stimulus program is part of the government's election campaign pledges to revive the country's COVID-19 pandemic affected economy. Tashi Dekar, BBS News. As of Wednesday, over 800 million ngultrum economic stimulus program loans have been disbursed to over 1,200 applicants nationwide. The Bhutan Development Bank Limited received close to 4,000 applications for ESP loans, out of which nearly 1,200 applications were declined and close to 1,500 applications were approved. Chhukha, Thimphu and Samtse are districts with the highest ESP loan applicants. Moreover, Chhukha also has the highest number of approved applications at nearly 180 out of almost 520 applications. Similarly, Trashigang has the second highest approved applications at more than 150 out of almost 300 submissions. The district has disbursed loans amounting to 50 million ngultrum and rejected around 45 applications. According to BDBL officials of Trashigang, some applications were rejected because of repetitive loan proposals from their earlier activities, unclear project proposals, and incomplete documentation. ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ། Firstly, the applications got rejected as farmers do not have a good credit history record with our bank. Most farmers have availed loan from us before which were not recovered, so we have to reject such applications. གཉིས་པ་དེ་ག་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། The agriculture and livestock sector received the highest number of ESP loan applications at nearly 3,250 applications. Of this, over 1,250 applications were approved. A total of 500 million ngultrum has been allocated to support this sector under the economic stimulus program. In terms of amount, medium-scale businesses in the production and manufacturing sector accounts for the highest loan amount approved, crossing 1 billion ngultrum. The sector also received the largest share of the ESP fund allocation with 1.8 billion ngultrum. According to the ESP Secretariat Office, they carry out monitoring and evaluation with Bhutan Development Bank Limited to ensure that the loan is not misused. ད་ཡིག་ཆ་འདི་ཚུ་ལེན་བསྡུ་ལེན་འབད་དེ་ལས་ཕའི་ནན་ཤལ་ཝའི་བི་ལི་ཊི། It is the responsibility of BDBL. Firstly, they have to assess financial viability, and when they give a loan, they do not give the amount at once. They give it in phase upon monitoring the project and assessing its progress. ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། The economic stimulus program was launched in May 2024 with a budget of 15 billion ngultrum funded by the Government of India. The program aims to support Bhutan's economic recovery from the impacts of the COVID-19 pandemic. For Sangay Chezom and Sonam Dargay, Deki Lhazom for BBS News. The opposition party urged the government to reconsider its decision to bring back Class 10 cutoff point, calling it outdated and harmful to students. They say schools already have a retention system and the move could push more youth out of education too soon. The letter justifies that public schools can take over 8,000 students in Class 11, but only around 6,000 are enrolled now, and the number is likely to drop further. The opposition also warned it may disrupt participation in the Gyalsung National Service Program. Cutoff basically is going to determine by the number of seats available in higher secondary school. But at this moment, I think is not a crisis with the seats in higher secondary school. Even there are seven schools with higher secondary school, but they could not even start, or rather there wasn't any students. There are pros and cons. After completing class 12, the students, they have to go to Gyalsung National Service. And then in that, I think if that particular child is being screened out in the cutoff, I think that child is going to somehow miss that opportunity, or there is chances that the child might not even participate after attaining 18 years. Is the media in Bhutan facing significant challenges? In April this year, the Journalists Association of Bhutan surveyed 80% of registered journalists, and the report is alarming. Nearly 90% rated the media environment as average or poor. Financial collapse, legal blind spots, bureaucratic roadblocks, and creeping self-censorship are attributed to weakening independent reporting nationwide. The findings reveal a complex web of challenges. Advertising revenues have collapsed and tighter government procurement rules have choked off essential funding, forcing even state outlets to shut down more than half of their regional offices. We do not receive any form of government subsidy. You know, in fact, you know, the last government subsidy that Kuensel received was in 1998. You know, so since then, you know, the government stopped, you know, providing subsidy to Kuensel. So that means Kuensel has been operating, you know, as an autonomous, independent, you know, a news organization, you know, depending on, you know, ad revenue and then printing revenue. According to the report, the financial squeeze has also driven many reporters out of the profession, leaving those who remain grappling with low pay, shrinking teams, and the constant fear of stepping out of line. More than 80% of the respondents admit to self-censoring sensitive stories to avoid legal risks or management disapproval. Post 2008, the media landscape was very vibrant for a few years, but due to a series of austerity measures, especially from all the governments till date, I think that has really impacted the media because it has shrunk the media, you know. And post-democracy, every democratic institution has done well. But the only important institution that has not done well and has gone in the reverse direction is the media. Moreover, in nearly half of the country's newsrooms, the roles of CEO and editor-in-chief are held by the same person, raising concerns about conflict of interest. Adding to the strain, Bhutan still lacks a Right to Information Act. 90% of the survey respondents called this omission a glaring gap. Journalists report spending weeks chasing data through informal channels or hitting bureaucratic dead ends. One main challenge that journalists in Bhutan face is the fear that civil servants have when they give out information to reporters, because when giving out information, they think that they might end up losing their job or they'll be obviously questioned by their superior. So the bureaucratic process that is in place for reporters to follow to get information from ministries is such a hassle right now. Recently, I did this news and I had to contact a department in one of the ministries. So I had the person's personal number, so I called him. I also sent him a message, but he wouldn't respond. So that's why I routed it through a proper channel. I contacted the ministry's media focal. That person still didn't responded to my emails. So this is some of the reasons why our news, we can't provide timely news to our audience. On the other hand, The dissolution of the Independent Media Council in 2023 removed the one body that is charged with upholding journalistic standards and protecting reporters, a move that many fear has only deepened media vulnerability. Yet amid the turmoil, a remarkable 83% of Bhutanese journalists say they remain committed to their work. Journalists are calling for four straightforward fixes: a right to information law, an independent press council, stronger legal protections, and a dedicated media fund to keep newsrooms alive and watchdogs vigilant. Without them, Bhutan risks silencing its own media and weakening the very democracy it serves. Namgay Dem, BBS News. The government will be replacing the Bhutan Integrated Taxation System, or BITS, with a new system, but with the same name. The new system is almost ready to implement the goods and services tax. Though the GST Act came into being in 2020, its implementation was delayed due to the pandemic and technical issues with the earlier Bhutan Integrated Taxation System. It was revealed in a press conference for the upcoming National Assembly today. BITS, Bhutan Integrated The Bhutan Integrated Taxation System was developed, spending 119 million ngultrum. A new tax system is being developed. Nothing concrete came out of the earlier system. The GST was introduced as a reform to modernize and simplify Bhutan's tax system, aiming to create a more streamlined process for businesses and consumers. The GST was endorsed by the previous government. However, if it is implemented in its current form, it may lead to certain challenges under present circumstances. Therefore, we'll be deliberating on the matter on the 27th of this month. The parliament will begin this Friday and end on 3rd July. Kinzang Lhaden for BBS News. That is all we have for the week. Thank you for joining us. The Bhutan Telecom Limited invites e-tenders from eligible firms for the supply of solar panel with structure and accessories. E-tenders must be submitted online on 10th of June 2025 before 11 a.m., and it will be opened on the same day at 2 p.m. Hard copy of EMD must be submitted at the nearest Bhutan Telecom office. For details, please visit www.tender.bt or email at procurement@bt.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Here is what's coming up in May. GYA Climate Change Innovation Challenge, highlighting innovative youth-driven solutions to combat climate change and promote a greener Bhutan, airing on 26th May at 8 p.m. Finally, we present episode 4 of Young Dragons, featuring the winners of the Golden Youth Award 2025, airing on 30th May at 7:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Here are a few tips to help you take care of your mental health. Number one, talk to someone you trust. Talking to someone you trust whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and welcome to the English news of the BBS with me, Ishi Gyaltsen. First, the headlines. Financial scams continue to rise despite awareness efforts. Lake restoration in Khangma Pemagatshel nears completion, offering hope for water security and irrigation. And Bhutanese archer secures top spot at International Archery Tournament in South Korea. Now the details. Despite continued public awareness, financial scams remain a persistent crime in the country. Nearly 160 cases were reported last year, and almost 80 more have been recorded in just the first 5 months of this year, raising concerns among authorities. Thimphu Police received reports of financial scams amounting to over 22 million ngultrum last year. Just a little more than half the amount was recovered. So far this year, scams worth over 4 million ngultrum have been reported, with authorities recovering over 1.5 million ngultrum. Among the reported cases, common scam methods include fake house rent advertisements, currency exchange deals, investment opportunities, and lottery winnings. Meanwhile, the Department of Law and Order said that one of the most serious financial scams in the country is a pyramid scheme called QNet, which operates under different names in different places. Now, people are asked to deposit a minimum of 650,000 ngultrum in most cases to join the scheme. According to a BBC article, QNet has faced numerous allegations and legal action regarding pyramid schemes, fraud, and illegal activities in various countries. This pyramid scheme is all about taking this initial investment, and then you are required to recruit a lot more people under you. And if you are not able to recruit at least four then your 650,000 is lost forever immediately. QNet, identified as a pyramid scheme, was banned in 2022 by the then Office of Consumer Protection, now known as the Competition and Consumer Affairs Authority. However, the Department of Law and Order says the cases related to the scheme are resurfacing. People should be careful while, you know, interacting with unknown people on the internet, because many of such people are scammers. They will try to extort money from you through various means. According to the Penal Code of Bhutan, scam-related activities carry penalties ranging from petty misdemeanor to value-based sentencing. The Department of Law and Order said relevant authorities are working to strengthen efforts to curb financial scams in the country. It is crucial to remain vigilant, knowing financial security is built through patience, hard work, and informed choices, not shortcuts or scams. Kinzang Lhaden for BBS News. Change is coming to Narpung town in Samdrup Jongkhar, but not just yet. Although the district administration approved new permanent structures over 2 years ago, construction will only begin next year. Shopkeepers delayed the work due to financial struggles and deep-rooted cultural beliefs. Business still takes place from old makeshift shelters in this 50-year-old town. The Dzongkhag administration approved construction of new houses in November 2022. About 15 landowners were expected to complete the construction by the end of this year. However, none of them has started the work. Everyone says the houses here are old and need major maintenance. We plan to construct next year. We were supposed to begin earlier, but due to Lona, the inauspicious years over the past 2 years, we could not start the construction. All the houses here are just huts. If something like a fire breaks out, everything could be destroyed. That's why building new houses is very important for us. We received approval to construct houses, but due to Lona, we could not start the construction work. After the lockdown, people have also started visiting the town. Lona, which literally translates to black year, is considered inauspicious due to astrological beliefs. As a result, the landowners got an extension to start the construction next year. Meanwhile, the Gomdar Gewog administration has completed a new water supply system to support the town's future development. Narpung is an old town, but with the highway running through it, people pass by whether they want to or not. Now, with development on the horizon, it has a chance to become more than just a stop along the way. For Kinley Wangchuk in Samdrup Jongkhar, this is Singye Dema for BBS News. In the remote hills of Takka Gewog's Sili Tasha Chiwog in Wangdue Phodrang, change is finally taking root. Once held back by poor roads, residents have struggled to keep up despite its fertile land. However, with the support from the Gewog, new income-generating projects are bringing renewed hope, paving the way for self-reliance and growth in the Chiwog. 64-year-old Am Chetam has been living in this house for over a decade. She received the house as part of a kidu from the Tarayana Foundation in 2011 and now lives alone. The foundation also supported the Chiwog by constructing over 10 houses and distributing CGI sheets to over 20 other households. Despite the support, Am Chetam's income remains limited. She grows wheat and buckwheat, but mostly uses the harvest to make alcohol for her own consumption, unable to improve her livelihood. ཆུ་ཞིང་ང་བཅས་ཨ་ནི་ཆུ་ཞིང་གི་ལགཔ་མི་འབད་ག་རེ་ལྟཝ། We don't do much paddy cultivation. Instead, we grow crops like wheat and buckwheat. We don't sell them. We mostly use them to make different kinds of alcohol for our own consumption. Everyone here drinks, and there is hardly anyone who doesn't. Our people consume almost every type of alcohol. ཏེ་ང་བཅས་ར་ནཱ་ལས་མར་ཟེར། Life in the Chiwogs still reflects the simplicity of the past. Pigs tied to wooden pole, cows in open spaces, and chickens roaming freely. Residents have to travel over 80 kilometers from the Chiwog to reach Pazhou town. Despite government support like farm machinery, fishery ponds, roads, and electricity, progress in livelihood improvement remains slow. According to some sources, many people in the Chiwog show little interest in farming and focus more on drinking alcohol. Most depend on paddy, maize, and buckwheat for daily needs. Our buckwheat is mostly used to make alcohol or fed to cattle, and it is going to waste. We still have maize, but no one comes to buy it, and now rats are destroying it. Everywhere we look, people are drinking, and we do the same as well. Drinking has been a part of our culture since our forefathers' time. Without anyone to guide or set an example, many people continue the habit. We could grow vegetables in our wetlands, but the timing clashes with paddy cultivation. སོ་ནམ་གྱི་ལཱ་འདི་འབད་ནི་འདི་འབད་ལགས། ནཱ་ལྕང་ལཱ་རྐྱབ། Our people do engage in farming activities. We cultivate paddy and grow maize, wheat, and buckwheat. However, we do not sell these crops in the market, and that becomes a problem. In the end, it affects our livelihood. ཏེ་ཡར་ཏེ་ཚོང་འབྲེལ་མ་ཐོབ་ཁོ་ལས་ང་བཅས་ར་ལུ་མི་སེར་ལུ་ར་ཐོ་ཕོགཔ་མས་ལགས། ཁོང་གི་འཚོ་བའི་གནས་སྟངས་ཉམས་སུ་ཅིག་སྦེ་བཞུགས་མི་འདི་ཏེ་ད། I feel that the main reason for their struggles is a lack of seriousness and hope despite the support we have provided. For instance, we gave each household a greenhouse, but none of them have used it. I believe they are unable to generate income because they are unwilling to change. ལྟཝ་ད་ལུ་ཏེ་ག་གིས་ལག་ལེན་མ་འཐབ་པར་བདག་མེད་སྦེ་བཞག་ནི་འདི། However, this is expected to change as the Gewog has planned several initiatives to improve their livelihoods. Over 10,000 fruit trees from the Million Fruit Tree Plantation Project are close to bearing fruit. Every home is now connected to the main farm road through internal roads, with the main farm road set for blacktopping. ལམ་འདི་ལེགས་ཤོམ་སྦེ་འགྱོ་ས་ཡོད་སྒང་ལས་ཏེ་ནཱ་གི། After the road is fully improved, we are planning to form a marketing group with people from Silli, Tasha and Tsara villages. This group will manage the marketing of all local products from the Chiwog and even transport them to Thimphu if need be. We believe the plan will succeed within a few years. Although it's true that the people in this Chiwog are struggling now, we are hopeful and their livelihoods will improve soon. འདི་བཟོ་ཚུགས་པའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ལགས། Gup added that the Gewog administration has received several proposals to construct piggery and poultry farms in the Chiwog. The Gewog has also received proposals to lease state land for agricultural projects. The Chiwog is home to more than 80 households. Despite challenges like limited income and a strong drinking culture, the people of Silli Tasha Chiwog are on a path towards better livelihoods and self-reliance through new planned initiatives. For Changa Dorji in Wangdue Phodrang, this is Kinzang Lhaden for BBS News. The people of Upper Kangma in Pema Gatshel have long awaited the revival of a lake in their area. This year, their hopes are finally turning into reality. The lake restoration project is in full swing and is expected to be completed by next month. Locals are optimistic that the effort will not only restore their long-lost water source, but also serve as a sustainable solution for future water needs. Rainwater has already started to accumulate in the lake, which is about the size of a football field. Encouraged by this early progress, villagers believe that reviving the lake will be a success. This is Gomchu Chelo, located above Kangma village, where the area was cleared for the restoration project. After clearing the debris, rainwater began to collect here in just a few days. That gave us hope that this project would truly be beneficial. We believe the government's investment in this effort will not go to waste. In the past, we only heard stories about the lake but never saw it. Now, after clearing the site, we are already seeing water collecting. That gave us all hope. We believe the lake will be restored with a continuous water supply. People are now busy constructing a water tank in the area to feed the lake. The government of India is funding the project, which is worth 1.5 million ngultrum. Once the lake is revived, the tank water will also be used for irrigation. The project will benefit around 50 households in the Chiwog. Our main goal is to revive the lake. There is potential to recharge two or more water sources in our village soon. Villagers say a lake once existed here but dried up over time. No living resident has ever seen it, yet the terrain suggests that a body of water did once lie here. Faced with growing water scarcity, the villagers have dreamed of recharging this area and bringing the lost lake back to life. What was once a memory and a hope is now taking shape once more. For Thinley Dorji in Pemagatshel, this is Singye Dema for BBS News. And now for some sports news. Archer Kinley Tsering struck gold in the foreign recurve men's event at the 2025 Geyang Open held this morning in South Korea. He defeated Japan's Hiroki Muto with a 6-4 win in the final, while teammate Sonam Penjo shared the third position with the Russian archer. Three archers from Bhutan took part in the event, which ended today. They will continue to train in South Korea for 3 weeks. They will then travel to Singapore to take part in the 2025 Asia Cup Stage 2, which begins on 15th June. The Thunder Dragon Marathon, organized by the Blue Poppy Tours and Trek, is gaining popularity among foreign runners. This year's event, held in Paro today, saw a slight increase in international participation. The event drew 87 international participants, up from 75 last year. This is the 13th edition of the run. A total of 190 runners participated in the marathon. The annual event is focused on promoting tourism and encouraging people to build a running spirit. The marathon has two categories, a full marathon of 42 kilometers for men and a 21-kilometer half marathon for female runners. A very congratulations to Mr. Jampel Choden la. In the men's category, 35-year-old Jampel Choden won the marathon in 2 hours 59 minutes and 54 seconds. He broke last year's record by nearly 5 minutes. This is my first time taking part in this run. I didn't know how the course would be, but it was a good experience as the trek had ascents and descents. Similarly, we also got experience running off-road as well. Similarly, in the 21-kilometer category, 25-year-old Tsering Lhamo won the race. She covered the race in 1 hour 54 minutes and 43 seconds. I practiced every morning and evening for this run. Running is my passion, and I want to participate in every marathon. Participants appreciated the unique route of the marathon, which passed through the scenic Paro Valley and diverse terrain, adding to the event's charm. It's challenging for me because I live in Abu Dhabi, which is very flat at sea level. So altitude is challenging, but I really enjoyed the course because we had ups and then we had downs. So on those down parts, it was really nice. I just feel like you're flying in nature. Pues bueno, es una experiencia espectacular. It was a very wonderful experience and was as expected. I thought it would be very difficult, but it was fun and very beautiful sightings on the way with rice fields. The only difficulty was elevated altitude. Es verdad que del kilómetro 12 al kilómetro 20 ཁ་སྐོམ་ཨ་ནི་ཆ་རོགས་ཀྱིས་སླབ་དེས་པ། གཞན་དེ་ང་སོ་ཤལ་མི་ཌི་ཡ་ནང་ཨ་ཙི། I trained for this run in the morning and evening. I knew about this marathon from a friend as I missed information on the run somehow. I am happy that I did made it in the top three. ཚུར་འགྱོ་འབདཝ་ད་ལུ་ལཱ་འབད་ཨ་ནི་འབད་ནི་དེ་གིས་སྦྱང་བ་གནམ་མེད་ས་མེད་མ་ཐོབ། ནཱ་གི་བང་རྒྱུག་འདི་ངོ་མ་འདི་ར་ང་བཅས་ཆ་ར་གུ་རུབ་ཅིག་ལགས་ང་བཅས་ར་ནཱ། We have a group who are runners and we decided to come here in group. It was challenging and at the same time it was fun. The trek where we practiced is normally plain, but this time the course has different terrain. It was tough. Normally the marathon སོ་སོ་འདི་ཚུ་འགྱོཝ་ད་ལུ་ལམ་པླེན་ནང་འགྱོཝ་ལགས་ང་བཅས་ཨ་རྟག་ར། The organizer hopes to attract 100 international runners in the next edition. Have to pay normal tariff when they come to Bhutan. On top of that, they have to pay extra 400 US dollar to run just today. So that money actually support local runners. So we provide free T-shirts for the local runners, medals, certificates, transportation. To reach more runners, the organizer hired professional cameramen and videographers to film the race and share it on the company's website and social media platforms. For Namgay Wancho in Paro, Sonam Pem for BBS News. A reminder of our main stories. Financial scams continue to rise despite awareness efforts. Lake restoration in Khangma Pema Gatshel nears completion, offering hope for water security and irrigation. And Bhutanese archer secures top spot at International Archery Tournament in South Korea. And in the weather forecast, mostly cloudy to cloudy weather with light to moderate rain is expected over the country, with thunderstorms at isolated places during the next 3 days. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. The Bhutan Telecom Limited invites e-tenders from eligible firms for the supply of solar panel with structure and accessories. E-tenders must be submitted online on 10th of June 2025 before 11 a.m., and it will be opened on the same day at 2 p.m. Hard copy of EMD must be submitted at the nearest Bhutan Telecom office. For details, please visit www.tender.bt or email at procurement@bt.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Here is what's coming up in May. GYA Climate Change Innovation Challenge, highlighting innovative youth-driven solutions to combat climate change and promote a greener Bhutan, airing on 26th May at 8 p.m. Finally, we present episode 4 of Young Dragons, featuring the winners of the Golden Youth Award 2025, airing on 30th May at 7:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo, welcome to Bhutan This Week, our weekly news magazine program with me, Kinzang Lhaden. Our top stories the past week. His Majesty the King meets with people owning homes and businesses within area identified for GMC Airport. Eight spiritual projects in GMC receive royal kasho. Her Majesty Queen Mother Dorji Wangmo Wangchuck wraps up Chukha visit as Tarayana Foundation's grassroots efforts continue. His Majesty the King visited Gelephu accompanied by the Governor of GMC and GMC officials to meet with the people with homes and businesses within the area identified for the GMC airport who have begun the process of relocating to new spaces. His Majesty the King visited families who have now been relocated with the support of the GMC to hear any grievances they may have and ensure that they do not have any difficulties in the process of moving, settling and running their businesses. His Majesty also visited several sites identified for development under GMC, including those for the Gelephu Chhoeten and Gyalnge Lhakhang, as well as lots to be developed for founding residence, resorts and golf course. Sangay Chezom for BBS News. His Majesty the King granted Royal Kasho, sacred royal edicts for eight spiritual projects under the Gelephu Mindfulness City Administration last Monday. These Kasho were formally handed over in a traditional ceremony at Semtokha Dzong, led by Gyalpoi Zimbe Dasho Ugyen Namgyal on Saturday. A royal kasho is a formal edict issued by His Majesty the King to endorse major national, cultural or spiritual initiatives. In this context, it serves as a sacred decree recognizing and authorizing the spiritual projects. The eight projects that received the Royal Kasho are Gelephu Dzong, Tashi Goma Chhoeten, Barchey Kuensel Chhoeten, Vajrakilaya Research Center, Kurukulle Center, Kezar Donga Shedrup Ling, Kanjur Labyrinth, and Gyalnge Nekhang. In addition, construction will begin immediately on the Gelephu Chhoeten and the Guru Nangtse Zolnoi Lhakhang, two royal projects initiated by His Majesty the King. With these 10 sacred projects now underway, Gelephu Mindfulness City takes its first steps towards becoming a place where spiritual depth, cultural integrity, and contemporary aspirations coexist in harmony. Over 15 additional initiatives are currently in development, with more expected as plans are finalized and aligned with the city's overarching vision. Sangay Chezom for BBS News. Over the past two decades, the Tarayana Foundation has transformed the lives of more than 300,000 Bhutanese across rural communities. Committed to the vision of self-sufficiency for every Bhutanese, the organization continues its grassroots efforts under the leadership of its founding president, Her Majesty Queen Mother Dorji Wangmo Wangchuck. In continued commitment, Her Majesty recently made a monitoring visit to the remote gewogs of Methakha and Lokchina in Chhukha. Her Majesty Queen Mother Dorji Wangmo Wangchuck inaugurated a newly constructed 25,000 litre water reservoir at Gyanpate village in Methakha yesterday. It is a significant step towards enhancing water security for the community. The reservoir is one of several initiatives by the Tarayana Foundation in Methakha Gewog aimed at improving the lives of the villagers. Following the inauguration, Her Majesty met with the people of Methakha, rekindling a bond first forged nearly 19 years ago during Her Majesty's earlier visit, then made entirely on foot. ཏེ་ཏཱ་ར་ཡ་ཎ་གིས་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་དེ་ད་དགོཔ་མིན་ནུག། ཏེ་ད་ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ང་རའི་གི་ཏཱ་ར་ཡ་ཎ་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ཎ་གིས་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་ནུ་མ་བཏབ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་ཀྱི་རྒྱལ་ཁབ་ནང་ལུ། ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། Residents fondly recalled that visit as a turning point for the community. Since then, under Her Majesty's guidance and Tarayana Foundation's efforts, Metakha village has seen steady development from the construction of homes to improvements in water access, education, and agricultural support. The people expressed deep gratitude for the continued support that has transformed their lives over the years. Our Gewog was least developed, but after the visit of Her Majesty many years ago, the Gewog and its people have developed a lot. Things began to change and improve, including our school. We are very happy to see Her Majesty today. We are really thankful and I feel so blessed to get this opportunity. The Tarayana Foundation has constructed houses for over 32 households. Moreover, the foundation has helped us with securing enough water in all our five gewogs, and currently they are supporting us with electric fence. གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། With heartfelt gratitude for Her Majesty, local leaders and community members expressed their deep appreciation and reaffirmed their commitment to work harder and strive for a better future. During the visit, Her Majesty also granted an audience to the students of Metakha Primary School, encouraging them to grow into disciplined, responsible, and compassionate individuals. Later, Her Majesty visited the home of one of the housing beneficiaries. En route to Metakha, Her Majesty granted an audience to the students and faculty of Gedu College of Business Studies and Tarayana Club members from Arikha Middle Secondary School. Her Majesty also met with the people of Geling Gewog on the way. And on Her Majesty's travel to Phuentsholing from Metakha, Her Majesty met with the people of Dungna and Lokchina Gewogs. The tour concluded today with an audience granted to the students and teachers of Kamji Central School. For Kinley Dem in Chukha, Sonam Pem for BBS News. Delays in fund disbursement, poor public awareness, key sectoral exclusions, and limited loan access dominated the National Assembly's public hearing on the 15 billion ngultrum Economic Stimulus Program, ESP, held recently. The public hearing conducted by the Economic and Finance Committee of the National Assembly raised critical questions about the program's overall effectiveness and fairness in reaching its intended beneficiaries on the ground. The 15 billion ngultrum ESP, designed to provide short-term loans and long-term support to businesses affected by COVID-19, has allocated over 5 billion ngultrum for concessional loans and interest subsidies, while nearly 10 billion has been set aside for longer-term initiatives such as tourism promotion and artisan support. However, Member of Parliament of Mongar constituency in Mongar questioned the long-term funds, highlighting overlaps with the 13th Five-Year Plan's economic programs. ང་བཅས་ར་རྫོང་ཁག་ཁལ་གཅིག་ནང་འགྱོ་ལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན། People are asking why 9.7 billion ngultrum has been set aside in addition to the 80 billion already allocated for economic programs under the 13th plan. They feel that if this amount were provided directly as loans, it would benefit a wider section of the population. So the question being raised is, are there any chances this could happen? ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། In response, Director Tsencho of the Prime Minister's Office clarified that the 9.7 billion ngultrum under the Economic Stimulus Program is intended for long-term programs aimed at creating an enabling environment for economic recovery. He emphasized that the goal is to build the right ecosystem for loan recipients and businesses to thrive rather than simply disbursing the funds as direct loans. Limited sectoral inclusion also emerged as a critical issue. While ESP focuses on agriculture, production, and manufacturing, several stakeholders, including the Bhutan Chamber of Commerce and Industry, called for broader coverage, highlighting that the pandemic has affected a wider range of industries, especially for trading sector. The Ministry of Finance defended the sector priorities, emphasizing the importance of job creation and production. It's a stimulus plan, not a bailout plan ལགས། Secondly, trading sector འདི་ག་ཅི་སྦེ་མ་ཚུདཔ་སྨོ་ཟེར་བ་ཅིན་ལགས། Trading sector འདི་ The ESP is a stimulus plan, not a bailout package. While the trading sector is important, it was not included because from an overall economic perspective, it offers low value addition to the domestic productivity. Employment generation in the trading sector is relatively limited compared to sectors like agriculture, production and manufacturing. Generation གི་ཐོག་ཁ་ལས་བལྟ་རུང་ར་employment generation ཁེ་ཕན་འདི་trading sector ནང་ལུ་limited ཡོད་ལགས། Public awareness and financial literacy gaps were repeatedly cited as barriers to effective uptake and repayment of ESP loans. Radhi Sakteng MP Tashi Tenzin emphasized that despite the government's efforts to conduct online awareness campaigns and train Gewog officials, nearly 26,000 farmers reportedly struggle with loan repayments. To this, Governor Dasho Penjo assured that the central bank is in talks with financial institutions to ensure they understand the real challenges faced by business entities in the post-pandemic context. དངུལ་ལས་ཀྱི་ཡོན་ཏན་མེད་འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གིས་ལག་བཙུགས་ཏེ་རྫོང་ཁག་གི We have been providing financial literacy across the country, but just having knowledge isn't enough. We need to work together by not only educating people, but also by ensuring their ideas are supported by banks and backed by the government. དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། On the possibility of a second round of ESP lending, the ESP steering committee said another round could be considered once current loans are recovered. The Economic and Finance Committee will compile a detailed report outlining its findings and recommendations, which will be presented during the upcoming parliament session. The economic stimulus program is part of the government's election campaign pledges to revive the country's COVID-19 pandemic affected economy. Tashi Dekar, BBS News. As of Wednesday, over 800 million ngultrum economic stimulus program loans have been disbursed to over 1,200 applicants nationwide. The Bhutan Development Bank Limited received close to 4,000 applications for ESP loans, out of which nearly 1,200 applications were declined and close to 1,500 applications were approved. Chhukha, Thimphu and Samtse are districts with the highest ESP loan applicants. Moreover, Chhukha also has the highest number of approved applications at nearly 180 out of almost 520 applications. Similarly, Trashigang has the second highest approved applications at more than 150 out of almost 300 submissions. The district has disbursed loans amounting to 50 million ngultrum and rejected around 45 applications. According to BDBL officials of Trashigang, some applications were rejected because of repetitive loan proposals from their earlier activities, unclear project proposals, and incomplete documentation. ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ། Firstly, the applications got rejected as farmers do not have a good credit history record with our bank. Most farmers have availed loan from us before which were not recovered, so we have to reject such applications. གཉིས་པ་དེ་ག་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། The agriculture and livestock sector received the highest number of ESP loan applications at nearly 3,250 applications. Of this, over 1,250 applications were approved. A total of 500 million ngultrum has been allocated to support this sector under the economic stimulus program. In terms of amount, medium-scale businesses in the production and manufacturing sector accounts for the highest loan amount approved, crossing 1 billion ngultrum. The sector also received the largest share of the ESP fund allocation with 1.8 billion ngultrum. According to the ESP Secretariat Office, they carry out monitoring and evaluation with Bhutan Development Bank Limited to ensure that the loan is not misused. ད་ཡིག་ཆ་འདི་ཚུ་ལེན་བསྡུ་ལེན་འབད་དེ་ལས་ཕའི་ནན་ཤལ་ཝའི་བི་ལི་ཊི། It is the responsibility of BDBL. Firstly, they have to assess financial viability, and when they give a loan, they do not give the amount at once. They give it in phase upon monitoring the project and assessing its progress. ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། The economic stimulus program was launched in May 2024 with a budget of 15 billion ngultrum funded by the Government of India. The program aims to support Bhutan's economic recovery from the impacts of the COVID-19 pandemic. For Sangay Chezom and Sonam Dargay, Deki Lhazom for BBS News. The opposition party urged the government to reconsider its decision to bring back class 10 cutoff point, calling it outdated and harmful to students. They say schools already have a retention system and the move could push more youth out of education too soon. The letter justifies that public schools can take over 8,000 students in class 11, but only around 6,000 are enrolled now, and the number is likely to drop further. The opposition also warned it may disrupt participation in the Gyalsung National Service Program. Cutoff basically is going to determine by the number of seats available in higher secondary school. But at this moment, I think is not a crisis with the seats in higher secondary school. Even there are seven schools with higher secondary school, but they could not even start, or rather there wasn't any students. There are pros and cons. After completing class 12, the students, they have to go to Gyalsung National Service. And then in that, I think if that particular child is being screened out in the cutoff, I think that child is going to somehow miss that opportunity, or there is chances that the child might not even participate after attaining 18 years. Is the media in Bhutan facing significant challenges? In April this year, the Journalists Association of Bhutan surveyed 80% of registered journalists, and the report is alarming. Nearly 90% rated the media environment as average or poor. Financial collapse, legal blind spots, bureaucratic roadblocks, and creeping self-censorship are attributed to weakening independent reporting nationwide. The findings reveal a complex web of challenges. Advertising revenues have collapsed and tighter government procurement rules have choked off essential funding, forcing even state outlets to shut down more than half of their regional offices. We do not receive any form of government subsidy, you know. In fact, you know, the last government subsidy that Kuensel received was in 1998, you know. So since then, you know, the government stopped, you know, providing subsidy to Kuensel. So that means Kuensel has been operating, you know, as an autonomous, independent, you know, a news organization, you know, depending on, you know, ad revenue and then printing revenue. According to the report, the financial squeeze has also driven many reporters out of the profession, leaving those who remain grappling with low pay, shrinking teams, and the constant fear of stepping out of line. More than 80% of the respondents admit to self-censoring sensitive stories to avoid legal risks or management disapproval. Post 2008, the media landscape was very vibrant for a few years, but due to a series of austerity measures, especially from all the governments till date, I think that has really impacted the media because it has shrunk the media, you know. And post-democracy, every democratic institution has done well. But the only important institution that has not done well and has gone in the reverse direction is the media. Moreover, in nearly half of the country's newsrooms, the roles of CEO and editor-in-chief are held by the same person, raising concerns about conflict of interest. Adding to the strain, Bhutan still lacks a Right to Information Act. 90% of the survey respondents called this omission a glaring gap. Journalists report spending weeks chasing data through informal channels or hitting bureaucratic dead ends. One main challenge that journalists in Bhutan face is the fear that civil servants have when they give out information to reporters, because when giving out information, they think that they might end up losing their job or they'll be obviously questioned by their superior. So the bureaucratic process that is in place for reporters to follow to get information from ministries is such a hassle right now. Recently, I did this news and I had to contact a department in one of the ministries. So I had the person's personal number, so I called him. I also sent him a message, but he wouldn't respond. So that's why I routed it through a proper channel. I contacted the ministry's media focal. That person still didn't responded to my emails. So this is some of the reasons why our news, we can't provide timely news to our audience. On the other hand, The dissolution of the Independent Media Council in 2023 removed the one body that is charged with upholding journalistic standards and protecting reporters, a move that many fear has only deepened media vulnerability. Yet amid the turmoil, a remarkable 83% of Bhutanese journalists say they remain committed to their work. Journalists are calling for four straightforward fixes: a right to information law, an independent press council, stronger legal protections, and a dedicated media fund to keep newsrooms alive and watchdogs vigilant. Without them, Bhutan risks silencing its own media and weakening the very democracy it serves. Namgay Dem, BBS News. The government will be replacing the Bhutan Integrated Taxation System, or BITS, with a new system, but with the same name. The new system is almost ready to implement the goods and services tax. Though the GST Act came into being in 2020, its implementation was delayed due to the pandemic and technical issues with the earlier Bhutan Integrated Taxation System. It was revealed in a press conference for the upcoming National Assembly today. BITS, Bhutan Integrated The Bhutan Integrated Taxation System was developed, spending 119 million ngultrum. A new tax system is being developed. Nothing concrete came out of the earlier system. The GST was introduced as a reform to modernize and simplify Bhutan's tax system, aiming to create a more streamlined process for businesses and consumers. The GST was endorsed by the previous government. However, if it is implemented in its current form, it may lead to certain challenges under present circumstances. Therefore, we'll be deliberating on the matter on the 27th of this month. The parliament will begin this Friday and end on 3rd July. Kinzang Lhaden for BBS News. That is all we have for the week. Thank you for joining us. The City Development Office GMC invites expressions of interest to participate for the construction of the renovation of the existing Bhutan Post building in GMC project to be prepared tentatively from September to December 2025. Interested contractors, only large and medium class and category W3, should provide information demonstrating that they have the required qualifications and expertise to perform the services. EOI should include a copy of business license, tax clearance certificate, description of similar nature of assignments of the firm along with work completion certificates, CVs of key personnel along with relevant degree certificates and an assignment related experience. EOI should be submitted by national firms only. Joint venture or consortium or association with national firms shall be allowed. Shortlisting of the firms will be carried out based on the experience in similar assignments, financial capacity and appropriate skills of the key personnel with the required qualifications mentioned in the TOR along with diversity of the team. The expressions of interest must be delivered in a written form to the City Development Office, Gelephu Mindfulness City, or email at tashipenjor@gmc.bt and cpsok@gmc.bt within 30th of May 2025 before 5 PM. For details, please contact Mr. Tashi Penjor, City Development Office, Gelephu Mindfulness City at tashipenjor@gmc.bt or Miss Ngawang Tshomo at ntshomo@moit.gov.bt or call 02338620 during office hours. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Monetary Authority of Bhutan invites quotation from interested and eligible national bidders for hiring of office cafeteria operator in Royal Monetary Authority. Complete set of bidding documents can be downloaded from www.rma.org.bt. Bids must be submitted within June 12, 2025 at 11 a.m. and it shall be open on the same day. For further information, please contact Administration Section at 02323111 or extension number 102 or 126 during office hours. The Bhutan Telecom Limited invites e-tenders for underground fiber work at Mortanga, Samdrup Jongkhar. Tender documents must be submitted within 6th of June 2025 before 12 noon, and it will be opened on the same day at 2:30 p.m. Interested bidders are requested to submit their tenders online. For more details, please log on to www.tender.bt or call 17123370 or extension number 5003. The Druk Air announces that the written examination for the post of trainee engineer will be held on 28th May 2025, and the selection interview for the post of Associate GSE Officer is scheduled on 29 May 2025. All candidates are required to present their citizenship identity card and original copies of all relevant documents for verification at the time of the interview. Failure to do so will result in disqualification from the selection process. Please visit www.drukair.com.bt for venue, time and other details. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.